ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལུ་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བྷུ་ཊཱན་རྟེན་འབྲེལ་ཚོགས་པ་གིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་སྐྱེས་ལོ་57ལང་མི་སངས་རྒྱས་འཕྲིན་ལས་འདི་པདྨ་དགའ་ཚལ་རྫོང་ཁག་མཁར་ཡུ་རུང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་ཁོ་གིས་ཨོསི་ཊེ་ལི་ཡ་གི་Queensland University of Technology ལས་མི་སྟོབས་འཛིན་སྐྱོང་ནང་ལུ་མཐོ་རིམ་གོང་མའི་གི་ཤེས་ཚད་སྦྱངས་ནུག། ཚོགས་པ་དེ་ནང་མ་འཛུལ་བའི་ཧེ་མ་ཁོ་གིས་གསོ་བའི་ལྷན་ཁག་གི་མི་སྟོབས་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་45གསལ་བསྒྲགས་འབད་ཚར་ཏེ་ཡོདཔ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་ནང་ལས་ཨམ་སྲུ་19གིས་ཆུ་ཤོག་གི་ཕྱགས་སྙིགས་ཚུ་ཕད་ཅུང་སྦེ་བཟོ་ནི་གི་རིག་རྩལ་ཚུ་ལྷབ་སྟེ་ཡོདཔ་ཨིན་མས། ཏེ་སྦྱོང་བརྡར་དེ་གིས་ཁོང་ཆ་ཁྱབ་ལུ་རིག་རྩལ་གསརཔ་བྱིན་ཏེ་ཡོདཔ་མ་ཚད་མ་དངུལ་གྱི་ཐད་ལུ་ཡང་གཞན་ལུ་རེ་མ་དགོཔ་སྦེ་བཟོ་ཚུགས་ནི་ཨིན་རུང་ཁོང་གིས་འབད་བ་ཅིན་སྦྱོང་བརྡར་གྱི་དུས་ཡུན་དེ་བདུན་ཕྲག་གཉིས་རྐྱངམ་ཅིག་འབདཝ་ལས་ཨ་ཙི་ཐུང་མས་ཟེར་ཨིན་མས། ཏེ་མི་ཚུ་གིས་སླབ་མི་ནང་དེ་བཟུམ་མའི་གི་སྦྱོང་བརྡར་ཚུ་གིས་མི་ཚུ་ལུ་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་དོ་ཡོདཔ་མ་ཚད་ཕྱགས་སྙིགས་ཚུ་ལོག་ལག་ལེན་འཐབ་ནི་གི་སྐོར་ལས་ཡང་སྟོན་ཚུགས་པས་ཟེར་ཨིན་མས། ཏེ་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་བཀོད་མི་ནང་རྫོང་ཁག་ནང་གི་ཨམ་སྲུ་ཚུ་གི་དོན་ལས་དེ་བཟུམ་མའི་གི་སྦྱོང་བརྡར་ཚུ་མང་སུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། ཤུ་མར་རྒེད་འོག་ལས་ཨ་ནི་ཨམ་སྲུ་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་ལོག་ལག་ལེན་འཐབ་སྟེ་ཕད་ཅུང་འཐག་པའི་བསྒང་ཨིན་མས། ཏེ་བདུན་ཕྲག་གཉིས་ཀྱི་སྦྱོང་བརྡར་གྱི་སྐབས་ཁོང་ཆ་ཁྱབ་ཀྱིས་ཕད་ཅུང་ལྷམ་པ་གཉིས་འཐག་ཐངས་ཚུ་ལྷབ་ནུག། ཨིན་རུང་གོ་སྐབས་བྱིན་པ་ཅིན་ཁོང་ཆ་ཁྱབ་ཀྱིས་ཕད་ཅུང་འཐག་ནིའི་རིག་རྩལ་མང་སུ་སྦེ་ལྷབ་ནི་དང་འདོད་ཡོདཔ་ཨིན་མས། དེ་བཞིན་ལྷབ་དགོཔ་ལེ་ཤ་ཅིག་ར་འདུག་ལགས། ཨིན་རུང་དུས་ཚོད་ད་ཨ་ཙི་ཅིག་དུས་ཚོད་འདི་ད་ཐུང་སུ་འབད་ནི་འདི་གིས་ད་ཨ་ཙི་ཅིག་ང་བཅས་ཚུ་གིས་ད་ལྷབ་དགོ་མནོ་རུང་ཡང་དུས་ཚོད་ཀྱིས་སྦེ་ད་མ་ཟིན་པར་དེ་སྦེ་ལུས་སོ་ཡི་ལགས། ཆུ་ཤོག་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་ཡི། སྦྱོང་བརྡར་གྱི་སྐབས་ལག་ལེན་འཐབ་ནིའི་དོན་ལུ་ངང་ལམ་ལས་འབག་འོང་ཡི། དུས་ཚོད་གང་མེདཔ་ལས་ཆུ་ཤོག་ཚུ་བསྡུ་མ་ཚུགས། ད་ལས་ཕར་ཆུ་ཤོག་ཚུ་བསྡུ་ནིའི་འཆར་གཞི་ཡོད། ཨམ་སྲུ་ཚུ་གིས་དེ་བཟུམ་མའི་སྦྱོང་བརྡར་ཚུ་དུས་ཡུན་རིང་སུ་ཅིག་སྦེ་དགོཔ་འདུག་ཟེར་སླབ་མི་དང་བསྟུན་པདྨ་དགའ་ཚལ་རྫོང་བདག་གིས་སླབ་མི་ནང་རྫོང་ཁག་བདག་སྐྱོང་གི་ཧོངས་ལས་སྦྱོང་བརྡར་གྱི་འོས་འབབ་མང་སུ་སྦེ་བལྟ་དོ་ཟེར་བཤད་ཅི། ད་རེས་ཁྱོད་ཀྱིས་ཊེ་ནར་ནཱ་འབོ་སྦེ་ཟླཝ་གཅིག་དེ་ཅིག་གི་དོན་ལུ་ཁྱོད་ཀྱིས་འབོ་སྦེ་ད་རེས་ཀྱི་འདི་ཉིནམ་15ནང་ལུ་བེག་གཅིག་ལས་བརྒལ་བཟོ་ནི་ལྷབ་མ་ཚུགས། མོ་ད་རེས་ནཱ་འབོ་ན་མ་འདྲཝ་ཀར་པེཊ་བཟོ་ནི་གི་ཕུཊ་མེཊ་བཟོ་ནི་གི་མོ་ཨ་ནི་ཚུ་བཟོ་ནི་གི་ལྷབ་ནི་ཟེར་ང་བཅས་རྒྱབ་སྐྱོར་ཧྲིལ་བུ་སྦེ་འབད་ང་བཅས་འབོ་ནི་ལགས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་འདི་གིས་ཁོང་ལུ་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་གིས་མ་དོ་བར་ཕྱགས་སྙིགས་ཚུ་ལོག་སྟེ་ལག་ལེན་འཐབ་ནི་དང་གཞན་མི་ཡུན་བརྟན་གྱི་ལཱ་ཚུ་གི་སྐོར་ལས་ཤེས་ཡོན་ཚུ་སྤེལ་ཚུགས་པས་ཟེར་བཤད་ཅི། འབད་འབདཝ་ ང་བཅས་ཀྱིས་ཕྱགས་སྙིགས་ཚུ་ལས་ཕད་ཅུང་འཐག་ཚུགས་པ་ཅིན་ཕྱགས་སྙིགས་མར་ཕབ་འབད་ནི་ལུ་ཕན་ཐོགས་ནི་མས། ཞིང་ལཱ་འབད་མི་ཅིག་ཨིནམ་ལས་དེ་བཟུམ་མའི་རིག་རྩལ་ཐོབ་ཡོད་མི་ལུ་སེམས་དགའ་སྟེ་ཡོད། ད་རང་གི་རང་བཞིན་གནས་སྟངས་ལུ་ད་ཧིང་སངས་ས་སྦེ་བཞག་ཚུགས་པའི་གི་དེ་ད་ཀོན་ཊི་བིའུ་ཤཱན་བཟུམ་ཅིག་ཨིན་པས་ཟེར་ཞུ་དོ་ལགས། དེ་ཅིག་ཨམ་སྲུ་འདི་ཚུ་ལུ་ད་ཨིན་ཀམ་རེ་བཟོ་ནི་གི་ད་ཁེ་ཕན་ཅིག་འདུག་ཟེར་ཞུ་དོ་ལགས། སྦྱོང་བརྡར་འདི་གི་ཤུལ་ལས་ང་བཅས་ཀྱིས་ཆུ་ཤོག་གི་ཕྱགས་སྙིགས་ཚུ་བསྡུ་ཞིནམ་ལས་ཕད་ཅུང་འཐག་སྟེ་བཙོང་ནི་ཨིན། གཡུས་ཁའི་མི་ལ་ལུ་ཅིག་གིས་ཕད་ཅུང་ཚུ་ལེགས་པས་ཁོང་ལུ་ཡང་ཅིག་འཐག་གནང་ཟེར་སླབ་མས། ཨ་ནི་ཨམ་སྲུ་ཚུ་གིས་བདུན་ཕྲག་གཅིག་ནང་ཕད་ཅུང་གསུམ་འཐག་ཞིནམ་ལས་བཟོ་སྦེལ་རྒེད་འོག་ཚེ་གླིང་འཁོར་ལུ་ཡོད་པའི་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ནང་སྤྲོད་དགོཔ་ཨིན་མས། སྦྱོང་བརྡར་འདི་ཡང་ཧེལ་ཝེ་ཊཱས་བྷུ་ཊཱན་གྱིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ད་ཁོང་གྲལ་ཁར་གཏོགས་མི་ཚུ་ལུ་ལག་ཁྱེར་ཚུ་ཡང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ལུ་བསྟན་འབྲུག་གི་ཁྲོམ་ཁ་ལུ་ཚོང་ཁང་དང་པ་དེ་སྤྱི་ལོ་1990ལུ་སྒོ་ཕྱེ་སྟེ་ཡོདཔ་ད་ད་རེས་ལོ་30ལྷགཔ་ཅིག་གི་རྒྱབ་ལས་ཡང་ཁྲོམ་དེ་ཁ་ལུ་གོང་འཕེལ་དེ་ཨིན་ཟེརཝ་ཅིག་མེདཔ་ཨིན་མས། ཏེ་ད་རེས་ཁྲོམ་དེ་ཁ་ལུ་ཚོང་ཁང་50དེ་ཅིག་ཡོདཔ་ད་ཁྲོམ་ཁ་ལུ་ཕྱགས་སྙིགས་དང་གཡུར་བ་དང་འབྲེལ་བའི་གི་སྟབས་མ་བདེཝ་ཚུ་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་ཕྱགས་སྙིགས་བསྡུ་མི་སྣུམ་འཁོར་ཚུ་ཕྱེངམ་ཅིག་ར་འོང་ནི་མེདཔ་མ་ཚད་གཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ལས་ཆུ་འཁྱིལ་དོ་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆུ་ལུད་དོ་ཡོདཔ་སྦེ་བཤད་ཅི། ཁྲོམ་དེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་དེ་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ད་འཕྲལ་འཕྲལ་མ་པ་ལས་ར་འོང་ནི་མེདཔ་ཨིན་མས། དེ་འབདཝ་ལས་ཁྲོམ་དེ་ཁར་འགྱོ་བལྟ་བ་ཅིན་ཚོང་ཁང་དང་ཁྱིམ་ཚུ་གི་རྩ་བ་ལས་ཕར་ཕྱགས་སྙིགས་སྤུངས་བཞག་བཞགཔ་ཚུ་མཐོང་ཚུགསཔ་ཨིན་མས། དེ་གུ་རོ་ཁྱི་ཚུ་གིས་ཕྱགས་སྙིགས་ཚུ་ཁྲོམ་ཁ་ལས་ཕར་གཏོར་བཏང་དོ་ཡོདཔ་ལས་གནས་སྟངས་དེ་ཧེང་སྐལ་ར་སྐྱོ་དྲགས་བཟོ་དོ་ཡོདཔ་ཨིན་མས། གནས་སྟངས་དེ་ལུ་མི་ལ་ལུ་ཅིག་འབུ་སྐམ་སྟེ་ཕྱགས་སྙིགས་ཚུ་ས་གནས་ཐེམ་ཐེ་ཁ་ལས་ཕར་མེ་བཏང་ནི་འགོ་བཙུགས་ནུག། हप्तामा एक खेप आउँछ गाडी। ཕྱགས་སྙིགས་ལེན་མི་སྣུམ་འཁོར་དེ་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ལས་ང་བཅས་ཀྱི་ཁྱིམ་དང་ཚོང་ཁང་ཚུ་ནང་ཕྱགས་སྙིགས་ལེ་ཤ་བསགསཔ་མས། རོ་ཁྱི་ཚུ་གིས་ཕྱགས་སྙིགས་ཚུ་ག་མནོ་ས་ལས་ཕར་གཏོར་བཏངམ་མས། དེ་འབདཝ་ལས་འཕྲལ་འཕྲལ་སྐབས་ཁྱིམ་ཚང་ཚུ་དང་གཅིག་ཁར་ཕྱགས་སྙིགས་བདག་འཛིན་འབད་དགོ་པའི་སྐོར་ལས་མ་འགྲིགཔ་ཐོནམ་མས། सबै मैलाले गर्दा हुन्छ। དེ་བཟུམ་སྦེ་བསྟན་འབྲུག་ཁྲོམ་ཁ་ལུ་གཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ལས་ཆར་པའི་ཆུ་ཚུ་འཁྱིལ་དོ་ཡོདཔ་ཨིན་མས། ཏེ་གཡུར་བ་མེདཔ་ལས་ཁྲོམ་ལམ་གྱི་འོག་ལུ་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། ड्रेनको पनि हामीलाई प्रब्लम। ངེ་གི་ཚོང་ཁང་འདི་ལམ་གྱི་འོག་ལུ་ར་ཨིནམ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་ཆར་པའི་ཆུ་དང་ཕྱགས་སྙིགས་ཚུ་ག་ར་ང་བཅས་ཀྱི་ཁྱིམ་ནང་འཛུལ་འོངམ་མས། ལམ་བདའ་སྟེ་གཡུར་བ་ལེགས་ཤོམ་ཅིག་ཡོད་པ་ཅིན་སྟབས་མ་བདེཝ་ཚུ་སེལ་ཚུགས་ནི་མས། सुबिस्ता हुन्थ्यो होला। བསྟན་འབྲུག་ཁྲོམ་གྱི་ཚོགས་པ་གིས་སླབ་མིའི་ནང་ཁྲོམ་འདི་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་བརྟན་ཏོག་ཏོ་ཅིག་དང་གཡུར་བ་ལེགས་ཤོམ་ཅིག་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། ལེགས་ཅིག་མི་འོང་མས་ལགས། ཏེ་ཕྱགས་སྙིགས་གནམ་མེད་ས་མེད་ཏེ་སི་ཀུལ་ལུ་ཕྱགས་སྙིགས་ཨར་མི་ཕྱགས་སྙིགས་ཏེ་ང་བཅས་ནཱ་ཨའུཊ་ཀཱན་ཊི་རི་ང་བཅས་ནཱ་བསྟན་འབྲུག་གི་ཕྱི་ཁ་གི་ཕྱགས་སྙིགས་འབདཝ་ད་གནམ་མེད་ས་མེད་གང་ཏེ་ཚར་གཅིག་སླབ་མི་འོང་མས་ལགས། ཏེ་ང་བཅས་འབད་བ་ཅིན་ཚར་གཉིས་དེ་ཅིག་གནང་ད་པ་ཅིན་ཧབ་ཏ་ལུ་ཚར་གཉིས་དེ་གནང་ད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨིན་རུང་བསྟན་འབྲུག་རྒེད་འོག་བདག་སྐྱོང་གིས་བཀོད་མིའི་ནང་གཡུར་བ་སེལ་ནི་དང་མི་ལམ་བཟོ་ནིའི་ལཱ་ཚུ་ལོ་ལྔ་འཆར་གཞི་13པའི་ནང་འབད་ནི་གི་ལཱ་འགོ་བཙུགས་ཡོད་ཟེར་ཨིན་མས། དེ་ལས་ཕྱགས་སྙིགས་བསྡུ་ནི་གི་ཐད་ཁར་ལུ་རྒེད་འོག་གི་ཡིག་ཚང་གིས་འབད་བ་ཅིན་ཁྲོམ་འདི་ཡན་ལག་ཁྲོམ་སྦེ་ངོས་འཛིན་འབད་དེ་མེདཔ་ལས་དེ་བཟུམ་མའི་ཞབས་ཏོག་གི་དོན་ལུ་འོས་འབབ་མིན་འདུག་ཟེར་ཨིན་མས། ཕྱགས་སྙིགས་བསྡུ་མི་གི་ཞབས་ཏོག་དེ་ཡང་རྒེད་འོག་གི་ཡིག་ཚང་གིས་ཞུ་བ་འབདཝ་བཞིན་དུ་འབད་ཐབས་བྲིས་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མིའི་ནང་བསྟན་འབྲུག་ཁྲོམ་འདི་ཡན་ལག་ཁྲོམ་ཅིག་སྦེ་བཟོ་ནིའི་འཆར་གཞི་ཡོདཔ་ལས་དེ་དང་བསྟུན་ཞབས་ཏོག་ཚུ་ཡང་ཡར་དྲག་འགྱོ་དོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགེ་སློང་ནང་འཛུལ་ནི་ཆོས་བཤད་ཉན་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སིསི་ཊེམ་ཨེཌ་མི་ནིས་ཊེ་ཊར་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཕྱི་སེལ་གྲུབ་མི་གི་ཐོ་དང་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧུན་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་སྤྱི་ཚོགས་ཀྱིས་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅིག། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། དེ་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་གྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་འདིའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅས་ཏེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་དང་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངན་སྨ་རམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུར་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མ་དགོ་པས། རིག་ཤེས་མ་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་ཤི་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོ་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གི་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད། ཨརཝ་རྐུ་ས་ལས་རྐུ། མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་དག་ཅིག་མེད་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་ཨོ་རོག་ཅིག་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་100ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒང་ལས་དེ་ལས་མི་ང་བ་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཐག་གིས་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མཇུག་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་སྦེ་ཨིན་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མས་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཅི་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། སྡོད་པ་ཅིན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ། ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ། གནོད་མ་བཀལ་མི་ད་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་ཕར་ལུས་པ་ཅིན་ཚངམ་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་སྦེ་ཏེ་ལྟོ་ཅིག་སྤུས་ཚད་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་དེའི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འགྱོཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སིསི་ཊེམ་ཨེཌ་མི་ནིས་ཊེ་ཊར་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཕྱི་སེལ་གྲུབ་མི་གི་ཐོ་དང་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་བདུན་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོང་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་བདུན་པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་20གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་སྤྱི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་བདུན་པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། གཅིག་གཅིག་གཉིས་གཉིས། ཟ་རན་ཅིག་ཅིག་ཉལ་རན་ཅིག་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉལ་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉལ་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཀོན་ཇང་ཊི་བའི་ཊིས་ཟེར་མི་མིག་ནད་འདི་མགྱོགས་སུ་ཅིག་སྦེ་འཕེལ་འགྱོ་དོ་ཡོདཔ་ཨིན་མས། དར་དཀར་ན་རྫོང་ཁག་དཀར་ནག་རྒེད་འོག་གི་དཀར་ནག་ཁ་གཡུས་ཁ་ལུ་ཞིང་ཆུའི་ཡུར་བ་ཅིག་སེ་འཕྲོ་སྦེ་ལུས་ཡོདཔ་ལས་མི་སེར་ཚུ་ཡང་ས་གཞི་ཨེ་ཀར་100ལྷགཔ་ཅིག་ནང་ལུ་ལྕང་ལཱ་རྐྱབ་མ་ཚུགསཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཀོན་ཇང་ཊི་བའི་ཊིས་ཟེར་མི་མིག་ནད་འདི་མགྱོགས་སུ་ཅིག་སྦེ་མཆེད་འགྱོ་དོ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡོད་པའི་རྒྱལ་ཡོངས་མིག་ཏོ་ལྟེ་བ་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པ་ལས་ད་ལྟོ་ཚུན་ཚོད་མིག་ནད་ཐོབ་མི་གི་གནད་དོན་9000མ་ལངམ་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། ཏེ་ཨིན་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ནད་གཞི་འདི་འཇམ་ཏོག་ཏོ་སྦེ་བཀག་ཚུགས་ནི་ཨིནམ་ལས་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱལ་ཡོངས་མིག་ཏོ་ལྟེ་བ་ནང་ལས་དྲུང་འཚོ་ཚུ་གིས་སླབ་མིའི་ནང་ད་རེས་མིག་ནད་ཐོབ་མི་འདི་ཨ་རྟག་དང་ཕྱདཔ་ད་ཚར་10དེ་ཅིག་གིས་ར་ཡར་སེང་སོང་ནུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གསར་སྤང་རྫོང་ཁག་ནང་མིག་ནད་ཐོབ་མི་2400ལྷགཔ་ཅིག་སྙན་ཞུ་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་བསམ་གྲུབ་ལྗོངས་མཁར་དང་བསམ་རྩེ་རྫོང་ཁག་ནང་ལས་སྙན་ཞུ་འབད་དེ་འདུག། དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་འགོ་དང་པ་ར་ལྷོ་ཕྱོགས་རྫོང་ཁག་ཚུ་ནང་ཐོན་ཡོད་རུང་ད་རེས་མི་རློབས་ཉུང་སུ་སྦེ་ཡོད་པའི་རྫོང་ཁག་ཚུ་ནང་ཡང་མཆེད་འགྱོ་ནུག་ཟེར་བཤད་ཅི། ཏེ་ནད་གཞི་འདི་གི་ནད་རྟགས་ཚུ་ཡང་མིག་ཏོ་གཡའ་ནི་དང་དམརཔོ་འགྱོ་ནི་དེ་ལས་མིག་ཆུ་ཐོན་ནི་དང་ཚ་ནི་དེ་བཟུམ་སྦེ་མིག་ཏོ་ནང་ལས་རྣག་ཚུ་ཐོན་དོ་ཡོདཔ་ཨིན་མས། ཨ་ནི་མིག་ཏོ་དང་པ་ར་ང་བཅས་མིག་ཏོ་བདུན་པ་བཟོ་དོ་བཟུམ་སྦེ་དེ་ལས་མིག་ཏོ་གཡའ། དེ་ལས་ཨ་ནི་ཡུདཔ་ཅིག་ལས་ཨ་ནི་ང་བཅས་ཀྱི་མིག་ཏོ་ཡུདཔ་ཅིག་ལས་ཕུ་ཡི་ཕུ་སྦེ་མིག་ཏོ་དམརཔོ་འགྱོ། ཡུདཔ་ཅིག་ལས་ཨ་ནི་ཨ་ཝ་ཐོན་དོ་བཟུམ། ཡུདཔ་ཅིག་ལས་ཆུ་ཐོན་དོ་བཟུམ་སྦེ་འོང་སྨོ་ལགས། ད་ཨ་ནི་འབད་ནི་ད་རེས་ང་ར་སྨན་ཁང་ནང་ཚར་གཅིག་འོང་། དེ་ལས་ཕར་ཚུར་འོང་ཟེར་མནོ་སྦེ་མིག་ཤེལ་ལག་ལེན་ཅིག་འཐབ་སྦེ་ཨ་ནི་སྦེ་འབད་དོ་འོང་ཟེར། གཙོ་བོ་ར་ང་བཅས་ར་གི་ནད་གཞི་ན་ཚ་འདི་མིག་ཏོ་འབད་རུང་ནད་གཞི་ན་ཚ་ག་ཅི་འབད་རུང་ཏེ་གཙང་སྦྲ་འཕྲོད་བསྟེན་འདི་མས་པ་ལགས། ཏེ་གཙང་སྦྲ་འཕྲོད་བསྟེན་འདི་ང་བཅས་ར་གིས་ཏེ་བཟའ་འཐུང་འབད་ཞིནམ་ལས་དེ་ལས་ཏེ་མི་འཛོམས་ས་འགྱོ་རུང་ལགཔ་འཁྱུ་འཁྱུ་དེ་ལས་ཁ་ཆུ་བཤལ་ཏེ་ཨ་ནི་སྦེ་ཏེ་དེ་ལས་ནད་གཞི་ཅེཀ་རྐྱབ་ཨ་ནི་སྦེ་འབད་བ་ཅིན་ཏེ་འདྲོག་དགོཔ་ག་ནི་མིན་ནུག་ལགས། མིག་ཏོ་དམརཔོ་འགྱོ་ནི་གི་ནད་གཞི་འདི་ཚ་རིམས་བཟུམ་ཅིག་ཨིན་མས། ཏེ་ནད་གཞི་འདི་ཐོབ་པའི་སྐབས་ན་ཟུག་དུམ་གྲ་རེ་རྐྱབ་དོ་ཡོདཔ་མ་ཚད་གྲོད་པ་ཡང་རྐྱབ་མས། དེ་གིས་སྦེ་ནད་གཞི་འདི་ཐོབ་པའི་སྐབས་མིག་ཏོ་ནང་རླུང་མ་གཟིར་མ་བཅུག་པར་ཆུ་སྦྲམ་སྦྲམ་གྱིས་འཁྱུ་བ་ཅིན་དྲག་ནི་མས། ང་གིས་འབད་བ་ཅིན་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། ང་གིས་འབད་བ་ཅིན་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། གཅིག་འདི་སི་ཀུལ་ནང་མས་ལགས། ད་སི་ཀུལ་ནང་ལས་ཏེ་ཨ་ལུ་ཚུ་གིས་ཏེ་ཁྱིམ་ནང་འབག་འོང་བའི་སྒོ་ལས་ཏེ་ནཱ་ད་རང་དང་རོགས་ཟེར་མིན་ནུག་ལགས། ད་ཁྱིམ་སོ་ཏེ་ག་ར་ད་ཏེ་ཨ་ནི་སྦེ་གང་སྟེ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་ཇའི་སྒང་ལུ་ཡང་ཏེ་དེ་བཟུམ་སྦེ་ར་ཏེ་གི་ལྟེམ་ཏེ་ར་གང་སྟེ་འདུག་ཟེར་ཞུ་དོ་ལགས། ཚ་གྱང་འདི་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཡང་ད་ང་བཅས་འདི་ག་ཅི་སྨོ་ཟེར་བ་ཅིན་ག་རི་བཏང་སྦེ་བཟའ་མི་ཅིག་འབད་ནི་འདི་གིས་ལགས། ཏེ་ཡར་དང་མར་འགྱོ་ད་མིག་ཏོ་དམརཔོ་རེ་ཐོབ་འབད་བ་ཅིན་ད་རུང་ཏེ་ཨ་ནི་ནད་གཞི་འདི་ཐོབ་པ་ཅིན་ག་རི་བཏང་སྦེ་བཟའ་མི་ཚུགས་ནི་མས་ལགས། ཏེ་ཨི་ཁ་ལུ་ཡང་ལཱ་འབད་སྦེ་བཟའ་མི་ཅིག་འབད་ནི་འདི་གིས་ལགས། ཏེ་ཨ་ནི་ཐོབ་པ་ཅིན་འདི་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། དྲུང་འཚོ་ཚུ་གིས་སླབ་མི་ནང་ནད་གཞི་འདི་ཡང་ས་མཚམས་ཁྲོམ་ཚུ་ནང་ལས་ཐོབ་ཐོབ་བཟུམ་ཅིག་འདུག་ཟེར་ཨིན་མས། ད་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་བཀག་ཚུགསཔ་མ་ཚད་མི་མང་ཤོས་ཅིག་ར་བདུན་ཕྲག་གཉིས་ཀྱི་ནང་འཁོད་དྲག་དོ་ཡོདཔ་སྦེ་བཤད་ཅི། ཨིན་རུང་མིག་ཏོ་ནང་ལས་རྣག་ལེ་ཤ་སྦེ་ཐོན་ནི་དང་མིག་ཏོ་གསལ་ཏོག་ཏོ་སྦེ་མི་མཐོང་ནི་དེ་ལས་ན་ཟུག་རེ་རྐྱབ་པ་ཅིན་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་ཟེར་ཨིན་མས། ཨ་ནི་ནད་གཞི་འདི་ཕར་དང་ཚུར་མི་སྤེལ་ནི་གི་དོན་ལས་གཙོ་བོ་ར་ང་བཅས་ལགཔ་འཁྱུ་ནི་འདི་གནམ་མེད་ས་མེད་ཁག་ཆེ་ལགས། ཆུ་ཁྱོམ་གྱི་ཨིན་ཏེ་འབད་རུང་འབད་ཆུ་ཚན་གྱི་ཨིན་ཏེ་འབད་རུང་འབད་གླང་ལེབ་དང་པི་ཙེ་སྦེ་འཁྱུ་དགོ་ལགས། ཏེ་ལགཔ་འཁྱུ་ནི་གི་གླང་ལེབ་དང་ཨ་ནི་ཚུ་མེད་ས་ས་གོ་ནང་འབད་བ་ཅིན་ང་བཅས་སྨན་ཡོད་མེན་ན་ལགས། སེ་ནི་ཊའི་ཛར་ཨ་ནི་ཅིག་སྐར་མ་ཕྱེད་ཀ་དེ་ཅིག་གི་ལགཔ་འཁྱུ་སྦེ་ཟེར་ཏེ་རུང་བཏུབ། ཏེ་གཙོ་བོ་ར་ང་བཅས་ར་ཚར་གཅིག་མིག་ནད་ཐོབ་ཞིནམ་ལས་མིག་ནད་ཐོབ་མི་ཨ་ལུ་འདི་ཨིན་རུང་ཨིན་མི་རྒན་ཤོས་ཨིན་རུང་ཨིན་གླང་ལེབ་འདི་ཚུ་ཨ་རྟག་ར་བཞག། དེ་ལས་རང་གི་ཨ་ཅུ་ཏོ་ར་གདོང་ཕྱག་ནི་གི་རས་འདི་ཚུ་སོ་སོ་སྦེ་བཞག་དགོ། ཏེ་དྲུང་འཚོ་ཚུ་གིས་སླབ་མི་ནང་བར་ན་ས་སྟོང་བཞག་ནི་དང་རང་གིས་བཟོ་བཟོ་ནི་ཅ་ཆས་ཚུ་ལག་ལེན་འཐབ་ནི་དེ་ལས་གློ་ཁོག་ནད་དང་ཨ་ཚི་རྐྱབ་པའི་སྐབས་ཁ་དང་ལྷ་པ་ཚུ་བསུབ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་གོང་ཐུང་མ་གཡུས་ཚན་ནང་ལུ་སྤྱི་ཟླ་འདི་གི་སྤྱི་ཚེས་16གི་ཕྱི་རུ་བྱང་ཆུབ་མཆོད་རྟེན་ཅིག་སློང་ཡོདཔ་ཨིན་མས། ཏེ་བྱ་ངན་འདི་གི་སྐོར་ལས་གཟའ་ཉིམ་གི་ཚེ་སྤྱི་འོག་ཚོགས་པ་གིས་ཤེས་མི་དང་བསྟུན་རྒེད་འོག་བདག་སྐྱོང་ཡིག་ཚང་ལུ་སྙན་ཞུ་འབད་ཡོདཔ་ད་ཁ་ཙ་ཁྲིམས་སྲུང་འགག་པ་དང་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཞིབ་དཔྱད་འབད་ནུག། ཏེ་མི་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ས་གནས་དེ་ནང་གི་མི་ག་ལུ་ཡང་བྱ་ངན་འབད་ཡོད་པའི་གི་དོགས་པ་མེདཔ་ལས་བྱ་ངན་འབད་མི་འདི་ས་གནས་གཞན་ཁ་ལས་འོང་ནི་མས་ཟེར་བཤད་ཅི། ཏེ་མཆོད་རྟེན་དེ་ཡང་པདྨ་དགའ་ཚལ་དང་ངང་ལམ་གྱི་གཞུང་ལམ་ཁ་ལས་རྐང་སྟོང་སྦེ་དུས་ཡུན་སྐར་མ་10དེ་ཅིག་འགྱོ་དགོ་པའི་ས་ཁར་བཞེངས་ཏེ་ཡོདཔ་ཨིན་མས། ད་རེས་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། བསམ་རྩེ་ལུ་བསྟན་འབྲུག་གི་ཁྲོམ་ཁ་ལུ་ཚོང་ཁང་དང་པ་དེ་སྤྱི་ལོ་1990 ལུ་སྒོ་ཕྱེ་སྟེ་ཡོདཔ་ད་ད་རེས་ལོ་30ལྷགཔ་ཅིག་གི་རྒྱབ་ལས་ཡང་ཁྲོམ་དེ་ཁ་ལུ་མཐུན་རྐྱེན་དང་ཞབས་ཏོག་ཚུ་དེ་ཨིན་ཟེརཝ་ཅིག་མེདཔ་ཨིན་མས། ཏེ་ད་རེས་ཁྲོམ་དེ་ཁ་ལུ་ཚོང་ཁང་50དེ་ཅིག་ཡོདཔ་ད་ཁྲོམ་ཁ་ལུ་ཕྱགས་སྙིགས་དང་གཡུར་བ་དང་འབྲེལ་བའི་གི་སྟབས་མ་བདེཝ་ཚུ་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་ཕྱགས་སྙིགས་བསྡུ་མི་སྣུམ་འཁོར་ཚུ་ཕྱེམ་ཅིག་ར་འོང་ནི་མེདཔ་མ་ཚད་གཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ལས་ཆུ་འཁྱིལ་དོ་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆུ་ལུས་དོ་ཡོདཔ་སྦེ་བཤད་ཅི། ཁྲོམ་སྡེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་འདི་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ད་འཕྲལ་འཕྲལ་མ་པ་ལས་ར་འོང་ནི་མེདཔ་ཨིན་མས། དེ་འབདཝ་ལས་ཁྲོམ་སྡེ་ཁར་འགྱོ་བལྟ་བ་ཅིན་ཚོང་ཁང་དང་ཁྱིམ་ཚུ་གི་རྩ་བ་ལས་ཕར་ཕྱགས་སྙིགས་སྤུངས་བཞག་བཞགཔ་ཚུ་མཐོང་ཚུགསཔ་ཨིན་མས། དེ་གུ་རོ་ཁྱི་ཚུ་གིས་ཕྱགས་སྙིགས་ཚུ་ཁྲོམ་ཁ་ལས་ཕར་གཏོར་བཏང་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་བཟོ་དོ་ཡོདཔ་ཨིན་མས། གནས་སྟངས་འདི་ལུ་མི་ལ་ལུ་ཅིག་སྦུག་སྐམ་སྟེ་ཕྱགས་སྙིགས་ཚུ་ས་གནས་ཐེམ་ཐེ་ཁ་ལས་ཕར་མེ་བཏང་ནི་འགོ་བཙུགས་ནུག། हप्तामा एक खेप आउँछ गाडी। ཕྱགས་སྙིགས་ལེན་མི་སྣུམ་འཁོར་འདི་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ལས་ང་བཅས་ཀྱི་ཁྱིམ་དང་ཚོང་ཁང་ཚུ་ནང་ཕྱགས་སྙིགས་ལེ་ཤ་བསགསཔ་མས། རོ་ཁྱི་ཚུ་གིས་ཕྱགས་སྙིགས་ཚུ་ག་མནོ་ས་ལས་ཕར་གཏོར་བཏངམ་མས། དེ་འབདཝ་ལས་འཕྲལ་འཕྲལ་སྐབས་ཁྱིམ་ཚང་ཚུ་དང་གཅིག་ཁར་ཕྱགས་སྙིགས་བདག་འཛིན་འབད་དགོ་པའི་སྐོར་ལས་མ་འགྲིགཔ་ཐོནམ་མས། मैलाले गर्दा हुन्छ। དེ་བཟུམ་སྦེ་བསྟན་འབྲུག་ཁྲོམ་ཁ་ལུ་གཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ལས་ཆར་པའི་ཆུ་ཚུ་འཁྱིལ་དོ་ཡོདཔ་ཨིན་མས། ཏེ་གཡུར་བ་མེདཔ་ལས་ཁྲོམ་ལམ་གྱི་འོག་ལུ་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། ड्रेनको पनि हामीलाई प्रब्लम। ངེ་གི་ཚོང་ཁང་འདི་ལམ་གྱི་འོག་ལུ་ར་ཨིནམ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་ཆར་པའི་ཆུ་དང་ཕྱགས་སྙིགས་ཚུ་ག་ར་ང་བཅས་ཀྱི་ཁྱིམ་ནང་འཛུལ་འོངམ་མས། ལམ་བདའ་སྟེ་གཡུར་བ་ལེགས་ཤོམ་ཅིག་ཡོད་པ་ཅིན་སྟབས་མ་བདེཝ་ཚུ་སེལ་ཚུགས་ནི་མས། सुबिस्ता हुन्थ्यो होला। བསྟན་འབྲུག་ཁྲོམ་གྱི་ཚོགས་པ་གིས་སླབ་མིའི་ནང་ཁྲོམ་སྡེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་བརྟན་ཏོག་ཏོ་ཅིག་དང་གཡུར་བ་ལེགས་ཤོམ་ཅིག་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། ཏེ་རེ་ཅིག་མི་འོང་མས་ལགས། ཏེ་ཕྱགས་སྙིགས་གནམ་མེད་ས་མེད་ཏེ་སི་ཀུལ་ལུ་ཕྱགས་སྙིགས་ཨར་མི་ཕྱགས་སྙིགས་ཏེ་ང་བཅས་ནཱ་ཨའུཊ་ཀཱན་ཊི་ང་བཅས་ནཱ་བསྟན་འབྲུག་གི་ཕྱི་ཁ་གི་ཕྱགས་སྙིགས་འབདཝ་ད་གནམ་མེད་ས་མེད་གང་ཏེ་ཚར་གཅིག་སླབ་མི་འོང་མས་ལགས། ཏེ་ང་བཅས་འབད་བ་ཅིན་ཚར་གཉིས་དེ་ཅིག་གནང་ད་པ་ཅིན་ཧབ་ཏ་ལུ་ཚར་གཉིས་དེ་གནང་ད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨིན་རུང་བསྟན་འབྲུག་རྒེད་འོག་བདག་སྐྱོང་གིས་བཀོད་མིའི་ནང་གཡུར་བ་སེལ་ནི་དང་མེ་ལམ་བཟོ་ནིའི་ལཱ་ཚུ་ལོ་ལྔ་འཆར་གཞི་13པའི་ནང་འབད་ནི་གི་ལཱ་འགོ་བཙུགས་ཡོད་ཟེར་ཨིན་མས། དེ་ལས་ཕྱགས་སྙིགས་བསྡུ་ནི་གི་ཐད་ཁར་ལུ་རྒེད་འོག་གི་ཡིག་ཚང་གིས་འབད་བ་ཅིན་ཁྲོམ་འདི་ཡན་ལག་ཁྲོམ་སྦེ་ངོས་འཛིན་འབད་དེ་མེདཔ་ལས་དེ་བཟུམ་མའི་ཞབས་ཏོག་གི་དོན་ལུ་འོས་འབབ་མིན་འདུག་ཟེར་ཨིན་མས། ཕྱགས་སྙིགས་བསྡུ་མི་གི་ཞབས་ཏོག་དེ་ཡང་རྒེད་འོག་གི་ཡིག་ཚང་གིས་ཞུ་བ་འབདཝ་བཞིན་དུ་འབད་ཐབས་བྲིས་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མིའི་ནང་བསྟན་འབྲུག་ཁྲོམ་འདི་ཡན་ལག་ཁྲོམ་ཅིག་སྦེ་བཟོ་ནིའི་འཆར་གཞི་ཡོདཔ་ལས་དེ་དང་བསྟུན་ཞབས་ཏོག་ཚུ་ཡང་ཡར་དྲག་འགྱོ་དོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་ཀ་ན་རྒེད་འོག་གི་ཀ་ན་ཁ་གཡུས་ཁ་ལུ་ཞིང་ཆུའི་གཡུར་བ་ཅིག་སེལ་འཕྲོ་སྦེ་ལུས་ཡོདཔ་ལས་མི་སེར་ཚུ་ཡང་ས་གཞི་ཨེ་ཀར་100ལྷགཔ་ཅིག་ནང་ལུ་ལྕང་ལཱ་ཚུ་རྐྱབ་མ་ཚུགསཔ་ཨིན་མས། དེ་འབདཝ་ལས་མི་ལ་ལུ་ཅིག་གཡུས་ཡང་བརྐོ་བཞག་སྟེ་ཡར་སོཔ་ཨིན་མས། ཏེ་རྫོང་ཁག་དང་རྒེད་འོག་བདག་སྐྱོང་དེ་ལས་ཁག་འབགཔ་དེ་གིས་མི་ཚུ་ལུ་དུས་ཅི་ལྕང་ལཱ་གི་སྐབས་ལུ་གནས་སྐབས་ཀྱི་ཞིང་ཆུ་ཅིག་བཀལ་ནི་སྦེ་ཁ་བཟེད་དེ་ཡོད་རུང་འབད་མ་ཚུགསཔ་ཨིན་མས། ཀི་ལོ་མི་ཊར་ཕྱེད་དང་ལྔ་དེ་ཅིག་འབད་མི་ཞིང་ཆུའི་གཡུར་བ་འདི་གཞེས་ཧིང་སྤྱི་ཟླ་10པའི་ནང་ལས་སེལ་ནི་འགོ་བཙུགས་ཏེ་ན་ཧིང་སྤྱི་ཟླ་10པའི་ནང་སེལ་ཚར་དགོཔ་ཨིན་མས། ལས་འགུལ་འདི་ཡང་ཆུའི་གཙོ་རིམ་ལས་རིམ་བརྒྱུད་དེ་དངུལ་ཀྲམ་ས་ཡ་18ལྷགཔ་ཅིག་འགྲོ་སོང་བཏང་སྟེ་འགོ་འདྲེན་འཐབ་ཨིན་མས། ལས་འགུལ་འདི་ནང་ཞིང་ཆུའི་རྐ་རྙིངམ་འདི་རྐ་གསརཔ་ཅིག་དང་བསྡོམ་ནི་སྦེ་ཡོདཔ་ད་ད་རེས་རྐ་རྙིངམ་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་གཡུར་བ་འདི་སེལ་འཕྲོ་སྦེ་ལུས་ཡོདཔ་ལས་ཞིང་ཆུ་མེད་ནི་དེ་གིས་རྒྱ་ཞིང་ཨེ་ཀར་120ལྷགཔ་ཅིག་སྟོངམ་སྦེ་བཞག་ནུག། མི་སེར་ཚུ་གིས་ལྕང་ལཱ་རྐྱབ་ཚུགས་པའི་རེ་བ་བསྐྱེད་དེ་ལྕངམ་ཚུ་བཏབ་སྟེ་ཡོད་རུང་ད་རེས་ལྕངམ་འདི་ཚུ་ཁོང་རའི་ནོར་ལུ་བྱིན་དོ་ཡོདཔ་ཨིན་མས། ད་འདི་གི་ཤུལ་མ་ང་བཅས་གཡུས་ཁ་གི་མི་འདི་ཚུ་ལོ་ལ་འབད་འབད་ཞིན་ན་ག་ར་ལྕང་ཞིང་འདི་ཚུ་བཟུམ་དེ་ལས་ཧ་ལམ་ཨེ་ཀར་འབད་བ་ཅིན་ད་120དེ་ཅིག་ཡོད་ཟེར་ཞུ་ནི་ལགས་ཆུ་ཞིང་། ཏེ་ཨ་ནེམ་ཅིག་ལུ་ལམ་ག་ར་བཙུགས་ཡི་ཟེར་ཞུ་ནི་ལགས། བཏབ་ཅི་ཟེར་ཞུ་ནི་ལགས་ལྕངམ། ཏེ་ཨ་ནི་བཏབ་ད་ལུ་ད་ལྟོ་ཡང་མཐོང་ཚུགས་ཟེར་ཞུ་ནི་ལགས། ལོ་གཉིས་ཀྱི་ནང་ལུ་ང་བཅས་ལྕང་ལཱ་རྐྱབ་མ་ཚུགསཔ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། ཡོད་མི་འདི་རུང་ཏི་རུ་གི་སྦེ་ཡོངས་བཟའ་ད་པས་ཟེར་ཞུ་ནི། ཏེ་མེད་མི་འདི་ཚུ་ང་བཅས་ཡོངས་བཟའ་བ་ག་ཅི་བཟའ་ནི། ཏེ་ཏི་རུ་གི་ཡོངས་བཟའ་བ་ཏི་རུ་མེད། ཏེ་ལ་ལུ་ཅིག་རུང་ཀན་ཊི་གི་ལཱ་འབད་བར་འགྱོ་ནི་ཟེར་དེ་སྦེ་སླབ་སྟེ་ཟེར་ཞུ་ནི་ལགས། མི་ཚུ་གིས་ང་བཅས་རྒྱང་བསྒྲགས་ལུ་བཟའ་ཚང་བཞི་འོང་འབབ་ཀྱི་ཐབས་ལམ་གཞན་འཚོལ་ཏེ་གཡུས་བཞག་སྟེ་ཡར་སོང་ཡི་ཟེར་ཨིནམ་ད་གཞན་མི་བཟའ་ཚང་གཅིག་ཡང་མགྱོགས་པར་འགྱོ་ནི་གི་ལཱ་འགོ་སྒྲིག་དེས་ཟེར་བཤད་ཅི། ང་ར་ལཱ་བཏང་ནི་འགོ་བཙུགས་ཏེ་ལོ་གཉིས་ཡར་སོ་ཡི། ཆུམ་འདི་ཚོང་ཁང་ནང་ལས་ཉོ་སྟེ་བཟའ་དོ། ཨིན་རུང་བཟོ་སྐྲུན་གྱི་ས་གོ་ཚུ་ནང་ལཱ་འཇམ་ཏོང་ཏོ་སྦེ་མི་ཐོབ་དོ་ཡོདཔ་ལས་ཚ་གྱང་ལང་སྟེ་ཡོད། ཁྱེད་ནཱ་ཕུག་རྒྱབ་ཡོད་མི་ཚུ་ཏེ་ཨ་ཀན་ཊི་གི་ལཱ་རེ་འབད་འབད་འབད་དེ་དེ་སྦེ་བཟའ་ད་པས་ཟེར་ཞུ་ནི། ཏེ་ཁྱེད་ནཱ་ཨ་ནི་ཨམ་སྲུ་སྦེ་ཚུ་ཚུ་འབད་འབད་འབད་མི་ཚུ་ཕུག་རྒྱབ་མེད་འབད་འབད་ཏེ་ཨ་ལུ་ཚུ་གསོ་བ་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་ལ་ལུ་ནཱ་ལུ་གཡུས་ཁ་ལུ་ཨམ་སྲུ་སྦེ་ཚུ་ཁོང་གུང་པ་གཉིས་གསུམ་ཅིག་ཏེ་ད་ལཱ་འབད་མི་མེད་ཕུག་རྒྱབ་མེད་འབད་འབད་ཨམ་སྲུ་འདི་ཁྱིམ་སྒོ་འདི་མི་རྐྱབ་འབད་འབད་འགྱོ་འབད་འབད་ཁྱིམ་སྟོངམ་སྦེ་ཡོད་ཟེར་ཞུ་ནི། ཏེ་ནཱ་ཆུ་གི་ཀ་ཁ་ལུ་འོང་སྟེ་གིས་སྦེ་ལཱ་གི་གྲུབ་འབྲས་འདི་ཚུ་བལྟ་འབདཝ་ད་ལུ་ད་ཁོ་ར་གི་ནཱ་གཡུས་ཁ་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བསྐྱེད་མས་ཟེར་བ་ཅིན་ལོ་གཅིག་ནང་ལུ་གྲུབ་དགོ་པའི་ཞིང་ཆུ་གི་ལས་འགུལ་འདི་ལོ་གཉིས་ལང་ནི་འབད་རུང་གྲུབ་མ་ཚུགས་པ་ཅིན་ད་ད་ལས་ཕར་འདི་ཐབས་ལམ་ལེགས་ཤོམ་ཅིག་མ་བཏོན་འགྱོ་ཞིནམ་འབད་བ་ཅིན་ད་སང་ཕོད་ལྕང་ལཱ་རྐྱབ་ནི་གི་དུས་ཚོད་ནང་ལུ་ལཱ་གི་ གྲུབ་འབྲས་འདི་ཚུ་ཐོན་མ་ཚུགས་པར་དེ་སྦེ་ར་ལུས་ནི་བཟུམ་ཅིག་འདུག་ཟེར་ཁོ་ར་གིས་བསམ་འཆར་བཀོད་ནི་འདུག་ཟེར་ཞུ་ནི་ལགས། དེ་ལུ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་ཁག་འབག་འདི་ལུ་ཞག་དུས་ཕར་འཕུལ་རྐྱབ་བྱིན་ཏེ་ར་འབད་རུང་ལས་འགུལ་འདི་དུས་ཚོད་ཁར་གྲུབ་མ་ཚུགས་ཟེར་ཨིན་མས། ཏེ་ད་རུང་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབག་འདི་ལུ་ཁ་གསལ་དགོ་པའི་གསལ་བསྒྲགས་ཅིག་ཡང་བཏང་ཡི་ཟེར་བཤད་ཅི། རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་ཁག་འབག་འདི་གིས་ལཱ་ཚུ་གསལ་བསྒྲགས་བྱིན་པའི་ཤུལ་ཞག་15གི་ནང་འཁོད་མཇུག་བསྡུ་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་ཞག་དུས་འདི་ནང་འབད་མ་ཚུགས་པ་ཅིན་ཁག་འབག་འདི་ཆ་མེད་བཏང་ནི་ཨིན་མས། ཏེ་ཞག་15གི་ཞག་དུས་འདི་གཟའ་པ་སངས་ཀྱི་ཚེ་ཚངམ་ཨིན་མས། ད་རུང་བཟོ་རིག་འགོ་དཔོན་གྱིས་སླབ་མིའི་ནང་གཡུས་འདི་ནང་ལུ་གནས་སྐབས་ཀྱི་ཞིང་ཆུ་ཅིག་བཀལ་ནི་དཔའ་བཅམ་ཡོད་རུང་སྟབས་མ་བདེཝ་སོ་སོ་ཐོནམ་ལས་འབད་མ་ཚུགས་ཟེར་བཤད་ཅི། ཨིན་རུང་མི་སེར་ཚུ་ལུ་སང་ཕོད་ཀྱི་དོན་ལས་རས་སོན་ཚུ་བཀྲམ་འོང་ཟེར་ཨིན་མས། ཏེ་ཁག་འབག་འདི་གིས་འབད་བ་ཅིན་ནད་ཡམས་ཀྱི་བྱེཝ་ལས་བརྟེན་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། ཁོ་གིས་སླབ་མིའི་ནང་བཟོ་སྐྲུན་གྱི་ཅ་ཆས་ཚུ་ཉོ་ནི་ནང་སྟབས་མ་བདེཝ་ཐོན་ཡོདཔ་མ་ཚད་དབང་འདུས་ཕོ་བྲང་བ་འཇོ་ལས་འགོ་དཔོན་ཚུ་ས་གནས་དེ་ཁར་དུས་དང་དུས་སུ་ལྟ་རྟོག་འབད་བར་འོང་དགོཔ་སྦེ་ཡོད་རུང་འོང་མ་བཏུབ་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་བཀོད་མི་ནང་ཁོང་གི་ཧོངས་ལས་ལས་འགུལ་ལྷོད་སྦོམ་སྦེ་ར་ཞག་དུས་ཐེབས་བྱིན་ཡི་ཟེར་ཨིན་མས། ཀ་ན་ཁ་གཡུས་ཚན་ནང་ཁྱིམ་གུང་པ་30ཡོདཔ་ད་ཁོང་ཆ་ཁྱབ་ཀྱི་འཚོ་བ་འདི་ཇ་གི་ལཱ་ལུ་བརྟེན་ཏེ་སྐྱོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་སྐྱེས་ལོ་57ལང་མི་སངས་རྒྱས་འཕྲིན་ལས་འདི་པདྨ་དགའ་ཚལ་རྫོང་ཁག་མཁར་ཡུ་རུང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་ཁོ་གིས་ཨོསི་ཊེ་ལི་ཡ་གི་Queensland University of Technology ལས་མི་སྟོབས་འཛིན་སྐྱོང་ནང་ལུ་མཐོ་རིམ་གོང་མའི་གི་ཤེས་ཚད་སྦྱངས། ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་གསོ་བའི་ལྷན་ཁག་གི་མི་སྟོབས་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་45གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་ཀོན་ཇང་ཊི་བའི་ཊིས་ཟེར་མི་མིག་ནད་འདི་མགྱོགས་སུ་ཅིག་སྦེ་འཕེལ་འགྱོ་དོ་ཡོདཔ་ཨིན་མས། དར་དཀར་ན་རྫོང་ཁག་ཀ་ན་རྒེད་འོག་གི་ཀ་ན་ཁ་གཡུས་ཁ་ལུ་ཞིང་ཆུའི་གཡུར་བ་ཅིག་སེལ་འཕྲོ་སྦེ་ལུས་ཡོདཔ་ལས་མི་སེར་ཚུ་ཡང་ས་གཞི་ཨེ་ཀར་100ལྷགཔ་ཅིག་ནང་ལྕང་ལཱ་རྐྱབ་མ་ཚུགསཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་བཟུམ་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགེ་སློང་ནང་འཛུལ་ནི་ཆོས་བཤད་ཉན་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སིསི་ཊེམ་ཨེཌ་མི་ནིས་ཊེ་ཊར་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཕྱིར་བསལ་གྲུབ་མི་གི་ཐོ་དང་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོང་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་20གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལམ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། བསྟན་འཛིན་Education Consultancy and Placement Firm་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་https://www.egp.gov.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600་དང་ཡང་ན་procurementbbs.bt@gmail.com་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཅེ་ཅེ་ངེ་གེ། ད་རིན་ཅི་ཅི་ངེ་རིན་ཅི་མེ་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མེ། ཁྱོད་སླབ་ད་མི་ཉན་ཡ། ང་ཅི་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔའི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་བསྟན་བྱིན་དགོ། Save the Children. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གི་སྦེ་ཏེ་ལོ་ལྔ་ཏེ་མཇུག་བསྡུ་ཁམས་ཅིག་ཁར་ལུ་ཏེ་ལྷོདཔ་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཏེ་ཕྱག་ལཱ་འདི་ཚུ་ཏེ་གཞུང་གི་ཁ་ཐུག་ལས་ཏེ་ཁོ་ར་ཁས་བླངས་གསལ་བསྒྲགས་འབད་དེ་ཡོད་མི་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་ཏེ་གྲུབ་འབྲས་ཅན་སྦེ་གྲུབ་སྟེ་ཡོདཔ་ཨིན་ན། དེ་ལས་ཏེ་ང་བཅས་ར་ལོ་ལྔ་ཏེ་འཆར་གཞི་12པའི་གི་ཏེ་གཙོ་རིམ་དང་འཁྲིལ་ཏེ་ཡོད་པའི་འདི་ཚུ་ད་ལས་སྣ་འདི་ཚུ་འབད་དེ་འབད་ཞུ་རུང་ཏེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དེ་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བྱོན་གནང་མི་འདི་ཏེ་ང་བཅས་ར་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཏེ་ཡེ་ཤེས་དཔལ་འབྱོར་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་བློན་པོ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ལོ་ལྔ་གི་རིང་ལུ་ཏེ་ད་རིས་གཞུང་གི་ཏེ་ཕྱག་འགན་འབག་སྟེ་གི་སྦེ་ཏེ་མཛད་སྦེ་འབདཝ་ད་ལུ་ད་ལོ་ལྔ་གི་ནང་འཁོད་ནང་ལུ་ཏེ་སོ་ནམ་ལྷན་ཁག་ནང་ལུ་ཏེ་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་དེ་གི་སྦེ་ཏེ་གྲུབ་འབྲས་ཅན་གྱི་ཕྱག་ལཱ་འདི་ཚུ་ཏེ་ག་ཅི་ག་ཅི་འདྲཝ་ར་ཏེ་མཛད་ཅི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་དང་པ་ར་ཏེ་ད་གྲུབ་འབྲས་འདི་ཚུ་གི་སྐོར་ལས་མ་ཞུ་བའི་སྔོན་མ་ར་ཏེ་ད་འདི་བཟུམ་མའི་གི་གོ་སྐབས་ང་བཅས་ར་མི་མང་གིས་མཁྱེན་དགོ་པའི་གི་གནད་དོན་ཁག་ཆེ་ཏོག་ཏོ་དེ་བཟུམ་གོ་སྐབས་གནང་མི་འདི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་ཁྱོད་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་འཆར་ལོ་12པ་ཟེར་འཆར་གཞི་12པ་ཟེར་ཞུ་རུང་འདྲ། དེ་ལས་འདི་དང་འདྲཝ་སྦེ་ད་ལྟོ་གི་གཞུང་གི་གནས་ཡུན་གྱི་ལོ་ངོ་ལྔ་གི་ནང་ལུ་ཏེ་ད་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་འགན་ཁུར་འདི་འབད་བ་ཅིན་ཏེ་ད་ང་བཅས་ར་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་ད་འདི་གི་ཐོག་ལུ་འབད་ཞིནམ་ལས་ཏེ་ང་བཅས་ར་ཏེ་བཟའ་འཐུང་དང་ཟས་བཅུད་འདི་ག་དེ་ཅིག་དྲག་དྲག་གོང་འཕེལ་བཏང་སྟེ་གི་སྦེ་ཏེ་མི་མང་གི་བཟའ་འཐུང་ཡོད་པའི་གི་ཁར་ལུ་ཏེ་ཟས་བཅུད་ལེགས་ཤོམ་སྦེ་ཟས་བཅུད་དང་ལྡན་ཏོག་ཏོ་སྦེ་ཏེ་མི་མང་གི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲི་སྦེ་བཞག་ནི་གི་འགན་ཁུར་འདི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་མ་གཞི་ང་བཅས་ག་ར་གིས་མཁྱེན་ས་ཨིན། ད་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཀྱི་ལཱ་གི་རྣམ་པ་ལུ་རྩིས་ཡར་སོང་པ་ཅིན་ཏེ་ད་གྱངས་ཁ་མི་ཆོད་པས་ཟེར་ཞུ་ནི་ལགས། ད་སོ་ནམ་འབད་རུང་སོ་ནམ་གྱི་མཐུན་རྐྱེན་ཏེ་ད་ཡོདཔ་ཅིག་ང་བཅས་ཀྱི་ཕྱམ་ཁྱིམ་འདི་ཚུ་ཡང་ག་ར་རྩིས་རྐྱབ་པ་ཅིན་འདི་ཡོདཔ་ཅིག་ལྷམ་པ་80ལྷགཔ་ཅིག་ཨིན་པས། ཏེ་ད་ང་བཅས་ར་ད་སྤྱིར་བཏང་གི་འབྲུག་རྒྱལ་ཁབ་ནང་འཁོད་ནང་ལུ་མི་སེར་འདི་ཚུ་གིས་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་མི་གི་ལྷམ་པ་འབད་རུང་ཡོདཔ་ཅིག་ལྷམ་པ་33དེ་ཅིག་ཨིན་པས་ལགས། ད་འདི་དང་འདྲཝ་སྦེ་སྒོ་ནོར་གྱི་མཐུན་རྐྱེན་འབད་རུང་ར་སྒོ་ནོར་གྱི་མཐུན་རྐྱེན་ཡོདཔ་ཅིག་ཧ་ལམ་ལྷམ་པ་15་16ཅིག་དེ་སྦེ་ཐོན་མི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་འདི་ཚུ་ག་ར་རེ་རེ་ལྷམ་པ་རེ་རེ་བཞིན་དུ་གི་དོན་ལུ་སྦེ་ཁ་གསལ་རྐྱབ་ཞུ་བ་ཅིན་ཏེ་ད་འདི་མཇུག་ཡང་མེད་ས་ཟེར་ཞུ་ནི་ལགས། ཨིན་རུང་ཡང་ད་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་དུ་སྦེ་ཏེ་ང་བཅས་ད་རེས་ཀྱི་ལོ་ངོ་འཆར་གཞི་12པའི་ནང་ལུ་ཏེ་ད་ལྟོ་གི་གཞུང་གི་གནས་ཡུན་ནང་ལུ་ཏེ་གཙོ་བོ་དམིགས་གཏད་བསྐྱེད་དེ་གི་སྦེ་ཏེ་ག་ཅི་ར་ཕྱག་ལཱ་གནང་ཡི་གོ་ཟེར་བ་ཅིན་ད་དང་པ་འདི་ར་ཏེ་ང་བཅས་ཀྱི་བཟའ་འཐུང་དང་ཟས་བཅུད་ཀྱི་སྲིད་བྱུས་འདི་ར་ཏེ་ལེགས་བཅོས་འབད་དགོཔ་བྱུང་ཡི་ཟེར་ཞུ་ནི་ལགས། ཟས་བཅུད་དང་ཏེ་བཟའ་འཐུང་དང་ཟས་བཅུད་ཀྱི་སྲིད་བྱུས་ཏེ་ལེགས་བཅོས་ད་Food and Nutrition Security Policy ཏེ་སྔོན་མ་2014ལུ་བཞེངས་ཏེ་ཡོད་མི་འདི་ནང་ལས་ཏེ་ལེགས་བཅོས་འབད་དེ་གི་སྦེ་ད་རེས་ཏེ་Food and Nutrition Security Policy 2023ཟེར་ཏེ་ང་བཅས་ར་བཟའ་འཐུང་དང་ཟས་བཅུད་ཀྱི་སྲིད་བྱུས་ཏེ་2023ཅན་མ་འདི་ཏེ་ད་དེ་སྦེ་བརྩམས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ད་འདི་ནང་ལུ་ཁ་གསལ་སྦེ་འགྱོ་བ་ཅིན་དོ་རུང་ར་དོན་ཚན་ལེ་ཤ་ཨིན་པས། ཏེ་ད་ང་བཅས་དོན་དག་གི་དམིགས་གཏད་ངོ་མ་འདི་དེ་སྲིད་བྱུས་འདི་གི་ལེགས་བཅོས་ཀྱི་ཐོག་ལས་འབད་ཞིནམ་ལས་ག་ཅི་གཙོ་བོ་བཏོན་ཡི་གོ་ཟེར་བ་ཅིན་ཏེ་ད་ང་བཅས་ར་ད་ལྟོ་ཚུན་ཚོད་ཀྱི་བར་ན་རང་རང་སོ་གི་ ཁྱིམ་གུང་པ་རེ་རེ་བཞིན་དུ་མི་རེ་རེ་བཞིན་དུ་གིས་རང་གི་ཏེ་སྤྲོ་བ་དང་དང་འདོད་དང་འཁྲིལ་འཁྲིལཝ་ད་དེ་ལས་རང་གི་བཟའ་ཚང་ཅིག་ལང་པའི་གི་ད་ཨིང་སྐད་ནང་འབད་བ་ཅིན་subsistence farming ཟེར་སླབ་ཨིན་མས་ལགས། ད་ཨ་ནི་འདི་བཞག་ཞིནམ་ལས་ཏེ་ང་བཅས་ཚོང་འབྲེལ་གྱི་ཐོག་ལུ་སྦེ་ཏེ་སོ་ནམ་དང་སྒོ་ནོར་གྱི་ད་ང་བཅས་ར་བཟའ་འཐུང་གི་ཕྱག་ལཱ་འདི་ག་ཅི་ར་གནང་སྟེ་འབད་རུང་ར་ཚོང་འབྲེལ་གྱི་ཐོག་ལུ་སྦེ་ཏེ་ད་commercial farming ཟེར་འདི་གུ་ཏེ་འབད་ནི་གུ་དེ་སྦེ་གཙོ་བོ་བཏོན་ཡི་ཟེར་ཞུ་ནི་ལགས། ད་འདི་commercial farming ཟེར་ཚོང་འབྲེལ་གྱི་འདི་གི་ནང་ལུ་ཏེ་ག་ཅི་ར་ལཱ་ག་ཅི་ར་གཙོ་བོ་བཏོན་དགོ་པས་ཟེར་བ་ཅིན་ཏེ་ང་བཅས་ར་དང་པ་འདི་ར་ཏེ་ད་གཡུས་ཁ་ལས་ཕར་སོ་ནམ་གྱི་ལཱ་འབད་མི་དང་པ་འདི་མི་རློབས་འདི་ཉུང་སུ་ཉུང་སུ་འགྱོ། ཏེ་དེ་ལས་ལཱ་འབད་ནི་གི་དཀའ་ཐུབ་འདི་མང་སུ་མང་སུ་ཐོན་པའི་སྐབས་དེ་ལུ་ཏེ་འཕྲུལ་རིག་གི་ཐོག་ལས་སྦེ་ལཱ་འབད་ནི་འདི་གཙོ་བོ་བཏོན་དགོ་པས་ཟེར་ཞུ་ནི། ད་འཕྲུལ་རིག་གི་ཐོག་ལས་ལཱ་འབདཝ་ད་ལུ་ཏེ་ང་བཅས་ར་ས་གཞི་འདི་ར་ཏེ་གངས་རི་གིས་བཅད་པའི་གི་ས་གཞི་ཟ་དྲགས་ཡོད་མི་འདི་ཚུ་ག་ར་ཏེ་འཕྲུལ་གླང་ཏེ་འཕྲུལ་ཆས་འདི་ཚུ་བཙུགས་ཏེ་གི་སྦེ་ལཱ་འབད་ཐབས་ལུ་land development ཟེར་ས་གཞི་འཛིན་སྐྱོང་ཏེ་ཨ་ནི་གཙོ་བོ་བཏོན་ཡི་ཟེར་ཞུ་ནི་ལགས། དེ་ལས་རྒྱབ་ད་ཏེ་ང་བཅས་ར་ས་ཆ་ནང་ལུ་ཏེ་སོ་ནམ་གྱི་མཐུན་རྐྱེན་ཨིན་རུང་འདྲ་སྒོ་ནོར་ང་བཅས་ར་མི་ལས་འགོ་བཟུང་སྟེ་ག་ཅི་ར་འབད་རུང་ཆུ་འདི་མེད་ཐབས་མེདཔ་ཅིག་ཨིན་མས་ལགས། ད་ཨ་ནི་འབད་ནི་གི་ཞིང་ཆུ་འདི་ཏེ་དམིགས་བསལ་གྱི་ལས་འགུལ་སྦེ་ར་ཏེ་ཞིང་ཆུ་འདི་གཙོ་བོ་བཏོན་ཡི་ཟེར་ཞུ་ནི། ཏེ་ཞིང་ཆུ་ཟེརཝ་ད་ལུ་ད་རུང་ང་བཅས་ར་མང་ཤོས་ཀྱིས་ཧ་གོ་མི་འདི་ཞིང་ཆུ་འདི་ང་བཅས་ར་ལྕང་ལཱ་རྐྱབ་ནི་གི་དོན་ལུ་ཏེ་བྱ་ཞིང་གི་ཆུ་རྐྱངམ་ཅིག་མནོ་བསམ་བཏངམ་མས་པ་ལགས། དེ་མེན་པར་ང་བཅས་ར་ཐོག་སོ་ནམ་ག་ཅི་ར་འབད་དེ་འབད་རུང་ར་ཏེ་ཆུ་འདི་གཙོ་བོ་ཁག་ཆེཝ་ལས་བརྟེན་ཏེ་དེ་ལས་ད་དེང་སང་གི་དུས་ལུ་གནམ་གཤིས་འགྱུར་བ་གི་ཉེན་ཁ་ལས་བརྟེན་ཏེ་གི་སྦེ་ཆུ་འདི་དཀོན་སུ་དཀོན་སུ་འགྱོ་བའི་སྐབས་དེ་ལུ་ཏེ་ང་བཅས་ར་འཕྲུལ་རིག་གི་ཐོག་ལས་འབད་ཞིནམ་ལས་ད་smart irrigation ཟེར་ད་ཞིང་ཆུ་གི་འབད་དེ་འབད་རུང་ར་ཏེ་ད་སྔོན་མ་བཟུམ་སྦེ་ཡུར་བ་ཏེ་ང་བཅས་ར་ད་སི་མེནཊ་གིས་བཟོ་མི་གི་ཡུར་བ་འདི་ཚུ་མེན་པར་འབད་ཞིནམ་ལས་ད་པའིཔ་བཙུགས་ཏེ་གི་སྦེ་ཏེ་ཆུ་འདི་སྐམ་མི་འགྱོ་ནི་གི་ཆུ་རྐ་ལས་བཏོག་མི་འདི་མར་ཞིང་ཁ་ལུ་ལྷོདཔ་སྦེ་བཟོ་ནི་གི་ཐབས་ལམ། དེ་བཟུམ་སྦེ་ར་ང་བཅས་ར་ཤིང་ཐོག་གི་ལྡུམ་ར་ཨིན་རུང་འདྲ་ཚོད་བསྲེ་གི་ཨིན་རུང་འདྲ་དེ་ལས་ཏེ་སྐམ་ཞིང་ནང་གི་ལོ་ཐོག་འདི་ཚུ་གི་དོན་ལུ་ཨིན་རུང་འདྲ་འདི་ཚུ་ཏེ་པའིཔ་ནང་ལུ་ཆུ་བཏོན་ཏེ་གི་སྦེ་ཏེ་ཕར་དགོ་པའི་གི་ཚད་གཞི་དང་འཁྲིལ་ཅིག་འཁྲིལ་ཅིག་སྦེ་ཏེ་ཆུ་བཀྲམ་སྤེལ་འབད་ནི་གི་ཨ་ནི་བཟུམ་མའི་གི་འདི་གུ་གཙོ་བོ་བཏོན་ཡི་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ད་དོ་རུང་གཅིག་གནམ་གཤིས་འགྱུར་འགྲོས་ལས་ཨིན་པས། གཅིག་དེ་ལས་ང་བཅས་ར་ནད་གཞི་ནད་འབུབ་མ་འདྲཝ་ལེ་ཤ་འོང་པའི་སྒང་ལས་control irrigation ཟེར་ད་green house ད་དེ་ལས་དེ་བཟུམ་སྦེ་ཏེ་ང་བཅས་ར་བཟོ་སྐྲུན་གྱི་གནས་སྐབས་སོ་སོ་སོ་གི་ཐོག་ལས་སྦེ་ད་དཔེར་ན་གཡེར་མ་ཅིག་བཙུགས་ཏེ་འབད་རུང་ར་སྔོན་མ་བཟུམ་སྦེ་གཡེར་མ་འདི་མར་ས་ཁ་ལུ་བཙུགས་ཏེ་མེན་པར་ཨ་ཙི་ཅིག་ས་འདི་སྤུངས་ཏེ་གི་སྦེ་ཡར་མཐོ་སུ་ཅིག་འཐུ་ཞིནམ་ལས་ཏེ་ད་ག་ཅི་ལོ་ཨ་ནེམ་སྦེ་བཙུགས་ནི་གི་ཐབས་ལམ་ཨ་ནི་བཟུམ་མའི་བཟོ་སྐྲུན་གྱི་ཐོག་ལས་སྦེ་ཏེ་ད་ང་བཅས་automation and control irrigation ཟེར་སླབ་ཨིན་ལགས། ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ཏེ་འཕྲུལ་རིག་གི་ཐོག་ལས་གློག་རིག་གི་ཐོག་ལས་དེ་བཟུམ་སྦེ་ཏེ་ང་བཅས་ར་བདག་འཛིན་འཐབ་པའི་གི་ཐོག་ལས་འབད་ཞིནམ་ལས་ཏེ་ཨ་ནི་སོ་ནམ་གྱི་ཏེ་ལཱ་ཨ་ནེ་སྦེ་འབད་ཡི་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ང་བཅས་ར་ག་ར་གིས་མཁྱེན་གསལ་ཨིན་མས། ད་ལཱ་འདི་ག་དེ་སྦེ་ར་འབད་དེ་འབད་རུང་ཏེ་ང་བཅས་ར་རི་དྭགས་སེམས་ཅན་གྱི་གནོད་ངན་འདི་གིས་སྦེ་ཏེ་ཨ་ནི་གི་གཅིག་ང་བཅས་ར་བ་དགོ་ནི་གུ་ད་གློག་ཐག་གི་ར་བ་ལྕགས་ཀྱི་གི་ར་བ་དེ་ལས་ད་ད་རེས་ཏེ་མཇུག་ཁམས་ཅིག་ལས་ང་བཅས་གཞུང་གིས་ཏེ་ང་བཅས་ར་ལྕགས་ཀྱི་དྲ་མིག་གི་ར་བ་འདི་གནམ་མེད་ས་མེད་གཙོ་བོ་བཏོན་ཡི་ཟེར་ཞུ་ནི་ལགས། ད་སྲིད་བྱུས་ནང་ལུ་གཅིག་འདི་ཏེ་ང་བཅས་ར་མཐུན་རྐྱེན་འདི་ག་ཐོན་མི་འདི་ཚོང་སྒྱུར་འཐབ་ནི་མེན་པར་འབད་ཞིནམ་ལས་ཚོང་འདི་ག་ཅི་འགྱོ་བའི་གོ་ཨ་ནི་གུ་ལས་གདམ་ཁ་རྐྱབ་ཞིནམ་ལས་ཏེ་market driven production ཟེར་ཚོང་འབྲེལ་ལུ་ག་ཅི་ལེགས་ཤོམ་འགྱོཝ་མས་གོ་ཏེ་ཨ་ནི་དང་འཁྲིལ་ཏེ་གི་སྦེ་དེ་སྦེ་ཏེ་ག་ཅི་ལོ་ང་བཅས་ར་crop prioritization ཟེར་ད་ལོ་ཐོག་འདི་ཚུ་འབད་དེ་འབད་རུང་ར་ང་བཅས་ཀྱིས་གདམ་ཁ་རྐྱབ་སྟེ་གི་སྦེ་ཏེ་རྒྱ་ཚད་ཆེ་ཏོག་ཏོ་སྦེ་commercial farming ཟེར་བ་ལུ་རྒྱ་ཚད་རྒྱ་ཆེ་ཏོག་ཏོ་གཡུས་སྒོ་ཅིག་ནང་ལུ་ས་གཞི་ཡོད་མི་འདི་མི་སེར་འདི་ཚུ་གིས་ག་ར་ལོ་ཐོག་ལྷམ་པ་གཅིག་དང་གཉིས་དང་ལྷམ་པ་སོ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 ་སྦེ་བཏབ་ནི་མེན་པར་ད་འདི་གི་ཕན་རླབས་འདི་ག་ཅི་སྨོ་ཟེར་བ་ཚོང་འབྲེལ་ནང་ལུ་དང་པ་ཐོན་ཤུགས་འདི་འབོར་ཆེ་ཏོག་ཏོ་སྦེ་ཐོན། གཉིས་པ་ཟེརཝ་ད་ལུ་ཏེ་དེ་ལས་ང་བཅས་ཨ་ནི་འབོར་ཆེ་ཏོག་ཏོ་སྦེ་ཐོན་མི་འདི་གཞུང་གིས་མ་རྩ་བཙུགས་ཏེ་གི་སྦེ་སྤུས་ཚད་ལེགས་བཅོས་འབད་ནི་དང་སྒམ་རྐྱབ་ནི་འདི་ཚུ་གི་འཕྲུལ་རིག་འདི་ཚུ་བཙུགས་ཚུགས་པའི་གི་ཐབས་ལམ་ལུ་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ར་གསོག་འཇོག་འབད་ནི་གི་དོན་ལུ་ཁྱེགས་ཀྱི་མཛོད་ཁང་འདི་ཚུ་རྐྱབ། དེ་ལས་འབད་ཞིནམ་དེ་ལས་ང་བཅས་ནཱ་ཚོང་འབྲེལ་ནང་འཁོད་ནང་བཀྲམ་པ་ཅིན་ཏེ་རྫོང་ཁག་ག་ཏེ་ལས་ཐོན་མི་འདི་ག་ཏེ་ལུ་རྫོང་ཁག་ག་ཏེ་ལུ་འགྱོ་ཁ་འདུག་གོ། ཨ་ནི་ཚུ་གི་ནང་འཁོད་ནང་གི་ཚོང་འབྲེལ་གྱི་ཐབས་ལམ་སོགས་དེ་ལས་ཕྱིར་ཚོང་རྐྱབ་པ་ཅིན་ང་བཅས་ནཱ་ལས་ཀྱི་མཐུན་རྐྱེན་འདི་ཚུ་ས་གོ་ག་ཏེ་ག་ཏེ་ལུ་ཚོང་སྒྱུར་ལེགས་ཤོམ་སྦེ་འཐབ་ཚུགས་པས། ཨ་ནི་འདི་ཚུ་གི་ཐོག་ལས་འབད་ཞིནམ་ཏེ་ད་སྲིད་བྱུས་འདི་ཏེ་ཨ་ནི་བརྩམས། དེ་ལས་འདི་གི་འོག་ལས་ཏེ་ད་ང་བཅས་ར་མི་སེར་ལུ་འོང་འབབ་ལེགས་ཤོམ་སྦེ་འོང་ནི་གི་དོན་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཨིང་སྐད་ནང་འབད་million fruit tree plantation ཟེར་ཏེ་ང་བཅས་ཤིང་ཐོག་གི་ད་སྤུས་ཚད་ལེགས་ཤོམ་ཡོད་མི་གི་ཤིང་ཐོག་གི་ལྕངམ་འདི་ཚུ་ནང་འདྲེན་འབད་ཞིནམ་ལས་ཏེ་ད་ལོ་ངོ་གཉིས་ཀྱི་རིང་ལུ་ཏེ་ང་བཅས་ལོ་རེ་རེ་ལུ་ཤིང་ས་ཡ་རེ་ལྷགཔ་རེ་སྦེ་ཏེ་ད་སྦེ་བཙུགས་ཏེ་གི་སྦེ་ཏེ་ད་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ད་ང་གིས་ད་ག་ར་ཞུ་བ་ཅིན་ནམ་ད་ང་བཅས་ར་ ལགས། ད་ཨ་ནི་ཞུ་གེ་ལགས། ད་མ་པ་ཏེ་ནཱ་མི་རྗེ་བློན་པོ་གི་ཁ་ཐུག་ལས་ཏེ་ལོ་ལྔ་གི་ནང་འཁོད་ནང་ལུ་ཏེ་ད་ལྟོ་ཚུན་ཚོད་ནཱ་བུ་གི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་ཡི་ག་འདི་ཚུ་མ་བཏུབ་བཏུབ་སྦེ་ར་གསུང་གནང་ཡི་ལགས། ད་འདི་ནང་ལས་ཅིག་ད་ཅི་ཏེ་བློན་པོ་གིས་གསུང་མི་ནང་ལུ་ཏེ་ང་བཅས་ར་བཟའ་འཐུང་དང་ཟས་བཅུད་ཉེན་སྲུང་འདི་ཏེ་འདི་མེད་ཐབས་མེདཔ་གལ་ཆེ་བའི་གི་ད་ང་བཅས་ར་འཆར་གཞི་12པ་གི་ཏེ་འདི་ནང་ལུ་ཡང་དེ་སྦེ་ཚུད་དེ་གི་མས། ད་རེས་ཏེ་ང་བཅས་ར་ཏེ་ནཱ་གཞུང་གི་ཁ་ཐུག་ལས་ཏེ་འདི་ང་བཅས་ར་ཁས་བླངས་གསལ་བསྒྲགས་ནང་ལུ་ཡང་འདི་ཚུ་མ་བཏུབ་བཏུབ་སྦེ་ཚུད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཅིག་འདི་གུ་ལུ་ཏེ་ང་བཅས་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་བཟའ་འཐུང་ཟས་བཅུད་དང་ཉེན་སྲུང་འདི་ཏེ་ཁག་ཆེཝ་ཨིནམ་ཏེ་ཧ་གོ་ཞིནམ་ལས་ཏེ་མ་པ་མ་དངུལ་ལས་འབོར་ཆེ་ཏོག་ཏོ་སྦེ་བཞག་ནུག་ལགས། ཏེ་ས་ཡ་1228དེ་ཅིག་ཏེ་ཨ་ནེམ་ཅིག་ཏེ་ནཱ་ལུ་ཏེ་མ་དངུལ་ལས་དེ་སྦེ་བཞག་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་བཟའ་བཅུད་དང་ཏེ་ང་བཅས་ར་གི་ཏེ་ཟས་བཅུད་ཉེན་སྲུང་འདི་འབད་དགོ་པ་ཅིན་ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་མཐའ་ཟུར་གཡུས་ཚན་ནང་ལས་ཡང་མི་འདི་ཚུ་ཏེ་ཁྲོམ་ཁ་ལུ་འོང་། ལཱ་འབད་ས་གི་ས་ཁོངས་འདི་ང་བཅས་ར་གི་སོ་ནམ་གྱི་ལཱ་འབད་སའི་ས་གོ་འདི་ངོ་མ་གཡུས་སྒོ་ནང་ལས་ཕར་ཨིན་མས་ལགས། ད་ཨ་ནི་འབདཝ་ད་ལུ་གཡུས་སྒོ་ནང་ལས་ཕར་འདི་ནང་ལུ་ཏེ་ང་བཅས་ར་གི་གཞི་རྟེན་མཁོ་ཆས་འདི་ཚུ་ཏེ་མཐུན་རྐྱེན་འདི་ཚུ་བཙུགས་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་ཡི་ག་ཏེ་ཨ་ནི་ཅིག་གསུང་གནང་ཞུ་གེ་ལགས། ལགས། ད་མ་པ་ད་ཅི་ག་ཅི་ལོ་མཐའམ་ཅིག་འདི་ང་ད་ཅི་ལས་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་སོ་ནམ་གྱི་ལཱ་འབད་ས་གི་ས་གོ་འདི་གྲོང་གསེབ་ཀྱི་གཡུས་སྒོ་ནང་ལས་ཕར་འབད། ཏེ་གྲོང་གསེབ་ཀྱི་གཡུས་སྒོ་ནང་ལས་ཕར་ཏེ་ལཱ་འབད་ས་གི་ས་གོ་འདི་ཚུ་དང་པ་ཏེ་ས་རི་བྲག་རི་གིས་བཅད་དེ་གི་སྦེ་ཏེ་ད་ཨ་ནི་ལཱ་འབད་ནི་གི་ས་གོ་འདི་ཚུ་སྟབས་མ་བདེཝ་ཡོད། དེ་ལས་གཉིས་པ་ཟེརཝ་ད་ལུ་ལཱ་འབད་བའི་གི་སྐབས་འདི་ལུ་ཏེ་ད་གནམ་མེད་ས་མེད་ང་བཅས་ར་གཟུགས་ཀྱི་ནུས་ཤུགས་དང་ཏེ་རྩལ་ཤུགས་འདི་ཚུ་བཏོན་ཏེ་གི་སྦེ་འབད་དགོ་པའི་གི་གནས་སྟངས་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ད་ལྟོ་ཡང་ཏེ་མི་སོ་ནམ་གྱི་ལཱ་འབད་ནི་བཀོ་བཞག་སྟེ་གི་སྦེ་ང་བཅས་ར་ཁྲོམ་ཁ་ལས་ཕར་འོང་མི་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད། ལགས། ནཱ་ལས་ཕར་ཡང་ཏེ་གནས་སྟངས་འདི་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་མ་འོངས་པ་ནང་ལུ་འདི་ཏེ་སོ་ནམ་གྱི་ལཱ་འབད་མི་ར་མི་འོང་ནི་མས་ཟེར་ཏེ་གི་སྦེ་ཏེ་གཞུང་གིས་ད་ཅི་ང་ད་ཅི་ཞུ་དོ་བཟུམ་སྦེ་ཅིག་ང་བཅས་ས་གཞི་ལེགས་བཅོས་འདི་ལགས། ལགས། ས་གཞི་ལེགས་བཅོས་ག་ཅི་སྨོ་ཟེར་ས་གཞི་ལེགས་བཅོས་འབད་དགོ་མི་འདི་དང་པ་ས་གི་བཅུད་དང་ཆུ་འདི་ཏེ་འདི་ནང་ལུ་རང་གི་ས་གཞི་ཁ་ལུ་བདག་འཛིན་འཐབ་བཞག་ནི་གི་དོན་ལུ་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་འཕྲུལ་རིག་འདི་ཚུ་བཙུགས་ཏེ་གི་སྦེ་ལཱ་འབདཝ་ད་ལུ་མི་ག་གིས་ར་འབད་དེ་འབད་རུང་ལཱ་འཇམ་ནོག་ནོག་སྦེ་འབད་ཚུགས། ཨ་ནི་ལཱ་འཇམ་ནོག་ནོག་སྦེ་འབད་ཚུགསཔ་ད་ར་དེ་ལས་ང་བཅས་ར་ཏེ་ན་གཞོན་འདི་ཚུ་གིས་ཡང་ཏེ་དཔེ་ཆ་ལྟ་ཞིནམ་ལས་ལོག་གཡུས་ཁར་འགྱོ་རང་གི་ད་སྔོན་མ་བཟུམ་སྦེ་ར་སྟ་རི་ཏོག་ཙེ་གུ་བཀལ་དགོ་པ་ཅིན་ཏེ་མི་ལཱ་འབད་མི་ཚུགས་ནི་མས་པ་ལགས། ཏེ་ད་རོགས་ག་ར་སྟབས་བདེ་ཏོག་ཏོ་སྦེ་འཕྲུལ་རིག་གི་ཐོག་ལས་སྦེ་རང་འདི་སྟ་རི་ཏོག་ཙེ་སྦེ་ར་སྡོད་ད་པ་ཅིན་ཏེ་ཨ་ནི་བློ་སྟོབས་སྐྱེ་མི་ཚུགས་ནི་མས་པ་ལགས། ཨ་ནི་འབད་ནི་གི་སེམས་ཤུགས་སྐྱེ་ནི་གི་དོན་ལུ་སྦེ་ཏེ་ང་བཅས་ཏེ་ཨ་ནི་འཕྲུལ་རིག་འདི་གོང་འཕེལ་གཏང་དགོ་པས་པ་ལགས། འཕྲུལ་རིག་གོང་འཕེལ་གཏང་དགོ་པ་ཅིན་ལཱ་འབད་ས་གི་ས་གོ་འདི་བདེ་ཏོག་ཏོ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་སོ་ནམ་ཞིང་ལམ་བསལ་ཏེ་གི་སྦེ་འཕྲུལ་རིག་འཕྲུལ་ཆས་འདི་ཚུ་ཞིང་ཁ་ལུ་ལྷོད་ཚུགསཔ་བཟོ། དེ་ལས་ཞིང་ཁ་ལུ་ས་གཞི་འདི་ཚུ་ག་ར་ཏེ་འཕྲུལ་རིག་བཙུགས་ཚུགསཔ་སྦེ་ཏེ་སྟབས་བདེ་ཏོག་ཏོ་བཟོ་ནི་འབད་ནི་འདི། དེ་ལས་ཏེ་ད་དཔེར་ན་ང་བཅས་ར་ཞིང་ཆུ་ཅིག་འབད་དེ་འབད་རུང་ར་ཏེ་སྔོན་མ་བཟུམ་སྦེ་ར་རང་མི་འདི་ར་ཡར་རྐ་ལུ་འགྱོ་སྟེ་གི་སྦེ་ཆུ་བཏོག་ཏེ་མར་ཆུ་དྲངས་ཏེ་གི་སྦེ་ཏེ་མར་ཞིང་ཁ་ཚུན་ཚོད་བསྐྱལ་དགོ་པ་ཅིན་ཏེ་དུས་ཚོད་གནམ་མེད་ས་མེད་ཡུན་རིངམོ་འགོར། ལཱ་གནམ་མེད་ས་མེད་ལཱ་ཁག། དེ་ལས་ཡར་ཆུའི་རྐ་ལུ་འགྱོཝ་ད་ལུ་རི་དྭགས་སེམས་ཅན་དང་གཅིག་ཁར་ཕྱད་པའི་གི་ཉེན་ཁ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་དུས་ཚོད་ག་ར་ད་ཨོ་ཊོ་མེ་ཊིག་ཟེར་ད་འཕྲུལ་རིག་གློག་རིག་གི་ཐོག་ལས་འབད་ཞིནམ་ལས་ཏེ་ལག་ལེན་འཐབ་ཚུགསཔ་སྦེ་བཟོ། ཨ་ནི་བཟུམ་འདི་ཚུ་ཏེ་བརྩོན་ཤུགས་བསྐྱེད་ད་པ་ཅིན་ཏེ་དེ་ལས་ལཱ་འབད་ནི་འདི་འཇམ་སུ་འཇམ་སུ་འགྱོ། ཏེ་དེ་ལས་མཐུན་རྐྱེན་འདི་ཚུ་ཚོང་སྒྱུར་འཐབ་ད་ལུ་ཏེ་གོང་ཚད་ལེགས་ཤོམ་ཐོབ། ཚོང་སྒྱུར་ལེགས་ཤོམ་སྦེ་འཐབ་ཚུགས་པའི་གི་ཐབས་ལམ་སྒྲིག་ད་པ་ཅིན་ཏེ་ང་བཅས་ར་ལོག་སྟེ་ར་ན་གཞོན་འདི་ཚུ་གིས་ད་དེ་ལས་སྔོན་མ་གཡུས་ཁ་ལས་སྤོ་སྟེ་གི་སྦེ་ཁྲོམ་ཁར་འོང་མི་ཚུ་ལོག་འགྱོ་བའི་གི་རེ་བ་བསྐྱེད་དེ་གི་སྦེ་ཨ་ནི་ཐབས་ལམ་སྒྲིག་སྒྲིགཔ་ཡོད་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་འབྲུག་ང་བཅས་ར་རྒྱལ་ཡོངས་རྩིས་དཔྱད་བཀོད་འཛིན་ལགས། ད་ང་བཅས་ར་ནེ་ཤ་ནཱལ་སི་ཊེ་ཊི་སི་ཊི་ཀལ་བིའུ་རོ་སླབ་ཨིན་མས་ལགས། དེ་གིས་ཁོང་གིས་ཏེ་ཞིབ་འཇུག་ཅིག་འབད་དེ་གི་སྦེ་ཏེ་ང་བཅས་ར་ཏེ་སོ་ནམ་བརྟག་ཞིབ་སྙན་ཞུ་ཏེ་གནམ་ལོ་2021་ད་འདི་ཁོང་གིས་སྙན་ཞུ་ཅིག་ཕུལ་ཏེ་གི་སྦེ་འདུག་ལགས། དེ་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ཏེ་མ་པ་ང་བཅས་ར་ཏེ་ངོ་མ་འདི་ཏེ་ཐོན་ཁུངས་ང་བཅས་ར་སོ་ནམ་གྱི་ཐོན་ཁུངས་འདི་ཚུ་ཨིན་མས་ལགས། ཏེ་སོ་ནམ་ཐོན་ཁུངས་ཀྱི་གྲས་ལས་ང་གིས་ནཱ་ལས་མར་ཏེ་ཅིག་ག་ཅི་ནང་བཞག་ཡི་ཟེར་བ་ཅིན་ད་འབྲུ་སྣ་གི་རིགས་ཅིག་ནང་ལུ་བཞག་ཡི་ཟེར་ཞུ་ནི་ལགས། གཞན་མ་པ་མང་ཤོས་ཅིག་ཐོན་ཏེ་གི་སྦེ་འདུག་ལགས་སྙན་ཞུ་ནང་ལུ། ཨིན་རུང་འབྲུ་སྣ་གི་རིགས་ནང་ལུ་གནམ་ལོ་2021་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཐོན་ཁུངས་འདི་ག་དེམ་ཅིག་ཐོན་ཡོད་ཟེར་བ་ཅིན་ཏེ་མེ་ཊིག་ཊོན་གུ་ཕབ་སྟེ་གི་སྦེ་ཏེ་100000་དེ་ཅིག་ཏེ་ཐོན་ཏེ་གི་སྦེ་འདུག་ལགས། གནམ་ལོ་2021་ནང་ལུ་འབད་བ་ཅིན་ཏེ་ང་བཅས་ར་མེ་ཊིག་ཊོན་ཏེ་776་ལྷག་ཙམ་ཅིག་ཏེ་དེ་སྦེ་ཐོན་ཏེ་གི་འདུག། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་ཏེ་དེ་ནང་ལུ་མར་ཕབ་འགྱོ་སྟེ་གི་སྦེ་འདུག་ཟེར་བ་ཅིན་མེ་ཊིག་ཊོན་ཏེ་225་དེ་ཅིག་ཏེ་གནམ་ལོ་2020་ལས་གནམ་ལོ་2021་ནང་ལུ་ཏེ་མར་ཕབ་འགྱོ་སྟེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ལྟོ་ས་ཅིག་ལས་བལྟ་བ་ཅིན་ལོ་གཅིག་བ་ལོ་གཅིག་ང་བཅས་ར་རྒྱལ་ཁབ་འདི་གོང་འཕེལ་འགྱོ་བའི་གི་ནམ་དུས་ལུ་འབད་བ་ལུ་བརྟེན་ཏེ་གི་སྦེ་ཐོན་ཁུངས་འདི་ཡར་སེང་འགྱོ་དགོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་གནས་ཚུལ་ཅིག་ནང་ལུ་ཞིབ་འཇུག་འབད་མི་ནང་ལུ་བལྟ་བ་ཅིན་ད་ང་བཅས་ར་གི་ཐོན་ཁུངས་འདི་མར་ཕབ་འགྱོ་འགྱོཝ་ད་ལུ་འདི་ཚ་གྱང་ཆེ་བའི་གི་ཏེ་འདི་ཅིག་མེན་ག་ཟེར་བའི་གི་དོགས་པ་ཅིག་ལགས། འདི་རོགས་ང་བཅས་ཕར་རྩིས་དཔྱད་ རྒྱལ་ཡོངས་རྩིས་དཔྱད་རྒྱལ་ཡོངས་རྩིས་དཔྱད་དབང་འཛིན་གྱི་བཀོད་འཛིན་གྱི་ཁ་ཐུག་ལས་ད་ནེ་ཤ་ནཱལ་སི་ཊེ་ཊིསི་ཊི་ཀལ་བིའུ་རོ་གི་ཁ་ཐུག་ལས་ཀྱི་སྙན་ཞུ་འབད་མི་འདི་ཚུ་བདེན་ཟེར་ཞུ་ནི་ལགས། ད་འདི་ད་ང་བཅས་ར་ད་ཅི་མ་པ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་སོ་ནམ་གྲོང་གསེབ་ནང་ལས་ཕར་གྱི་སོ་ནམ་གྱི་ལཱ་འབད་ཐངས་འདི་ཏེ་ང་བཅས་ལེགས་བཅོས་འབད་ཡི་འབད་ཡི་མ་འགྱོ་འདྲཝ་ཅིག་འབད་བ་ཅིན་ཏེ་ད་མི་ལཱ་འབད་མི་གི་མི་རློབས་འདི་ཉུང་སུ་ཉུང་སུ། དེ་ལས་ས་གཞི་འདི་དེའུ་མང་སུ་མང་སུ་ལཱ་མ་འབད་བར་གཞི་བཞག་གི་ས་གཞི་སྟོངམ་འདི་མང་སུ་མང་སུ་ཐོན་ནེམ་སྦེ་འབད་བའི་སྒང་ལས་ལོ་ལྟར་བཞིན་དུ་འདི་སྔོན་མ་ལས་ར་ད་2021དང་21གི་བར་ན་གི་ཁྱད་པར་དང་21དང་22ཀྱི་བར་ན་གི་ཁྱད་པར་རྐྱངམ་ཅིག་མེན་པར་སྔོན་མ་ལས་ར་ཨ་ནེ་སྦེ་ལོ་ལྟར་བཞིན་དུ་མར་བབས་ཏེ་འོང་སྟེ་འདུག་ཟེར་ཞུ་ནི་ལགས། ད་འདི་གི་སྐྱོན་འདི་ང་བཅས་ར་ག་ར་གིས་མཁྱེན། ཏེ་ཨ་ནི་གྲོང་གསེབ་ལས་མི་ཁྲོམ་ཁ་ལུ་སྤོ་མི་དང་དེ་ལས་ང་བཅས་ར་ན་གཞོན་འདི་ཚུ་ཏེ་ད་ཆོས་ཡོན་ཏན་སྦྱང་ཞིནམ་ལས་ལོག་གཡུས་ཁར་མ་འགྱོ་བར་ཨ་ནེ་སྦེ་འབད་བའི་སྒང་ལས་གཡུས་ཁ་ལུ་ལཱ་འབད་མི་འདི་ཉུང་སུ་ཉུང་སུ། དེ་ལས་འདི་དང་འདྲཝ་སྦེ་ང་བཅས་ར་རི་དྭགས་སེམས་ཅན་གྱི་རྐྱེན་ངན་འདི་ཏེ་རི་དྭགས་སེམས་ཅན་གྱི་གནོད་ངན་འདི་གནོད་པ་འདི་མང་སུ་མང་སུ་ཨ་ནེ་སྦེ་ཐོན་ནེམ་སྦེ་འབད་བའི་སྒང་ལས་ཏེ་ད་འདི་ལོ་ལྟར་བཞིན་དུ་ད་ང་བཅས་ར་ཨིང་སྐད་ནང་འབདན་ཕེ་ལོ་ལེནཌ་ཟེར་སླབ་ཨིན་པས་ལགས། ད་ཨ་ནི་ལཱ་མ་འབད་བར་ས་སྟོངམ་ལུས་མི་འདི་ཡང་ལོ་ལྟར་བཞིན་དུ་མང་སུ་མང་སུ་འགྱོ་དོ་ལགས། དེ་བཟུམ་སྦེ་ཏེ་ད་འདི་ཐོན་འདི་ས་གཞི་འདི་སྟོངམ་མང་སུ་མང་སུ་ལཱ་འབད་མི་འདི་ཉུང་སུ་ཉུང་སུ་འགྱོ་བའི་སྒང་ལས་རང་བཞིན་གྱིས་ར་ཏེ་མཐུན་རྐྱེན་འདི་ཉུང་སུ་ཉུང་སུ་འགྱོ་འོང་ཟེར་ཞུ་ནི་ལགས། འདི་ཏེ་ད་ང་ར་གི་བསམ་འཆར་ལས་བྱས་པ་ཅིན་འདི་གིས་ད་ལྟོ་དོ་རུང་ར་ལོ་ངོ་དག་ཅིག་འདི་དེ་སྦེ་ར་མར་བབས་འགྱོ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཏེ་གནས་སྐབས་སྟོན་དགོ་མི་འདི་ར་ཅིག་འདི་ཏེ་ལཱ་འབད་ས་གི་ས་གོ་འདི་སྟབས་བདེ་ཏོག་ཏོ་བཟོ་ནི། ད་ཨ་ནི་འཕྲོ་མཐུད་དེ་བློན་པོ་བར་ན་ལས་ཅིག་ཞུ་དགོ་པས་ལགས། ད་ད་ལྟོ་ནཱ་བློན་པོ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་སྙན་ཞུ་འདི་ཚུ་བལྟ་སྦེ་འབདཝ་ད་ལུ་ལོ་ལྟར་བཞིན་དུ་ང་བཅས་ར་གི་ཐོན་ཁུངས་འདི་སོ་ནམ་གྱི་ཐོན་ཁུངས་འདི་ད་ང་བཅས་ར་མར་བབས་ཅི་བབས་ཅི་ར་འགྱོ་བའི་སྒང་ལས་འདི་གནམ་མེད་ས་མེད་ཚ་གྱང་ཅིག་ལང་དགོ་པའི་གི་ཏེ་གཞི་ཅིག་ཨིན་མས་ལགས། ཏེ་ད་རེས་ཀྱི་གཞུང་ལུ་རྐྱངམ་ཅིག་ཞུ་རྩ་ལས་ར་མེན་ལགས། ཏེ་སྔོན་མ་ལས་ར་འདི་ཚུ་འོང་པའི་སྐབས་ལས་གཞུང་འདི་ཚུ་སོ་ཡི་སོ་ཡི་འགྱོཝ་ད་ལུ་འབབ་ཁུངས་འདི་ང་བཅས་ར་མར་བབས་བབས་འགྱོ་བའི་སྒང་ལས་ད་ནཱ་ལས་ཕར་དོ་རུང་ར་གཞུང་ག་འོང་ནི་སྦེ་ཟེར་རུང་ད་ང་བཅས་ར་གི་འབབ་ཁུངས་འདི་ཏེ་དེ་སྦེ་བབས་བབས་ས་ར་སྡོད་པ་ཅིན་དེ་གིས་གནམ་མེད་ས་མེད་ང་བཅས་ར་རྒྱལ་ཁབ་ལུ་ཡང་དཀའ་ངལ་འབྱུང་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་ཏེ་གཞུང་གི་གནས་ཡུན་ནང་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་གསུང་གྲོས་ཅིག་སོ་སོ་སྦེ་འདི་ནང་ལུ་མནོ་བསམ་ཅིག་ཐེབས་སྦེ་ར་བཏང་སྟེ་གིས་སྦེ་ག་དེ་སྦེ་ཅིག་མཛད་ཡི་ག་ཅིག་ལགས། ལགས། ད་མ་པ་ཨ་ནི་ད་འདི་གནམ་མེད་ས་མེད་ཚ་གྱང་ཅན་ཅིག་ཨིན་པས་ཟེར་ཏེ་གིས་སྦེ་ར་ཏེ་ང་བཅས་ཨ་ནི་བཟའ་འཐུང་དང་ཟས་བཅུད་ཉེན་སྲུང་གི་སྲིད་བྱུས་འདི་ར་གསོ་དགོ་མི་འདི་ར་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ད་བཟའ་འཐུང་ཉེན་སྲུང་དང་ཟས་བཅུད་ཀྱི་སྲིད་བྱུས་འདི་ར་གསོ་ཞིནམ་ལས་འདི་དང་བསྟུན་ཏེ་གིས་སྦེ་ཏེ་ལཱ་འབད་བའི་གི་འབད་ཐངས་འབད་རུང་ཡང་ལེགས་བཅོས་ཅིག། དེ་ལས་འདི་བཟུམ་སྦེ་ལཱ་འབད་ས་གི་ས་གོ་འབད་དེ་འབད་རུང་ཡང་ལེགས་བཅོས་ཅིག། དེ་བཟུམ་སྦེ་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་ད་ལྕོགས་གྲུབ་ཡར་འཕར་བཏང་སྟེ་གིས་སྦེ་དེ་ནང་ལུ་ཏེ་སྦྱོང་བརྡར་དང་འདི་ཚུ་ཏེ་ད་འཕྲུལ་རིག་དང་འབྲེལ་བའི་གི་སྦྱོང་བརྡར་ལཱ་འབད་ཐངས་ཀྱི་ཁྱད་ཆོས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་གིས་སྦེ་ཏེ་བློ་སྟོབས་ཅིག་བསྐྱེད་མ་བཅུག་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་མར་མར་ར་ཉམས་འགྱོ་ནི་མས་ཟེར་ཏེ་གིས་སྦེ་ད་ལྟོ་ང་བཅས་ཀྱི་འཆར་གཞི་12པའི་ནང་ལུ་དམིགས་བསལ་གྱི་སྲིད་བྱུས་འདི་ར་ལེགས་བཅོས་འབད། དེ་ལས་འབད་ཞིནམ་ཏེ་ལཱ་འབད་ཐངས་ཀྱི་འདི་ཚུ་ཡང་ཏེ་ག་ར་འཕྲུལ་རིག་གི་ཐོག་ལས་དང་འདི་ཚུ་ལཱ་འབད་ནི་གི་གོ་སྐབས་བཟང་པོ་ཅིག་བཟོ་མི་འདི་ཏེ་མ་འོངས་པ་ནང་ལུ་ད་གཞུང་ག་ར་བྱོན་ཏེ་འབད་རུང་ར་མ་འོངས་པ་ནང་ལུ་འདི་ཚུ་གི་འཕྲོ་མཐུད་དེ་གིས་སྦེ་གནང་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལོ་ངོ་དག་ཅིག་གི་རྒྱབ་ལས་ཏེ་དང་པ་འདི་ར་ང་བཅས་ར་མི་སེར་ག་ར་གིས་མཁྱེན་དགོ་མི་འདི་ཨ་ནི་བཟའ་འཐུང་གི་མཐུན་རྐྱེན་འདི་ཏེ་རང་ལས་བཏོན་ནི་མེད་པར་ག་ར་རོགས་ལུ་བརྟེན་སྡོད་དགོ་པ་ཅིན་ད་ག་ར་རང་གིས་བཟོ་དགོ་ཟེརཝ་འདི་མིན་འདུག་པ་ལགས། ག་ར་གོ་རེ་དགོ་ས་རང་གིས་འདི་བཟོ་མི་ཚུགས། རང་གི་ནང་ལས་བཏོན་ཚུགས་མི་འདི་འབོར་ཚད་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་ཚུགསཔ་སྦེ་ར་བཏོན། ཏེ་དེ་ལས་འདི་གིས་འདི་ཕྱིར་ཚོང་རྐྱབ་སྟེ་འབད་རུང་ནང་འཁོད་ནང་བཙོང་སྟེ་འབད་རུང་འདི་གི་འོང་འབབ་འདི་གིས་རང་ལུ་དགོ་མི་འདི་ནང་འདྲེན་འབད་དེ་ཉོ་སྒྲུབ་འབད་ད་པ་ཁྱད་མིན་འདུག་པ་ལགས། ཏེ་ད་ཡོད་རིགས་ཡོད་ས་ཅིག་ནང་འདྲེན་ལུ་བརྟེན་ཏེ་འབད་རུང་ཡང་མི་བཏུབ་པས། ཏེ་དེ་ལས་ག་ཅི་ལོ་ནཱ་ང་བཅས་ར་ནཱ་ལས་མ་པ་ལས་ར་ག་ར་ཐོན་ཤུགས་ཡོད་རིགས་ཡོད་ས་རང་གི་ནང་ལས་བཏོན་དགོ་ཟེར་རུང་འདི་དམིགས་གཏད་སྒྲུབ་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རང་གི་ནང་ལས་ཐོན་ཚུགས་མི་འདི་འབོར་ཚད་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་ཚུགསཔ་སྦེ་ར་རང་ལུ་ལངམ་གིས་མ་ཚད་ཚོང་འབྲེལ་འཐབ་ཚུགསཔ་སྦེ་ར་བཟོ། འདི་གི་འོང་འབབ་འདི་གིས་དགོ་མི་འདི་ནང་འདྲེན་གྱི་ཟད་འགྲོ་འདི་འདི་ནང་ལས་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་བཟའ་འཐུང་གི་ཉེན་སྲུང་འདི་འདི་ཨིན་པས་ལགས། ད་ཟས་བཅུད་ཀྱི་ཉེན་སྲུང་འདི་ཏེ་ང་བཅས་ར་རང་གི་གཟུགས་ཁམས་ལུ་ག་ཕན་པ་དགོ། དེ་ལས་ཨ་ནི་འདི་དང་བསྟུན་ཏེ་གིས་སྦེ་འདི་ཚུ་བཏོན་ཞིནམ་ལས་ཏེ་རང་ལུ་ལངམ་བཞག་ཞིནམ་ལས་དེ་ལས་འདི་ཟས་བཅུད་ལེགས་ཤོམ་ཡོད་པའི་གི་མཐུན་རྐྱེན་འདི་ཚུ་བཙོང་སྟེ་འབད་རུང་ཡང་གོང་ཚད་ལེགས་ཤོམ་ཐོབ་པས་ལགས། ད་ཨ་ནི་བཟུམ་འབདཝ་ད་ལུ་ཨ་ནི་གདམ་ཁ་རྐྱབ་ནི་འདི་ཟས་བཅུད་ཀྱི་དོན་ལུ་ཏེ་ང་བཅས་ར་དོ་རུང་ཡོད་རིགས་ཡོད་ས་ཅིག་ལཱ་འབད་ནི་མེན་པར་ཏེ་ཕན་ཐོགས་པའི་གི་མཐུན་རྐྱེན་འདི་ཚུ་གུ་ལཱ་བརྩོན་ཤུགས་བསྐྱེད་ནི་འདི་ཏེ་ཨ་ནི་གདམ་ཁ་རྐྱབ་ནི་འདི་ཁག་ཆེ་ཟེར་ཞུ། ཨ་ནི་འབད་ནི་གི་ཨ་ནི་སྲིད་བྱུས་ཀྱི་ཐོག་ལས་སྲིད་བྱུས་འདི་ཨ་ནི་སྦེ་བཟོ་ཞིནམ་ལས་དེ་ལས་ད་ལཱ་འབད་ནི་གི་ཐབས་ལམ་འདི་སྟབས་བདེ་ཏོག་ཏོ་བཟོ་ནི་འདི་ཁག་ཆེ་བས་ལགས། ཨ་ནི་འབད་བ་ཅིན་ད་རེས་ད་འདི་གི་རྟིང་ལས་ཀྱི་དོ་རུང་གཞུང་གི་སྐབས་ལུ་ར་ཏེ་ཨ་ནི་འདི་ཚུ་དཀའ་ངལ་ག་ར་སངས་ཚུགས་ཟེར་འདི་ མེན་ན་ཟེར་ཞུ་ནི། དེ་འབདཝ་ད་ཐབས་ལམ་འདི་ཨ་ནི་སྦེ་སྒྲིག་སྟེ་ར་འགྱོ་བ་ཅིན་ཏེ་ལོ་ངོ་10དེ་ཅིག་གི་རྒྱབ་ལས་འདི་ལོག་སྟེ་ར་ང་བཅས་ར་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་འདི་ཏེ་སྲུང་སྐྱོབ་ཅིག་སྒྲིང་སྒྲིང་འགྱོ་ཚུགས་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། ད་བློན་པོ་ལུ་ཅིག་ཨ་ནི་ཞུ་དགོ་པས། ད་ང་བཅས་ར་ད་ནཱ་བློན་པོ་ད་ང་བཅས་ར་གཞུང་གི་ཁ་ཐུག་ལས་སྦེ་ད་བའི་བེཀ་པོ་ལི་སི་ཟེར་ལགས། ཏེ་ང་བཅས་ར་མི་སེར་ལས་སོ་ནམ་དང་འབྲེལ་བའི་གི་ཐོན་ཁུངས་འདི་ཚུ་ག་ཅི་ར་ཐོན་ཏེ་འབད་དེ་འབད་རུང་གཞུང་གི་ཁ་ཐུག་ལས་འདི་ཉོ་སྟེ་གིས་སྦེ་དེ་ལས་ཏེ་བཙོང་ནི་གི་ཅ་ཆས་འདི་ཚུ་ག་ཅི་གི་ཐད་ལས་འབད་རུང་འདི་ཚུ་གཞུང་གི་ཁ་ཐུག་ལས་ཏེ་འགན་ཁུར་འདི་གཞུང་གིས་འབག་འོང་ཟེར། ཨིནམ་ད་ལུ་ཏེ་འདི་ནང་ལུ་ང་བཅས་ར་གིས་དེ་སྦེ་བལྟ་འབདཝ་ད་ལུ་ཏེ་གནམ་ལོ་2021ལས་22ཀྱི་བར་ན་ལུ་ཏེ་འདི་ང་བཅས་ར་གཞུང་གིས་མི་སེར་ལས་ད་ཐོན་ཁུངས་འདི་ཚུ་ག་ར་ལེན། ཏེ་འདི་ཚུ་ལེན་སྦེ་འབདཝ་ད་ལུ་འདི་ནང་ལུ་གྱོང་ག་དེམ་ཅིག་གཞུང་གིས་འབག་ནུག་ཟེར་བ་ཅིན་ཏེ་ས་ཡ་192དེ་ཅིག་ཏེ་གྱོང་ཕོག་སྟེ་གིས་སྦེ་འདུག་ལགས། དེ་ལས་ཚུར་གནམ་ལོ་2022ནང་ལུ་ཏེ་ང་བཅས་ར་འདི་སྲིད་བྱུས་འདི་ད་མི་སེར་ལས་ལོག་སྟེ་ཏེ་གཞུང་གིས་ཉོ་ནི་འདི་དེ་སྦེ་ཏེ་བཀག་ཆ་འབད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་དང་པ་ལུ་འདི་གཙོ་རིམ་ཅན་སྦེ་ར་ཏེ་ནཱ་ཏེ་གཞུང་གི་ཁ་ཐུག་ལས་འདི་ཁས་བླངས་གསལ་བསྒྲགས་ནང་ཡང་ཚུད་དེ་གིས་སྦེ་འདུག། ཨིནམ་ད་ལུ་ད་རེས་ཏེ་ལོག་སྟེ་ར་གནམ་ལོ་2022ནང་ལུ་འདི་ཏེ་མེདཔ་སྦེ་བཟོ་མི་འདི་ག་ཅི་ལས་བརྟེན་ཏེ་བྱུང་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན། ལགས། ད་འདི་ཨ་ཙི་ཅིག་དོགས་སེལ་ལེགས་ཤོམ་སྦེ་ར་ཕུལ་དགོ་པའི་གི་གནད་དོན་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་བའི་བེཀ་ཟེར་སླབ་རུང་འདྲ། དེ་ལས་ང་བཅས་གཞུང་གིས་མི་སེར་གྱི་ཚབ་མ་སྦེ་མི་སེར་ལས་ཉོ་ཞིནམ་ལས་ཚོང་འབྲེལ་གཞུང་གིས་འཐབ་ནི་ཟེར་མི་འདི་ཏེ་ཨ་ནི་འདི་ཏེ་ང་བཅས་ཀྱི་ཁས་བླངས་ཡང་མེན། ཨ་ནི་ག་ཅི་ལོ་འདི་ཡུན་བརྟན་གྱི་སྲིད་བྱུས་ལེགས་ཤོམ་མེན་ཟེར་ཞུ་ནི་ལགས། ད་ང་བཅས་ཀྱིས་ནམ་གཞུང་གི་ཁ་ཐུག་ལས་ཉོ་སྒྲུབ་འབད་དེ་གིས་སྦེ་ཏེ་མི་སེར་ལུ་གྱོང་མ་ཕོགཔ་ཅིག་སྦེ་ཐབས་ལམ་སྒྲིག་མི་འདི་ང་བཅས་ཀོ་བིཌ་19གི་དུས་ཚོད་ཁར་གྱི་ཏེ་འདི་གི་ཐབས་ལམ་ཨིན་ཟེར་ཞུ་ནི་ལགས། གཏན་འཇགས་ཀྱི་ཐབས་ལམ་འདི་ད་ཅི་ཞུ་དོ་བཟུམ་སྦེ་དང་པ་ར་ང་བཅས་ར་ཚོང་འབྲེལ་ནང་ག་ཅི་འཇུག་པ་གོ་གདམ་ཁ་རྐྱབ། འདི་ཚོང་འབྲེལ་ནང་འཇུག་མི་འདི་མི་སེར་ལུ་ཏེ་ཨ་ནི་གི་མཐུན་རྐྱེན་སྟོན་ནི་གི་ཐབས་ལམ་སྒྲིག་བཅུག་འབད་ཞིནམ་ལས་ཨ་ནི་ལུ་ལཱ་འབད་དེ་གིས་སྦེ་འདི་མཐུན་ཤུགས་སྟོན་བཅུག། དེ་ལས་ཏེ་སྤུས་ཚད་ལེགས་བཅོས་ཀྱི་འཕྲུལ་རིག་འདི་ཚུ་བཙུགས། གསོག་འཇོག་གི་མཛོད་ཁང་འདི་ཚུ་བཙུགས། དེ་ལས་ང་བཅས་ར་ཚོང་བཙོང་སའི་གི་ས་གོ་འདི་ཚུ་ག་ར་ཨ་ནེམ་སྦེ་འབད་བྱིན་མི་འདི་ཨ་ནི་འདི་ཏེ་ཡུན་བརྟན་གྱི་ཐབས་ལམ་འདི་ཨ་ནི་ཨིན་ལགས། ཏེ་ད་ད་རེས་ནཱ་གིས་གསུང་དོ་བཟུམ་སྦེ་ཏེ་ད་ས་ཡ་182དེ་ཅིག་ཨ་ནེམ་སྦེ་ཕོག་དགོ་མི་འདི་ཏེ་ང་བཅས་ཀོ་བིཌ་ཀྱི་དུས་ཚོད་ཁར་ལུ་ཏེ་མ་ས་མཚམས་ག་ར་སྒོ་བསྡམས་རྐྱབ། མི་སེར་འདི་ཚུ་གིས་སྔོན་མ་གི་བཙོང་བའི་གི་ཐབས་ལམ་འདི་ཚུ་ལེགས་བཅོས་འབད་དགོ་པའི་གི་ཁར་ལུ་ཏེ་ད་མ་ཀོ་བིཌ་19གིས་སྦེ་ཏེ་མ་ཚོང་འབྲེལ་འཐབ་མ་ཚུགས་པར་མི་སེར་འདི་ཚུ་ཏེ་གྱོང་ཕོག་ནི་མས་ཟེར་དེ་གིས་སྦེ་ཏེ་གཞུང་གིས་ཏེ་ཉོ་ཞིནམ་ལས་ཏེ་ད་བཙོང་ཚུགས་མི་ཅིག་གཞུང་གིས་གྱོང་ཕོག་སྟེ་འབད་རུང་ར་གཞུང་གིས་བཙོང་ཚུགསཔ་ཅིག་བཙོང་། བཙོང་མ་ཚུགས་མི་འདི་ཏེ་ད་རུལ་ཏེ་ཨིན་རུང་གྱོང་འདི་གཞུང་གིས་འབགཔ་དྲག་ཟེར་ཏེ་མི་སེར་གྱི་གྱོང་ཕོག་པ་འདི་གཞུང་གིས་གྱོང་འབག་མི་འདི་ར་དྲག་ཟེར་མི་འདི་ཏེ་ཨ་ནི་ཀོ་བིཌ་19གི་གནས་སྟངས་ཀྱི་ཏེ་ཐབས་ལམ་སྒྲིག་སྒྲིགཔ་ཨིན་ཟེར་ཞུ་ནི་ལགས། ད་གཏན་འཇགས་ཀྱི་འདི་ང་བཅས་མི་སེར་ལུ་ཚོང་འབྲེལ་ག་དེ་ཅིག་འཐབ་ཚུགས་ཚུགས་འཐབ་ནི་གི་ཏེ་ད་ཁེ་ཕན་བཟོ་སྟེ་གིས་སྦེ་ཐབས་ལམ་བཟོ་སྟེ་གིས་སྦེ་ཕུལ་ནི་མ་གཏོགས་ཨ་ནི་གཞུང་གིས་དེ་སྦེ་ཉོ་ནི་འདི་ཏེ་སྲིད་བྱུས་ལེགས་ཤོམ་མེན། ཏེ་འདི་ང་བཅས་ཀྱི་ཁས་བླངས་ཡང་མེན་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གིས་དེ་སྦེ་བལྟ་སྦེ་འབདཝ་ད་ལུ་སྙན་ཞུ་འདི་ཚུ་ཡང་བལྟ་སྦེ་འབདཝ་ད་ལུ་ཏེ་ད་ཅི་ནཱ་བློན་པོ་གིས་གསུང་དོ་བཟུམ་སྦེ་ར་ཨིན་ལགས། ལོ་གཅིག་བ་ལོ་གཅིག་ང་བཅས་ར་གི་ད་སོ་ནམ་ལས་ཐོན་པའི་གི་ཐོན་ཁུངས་ད་འབབ་ཁུངས་འདི་ཚུ་ཏེ་ང་བཅས་ར་ཏེ་ལོ་གཅིག་བ་ལོ་གཅིག་མར་འབབ་སྦེ་འགྱོཝ་ད་ལུ་ཏེ་ང་བཅས་ར་གི་ཁ་ཐུག་ལས་ད་ག་ཅི་བཟུམ་ཅིག་མཛད་དགོཔ་འདུག་ལགས། ད་ནཱ་བུ་གི་ཁ་ཐུག་ལས་གཡུས་སྒོ་ནང་ལས་ཕར་འགྱོ་མི་སེར་འདི་ཚུ་ཁར་ལུ་བསྟུན་གྲོས་རེ་འབད་འདི་ཚུ་མཛད་ད་ཡི་ག་ལགས། གནས་སྟངས་ད་ངོ་མ་ནཱ་ས་གོ་ནང་ལྷོད་པའི་སྒང་ལས་གནས་སྟངས་ཅིག་ག་དེ་སྦེ་འདུག་ལགས། ད་ཨ་ནི་ཐོན་ཤུགས་མར་ཕབ་ཟེར་ཨ་ནེམ་སྦེ་འགྱོཝ་ད་ལུ་ཏེ་ད་ག་ར་གིས་མཁྱེན་གསལ་ཨིན། གཅིག་འདི་ང་བཅས་ར་གི་ཏེ་ད་ཆུམ་ད་ང་བཅས་ར་ལྕང་ལཱ་རྐྱབ་སྟེ་གིས་སྦེ་ཏེ་ཆུ་ཞིང་ཁ་ལས་ལཱ་འབད་དེ་གིས་སྦེ་ཏེ་ཐོན་ཤུགས་བཏོན་ནི་འདི་འབད་བ་ཅིན་ཏེ་ད་ང་བཅས་མི་སེར་འདི་ཚུ་དང་བསྟུན་གྲོས་འབད་དེ་འབད་རུང་འདྲ། ཏེ་ང་བཅས་ར་ནཱ་མཁས་མཆོག་འདི་ཚུ་དང་གྲོས་བསྟུན་འབད་དེ་འབད་རུང་འདྲ། རོགས་ཞིབ་འཚོལ་པ་འདི་ཚུ་དང་གཅིག་ཁར་ཨ་ནེམ་སྦེ་འབད་དེ་འབད་རུང་འདྲ། ཏེ་ང་བཅས་ཀྱི་ད་འབྲུག་རྒྱལ་ཁབ་བཟུམ་གྱི་གངས་རི་གིས་བཅད་པའི་གི་ས་གོ་ནང་ལས་ཕར་ཏེ་ང་བཅས་ཀྱིས་ཏེ་བྱ་ལཱ་འབད་ནི་འདི་གནམ་མེད་ས་མེད་ཟད་འགྲོ་ཅིག་དྲག་ཅིག་སྦེ་ཐོན་འབད་ནི་འདི་གིས་དེ་ལས་ཏེ་ཆུ་གི་དཀའ་ངལ་འདི་སྦོམ་སྦེ་ར་ཡོད། ཨ་ནེམ་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ད་དུས་ནམ་ར་འབད་དེ་འབད་རུང་ར་ང་བཅས་ཀྱིས་ཏེ་ད་ཆུམ་འདི་རང་གིས་སྦེ་རང་ལངམ་བཟོ་དགོ་ཟེར་བ་ཅིན་ཨ་ནི་མི་བདེན་པས་ཟེར་ཞུ་ནི་ལགས། ད་ཨ་ནི་འདི་ཅིག་ང་བཅས་ར་ཨ་ནི་ཆུམ་གྱི་ཐོན་ཤུགས་འདི་འབད་བ་ཅིན་ཏེ་ལོ་གཅིག་བ་ལོ་གཅིག་མར་འབབ་ཤུགས་སྦེ་ར་འབབ་འགྱོ་མི་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་གི་ཐབས་ལམ་འདི་ང་བཅས་གཞུང་གི་ཁ་ཐུག་ལས་ད་ཨིན་ཅི་མིན་ཅི་ལྕང་ལཱ་རྐྱབ་སྟེ་གིས་སྦེ་ག་ཅི་ལོ་རེད་ད་ཏེ་ང་བཅས་ཆུམ་གྱི་ཐོན་ཤུགས་འདི་མེདཔ་འདྲཝ་ཅིག་འབད་བ་ཅིན་ད་འདི་གི་ཚབ་ང་བཅས་ར་གིས་ལོག་སྟེ་གིས་སྦེ་ཐོན་ཤུགས་སོ་སོ་ཅིག་བཏོན་ཞིནམ་ལས་ཏེ་ད་ཨ་ནི་ཆུམ་ནང་འདྲེན་འབདཝ་ད་ལུ་ཆུམ་གྱི་ནང་འདྲེན་གྱི་ཟད་འགྲོ་འདི་བཏང་ཚུགས་པའི་གི་ཐོན་ཤུགས་ཅིག་ག་ཅི་ཐོན་ཚུགས་པས་གོ། ཨ་ནི་ཨ་ནེམ་འབད་ནི་གི་དོན་ལུ་ཏེ་ང་བཅས་ས་ཆ་ལྷན་ཚོགས་དང་གཅིག་ཁར་གྲོས་བསྟུན་གྱི་ཐོག་ལས་འབད་ཞིནམ་ལས་ང་བཅས་ར་ཨ་ནི་ལྕང་ལཱ་གཏན་འཇགས་སྦེ་རྐྱབ་ཚུགས་པའི་གི་ས་གོ་ག་ཏེ་ཨིན་པས་གོ། ཨ་ནི་ཚུ་ངོས་འཛིན་འབད་ད་འདི་ནང་ལུ་གཞུང་གི་ཁ་ཐུག་ལས་ཏེ་ད་ རོགས་ལཱ་འབད་ནི་གི་རྒུད་འཐུས་ཕོག་མི་འདི་ག་ར་གཞུང་གི་ཁ་ཐུག་ལས་མི་སེར་ལུ་རྒྱབ་སྐྱོར་འབད་ནི་གི་ཐབས་ལམ་སྒྲིག་ནི་ཅིག་དང་གཞན་མི་ད་མ་པ་ལས་ལྕང་ལས་རྐྱབ་ཐབས་ར་མེད་པའི་གི་ས་ཆ་འདི་ཚུ་འབད་བ་ཅིན་ཏེ་ཡུག་ཅིག་སྦེ་ག་ར་རོགས་སྐམ་ཞིང་ལུ་ནེམ་འབད་ཞིནམ་ལས་ད་དཔེ་ད་རེས་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མི་གི་མི་ལི་ཡན་ཕུ་རུཊ་ཊི་འདི་ལགས། བཙུགས་བཅུག་བཏབ་བཅུག་པ་ཅིན་ཨ་ནི་ལས་ཤིང་ཏོག་གིས་སྦེ་འོང་འབབ་བཟོ་ཞིནམ་ལས་ཏེ་ཆུམ་ནང་འདྲེན་འབད་དགོ་མི་གི་ཟད་འགྲོ་བཏང་ཚུགས་ནི་མས་པ་ལགས། ལགས། ད་ཨ་ནི་བཟུམ་མའི་གི་ཐབས་ལམ་གུ་ཏེ་དེ་སྦེ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གཟུགས་ཁ་ལུ་ཕན་པའི་གི་ཟས་བཅུད་ཡོད་པའི་གི་འབྲུ་སྣ། ལགས། གེ་ཛ་ཨིན་པས། ཇོ་གེ་ར་ཨིན་པས། ཀ་ན་ཨིན་པས། ཨ་ནི་འདི་ཚུ་སྔོན་མ་ཏེ་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཐོན་ཤུགས་འབོར་ཆེ་ཏོག་ཏོ་སྦེ་ཐོན་པའི་གི་སྲོལ་འདུག་ལགས། དེ་འབདཝ་ད་ལུ་ད་ལཱ་འབད་ནི་འདི་ཨ་ཙི་ཅིག་དཀའ་ཐུབ་ཡོད་ནི་འདི་གིས་ལགས། ལགས། ད་ཅི་ང་བཅས་ར་མེམ་ཇ་བཟུམ་ཅིག་འབད་བ་ཅིན་རྩེ་རི་བཟུམ་འདི་གིས་སྦེ་ལཱ་འབད་དགོ་པའི་གི་གནས་སྟངས། ད་ད་རེས་ནངས་པ་རང་བཞིན་སྲུང་སྐྱོབ་ཀྱི་ཐོག་ལས་སྦེ་ཏེ་མེ་རྐྱེན་བཀག་ཐབས་ཀྱི་དོན་ལུ་རྩེ་རི་འདི་གནམ་མེད་ས་མེད་སྤྲོ་བ་སྐྱེ་མ་བཅུག། ལགས། དེ་བཟུམ་སྦེ་ང་བཅས་ར་གེ་ཛ་དང་ཀ་ན་འདི་ཚུ་འབད་དེ་འབད་རུང་ཡང་ཏེ་ས་གཞི་ག་ར་ཏེ་ད་ང་བཅས་ར་སྒོ་ནོར་སེམས་ཅན་གསོ་སྐྱོང་གི་དོན་ལུ་རྩྭ་བཏབ་སྟེ་ཨིན་རུང་ཡང་ཅིན་ས་སྟོངམ་བཞག་སྟེ་ཨིན་རུང་ཨ་ནི་ཡོད་མི་འདི་ཚུ་ཏེ་ད་ཅི་ཞུ་དོ་བཟུམ་སྦེ་ད་འདི་ཚུ་ག་ར་ལོག་བསལ་ཞིནམ་ལས་ཏེ་ང་བཅས་ར་འཕྲུལ་གླང་ག་ཅི་ལོ་འཕྲུལ་ཆས་འདི་ཚུ་བཙུགས་ཞིནམ་ལས་ལཱ་འབད་དགོཔ་སྟབས་བདེ་ཏོག་ཏོ་བཟོ་སྦེ་སྦེ་དེ་གི་སྟེང་ལས་ཏེ་གླང་རྨོ་ནི་མེན་པར་ང་བཅས་པ་ཝར་ཊི་ལར་གྱིས་རྨོ། དེ་ལས་ཐོག་བསྡུ་ནི་འདི་ཚུ་ཡང་འདི་ཚུ་གི་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་རྒྱ་ཆེ་དྲགས་སྦེ་བཟོ་བཏབ་འདྲཝ་ཅིག་འབད་བ་ཅིན་ཨ་ནི་འབྲུ་སྣ་འདི་ཚུ་ལོག་སྟེ་གིས་སྦེ་ད་ཅི་ད་ཆུ་ཞིང་ནང་ལུ་ཆུ་ཞིང་ལོག་སྐམ་ཞིང་ལུ་འགྱུར་ཏེ་གིས་སྦེ་ཏེ་འདི་ནང་ལུ་སྦེ་ཤིང་ཏོག་འབད་རུང་འདྲ་ཡང་ཅིན་ཏེ་འབྲུ་སྣ་འདི་ཚུ་བཏབ་སྟེ་འབད་རུང་འདྲ་ཏེ་ཡང་ཅིན་ཏེ་ད་ཨ་ནི་འདི་ཚུ་ནང་ཡང་དོ་རུང་ཤིང་ཏོག་བཙུགས་ཏེ་ར་འབད་དེ་འབད་རུང་ར་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གནང་དོ་བཟུམ་སྦེ་ར་མི་ལི་ཡན་ཕུ་རུཊ་ཊི་འདི་གིས་འབད་བ་ཅིན་མ་འོངས་པ་ནང་ལུ་འོང་འབབ་བཟོ་ནི་གི་གོ་སྐབས་ལེ་ཤ་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ད་འདི་གི་ཐབས་ལམ་ཅིག་ཨ་ནི་བཟུམ་འདི་ཚུ་ང་བཅས་ར་ཐབས་ལམ་ལྟ་ཡི་ལྟ་ཡི་དབྱེ་ཞིབ་རྐྱབ་ཅི་རྐྱབ་ཅི་བསྟུན་གྲོས་རྐྱབ་ཅི་རྐྱབ་ཅི་ཏེ་ཐབས་ལམ་ལེགས་བཅོས་འབད་དགོཔ་འདི་ལེ་ཤ་འདུག་ཟེར་ཞུ་ནི་ལགས། ད་སོ་ནམ་ཐོན་ཁུངས་འདི་ཚུ་ད་ང་བཅས་ར་ཏེ་ཡར་རྒྱས་གཏང་ནི་གི་དོན་ལས་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཞིབ་འཚོལ་ལྟེ་བ་འདི་ཚུ་ཡང་ཏེ་མང་ཤོས་ཅིག་འདུག་ལགས། ཏེ་ཨ་ནི་འབདཝ་ད་ལུ་ཞིབ་འཚོལ་ལྟེ་བ་ནང་ལས་ཕར་ཁོང་གིས་ཕྱག་ལཱ་རེ་ག་དེ་སྦེ་མཛད་དོ་ག། འདི་ཚུ་མི་སེར་ལུ་ག་དེ་སྦེ་ལྷོད་དོ་ག། དེ་ལས་ཅིག་ད་རིས་ང་བཅས་ར་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་ནང་ལས་ཕར་དེ་སྦེ་བལྟཝ་ད་ཅིག་འབད་བ་ཅིན་ཏེ་ཨིན་མེན་ང་བཅས་ཐད་རི་བ་རི་ཞུ་ནི་མེད། ཨིན་རུང་འདི་ནང་ལུ་ད་ཆོས་ཡོན་ཏན་བཏང་མི་འདི་ཚུ་ཡང་ང་བཅས་ར་སོ་ནམ་གྱི་ནང་ལུ་མཁས་དབང་འདི་ཚུ་ཡང་ལེ་ཤ་ཅིག་ཡོད་ཟེར། ཨ་ནི་འབདཝ་ད་ལུ་འདི་ཚུ་གི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་གྲུབ་འབྲས་འདི་ལེགས་ཤོམ་སྦེ་བཏོན་དགོ་པས་ལགས། ལོ་གཅིག་ལོ་གཅིག་ཏེ་དེ་སྦེ་ར་མནོ་བསམ་བཏང་དོ་ལགས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ཅིག་ད་ཞིབ་འཚོལ་ལྟེ་བ་ཚུ་གི་ཁ་ཐུག་ལས་འབད་རུང་ག་དེ་སྦེ་མཛད་དོ་ག། དེ་ནང་ལུ་འབབ་ཁུངས་འདི་ཏེ་ང་བཅས་ར་གི་ཐོན་ཁུངས་འདི་ཏེ་མར་མར་འགྱོ་དགོ་པའི་རྒྱུ་མཚན་ཅིག་གཞན་དེ་ཅིག་འབད་བ་ཅིན་ལོགས་ཅིག་ཁ་ལས་གཞུང་གི་ཁ་ཐུག་ལས་ཟད་འགྲོ་མ་ཧེ་ཟེར་ཅིག་བཏང་མི་འདི་ཚུ་ཆོས་ཡོན་ཏན་དང་སོ་ནམ་དང་འབྲེལ་བའི་གི་མཁས་མཆོག་སྦེ་ར་དེ་ནང་ལུ་མཁས་དབང་གི་ཆོས་ཡོན་ཏན་འདི་ཚུ་ཡང་ད་ཨིན་རུང་མར་ས་གོ་ནང་ལུ་མ་ལྷོདཔ་བཟུམ་ཅིག་ང་བཅས་ཀྱིས་དེ་སྦེ་ཚོར་ཡི་མས་ལགས། ག་ཅི་གསུང་ནི་ཡོད་པས། ལགས་བཀའ་དྲིན་ཆེ་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ར་ཏེ་ཞིབ་འཚོལ་ལྟེ་བ་འདི་ང་བཅས་ལུང་ཕྱོགས་ལུང་ཕྱོགས་སྦེ་བཙུགས་ཏེ་གིས་སྦེ་དེ་ལས་ད་སོ་ནམ་གྱི་མཐུན་རྐྱེན་སྒོ་ནོར་གྱི་མཐུན་རྐྱེན་སོ་སོ་སོ་གི་ཐོག་ལུ་ཏེ་ད་སྦེ་ཞིབ་འཚོལ་ལྟེ་བ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་འདི་ཚུ་གི་ཞིབ་འཚོལ་འབད་གནང་སྟེ་གིས་སྦེ་ཏེ་ད་ང་བཅས་ར་ཕན་རླབས་ཆེ་བའི་གི་ཏེ་ལཱ་ག་ཅི་ག་ཅི་འབད་དགོཔ་ཨིན་ན་མཐུན་རྐྱེན་ག་ཅི་ག་ཅི་བཟུམ་ཅིག་གཙོ་བོ་བཏོན་དགོཔ་ཨིན་ན་འདི་ཚུ་ཡང་ག་ར་ཏེ་རོགས་སྙན་ཞུ་འདི་ཚུ་མ་བཏུབ་བཏུབ་སྦེ་གསལ་སྟོན་འབད་དེ་ར་འདུག་ལགས། ལོ་ལྟར་བཞིན་དུ་གི་གསལ་སྟོན། ད་ང་བཅས་ར་སྟབས་མ་བདེཝ་ཆགས་དགོ་མི་འདི་ར་ད་ཨ་ནི་འདི་ཞིབ་འཚོལ་ལྟེ་བ་ནང་ལས་ཕར་ཐོན་མི་གི་གྲུབ་འབྲས་འདི་ཚུ་ཕར་ས་གོ་ནང་ལུ་མི་སེར་འདི་ཚུ་གི་ཞིང་ཁ་ལུ་འབག་གེ་ཟེརཝ་ད་ལུ་ཏེ་ད་ཨ་ནི་མི་སེར་འདི་ཚུ་དང་པ་ལཱ་འབད་ནི་གི་ས་གཞི་སྟབས་བདེ་ཏོག་ཏོ་མེད། གཉིས་པ་ཟེརཝ་ད་ལུ་ལཱ་འབད་ནི་གི་མཁས་མཆོག་ཁོང་ལུ་ཨ་ནེམ་སྦེ་མ་ཐོབ། ཁོང་གི་ནང་མི་ཨ་ནེམ་སྦེ་ཡོད་སྒང་ལས་ཏེ་ད་ཨ་ནི་ས་སྟོང་ཅིག་ཆགས་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ད་རེས་ནངས་པ་ན་གཞོན་འདི་ཚུ་ཡང་ཏེ་ཨ་ཙི་རེ་ཨ་ནི་སོ་ནམ་གྱི་ལཱ་འབད་ནི་ནང་ལུ་ཏེ་སྦྱོང་བརྡར་ད་དཔེར་ན་ད་རེས་ང་བཅས་ཡོདཔ་ཅིག་མི་ངོམ་78དེ་ཅིག་ཕར་ཨིས་ར་ཨེལ་ལུ་བཏང་ནི། མ་པ་ལོ་ལྟར་བཞིན་དུ་སྔོན་མ་ལས་ར་30རེ་བཏང་སྟེ་འདུག། དེ་ལས་ན་ཧིང་ལས་59ཟེར་དུས་ཅི་ལས་78ཟེར་ནི། ད་ཨ་ནི་གཡུས་ཁ་གི་ན་གཞོན་དཔེ་ཆ་ལྷབ་སྦེ་གཡུས་ཁར་སྡོད་མི་འདི་ཚུ་ལུ་ཡང་ལྕོགས་གྲུབ་ཡར་ཕར་བཏང་ནི་འདི་ཁག་ཆེ་ལགས། ད་ཨ་ནི་བཟུམ་འབད་བ་ཅིན་དེ་ལས་ང་བཅས་ཞིབ་འཚོལ་ལྟེ་བ་ནང་ལས་ཏེ་ཞིབ་འཚོལ་གྱི་གྲུབ་འབྲས་ཐོན་མི་འདི་ཚུ་ས་གོ་ནང་འབག་དགོ་པ་ཅིན་དང་པ་ར་ལཱ་འབད་ས་གི་ས་གོ་སྟབས་བདེ་ཏོག་ཏོ་བཟོ་དགོ་པས། འདི་ཚུ་རི་དྭགས་སེམས་ཅན་ལས་ཨིན་རུང་ག་ཅི་ལས་ཨིན་རུང་བཀག་ཐབས་འབད་གི་ཐབས་ལམ་སྒྲིག་དགོ་པས། དེ་ལས་ཏེ་ལཱ་འབད་མི་གི་ན་གཞོན་འདི་ཚུ་ལུ་ལྕོགས་གྲུབ་ཡར་ཕར་བཏང་དགོ་པས་ཟེར་ཞུ་ནི་ལགས། ཨ་ནི་འདི་ཚུ་སྒྲིག་པ་ཅིན་དེ་ལས་ཨ་ནི་ཞིབ་འཚོལ་ལྟེ་བ་ནང་གི་གྲུབ་འབྲས་འདི་ཚུ་ཏེ་མིག་གིས་མཐོང་ས་ལག་པར་བཟུང་ས་ཐོན་ཚུགས་ནི་མས་ཟེར་ཞུ་ནི་ལགས། ལགས་སོ། ད་ད་ལྟོ་གི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ང་བཅས་ར་བཟའ་འཐུང་དང་ཟས་བཅུད་ཉེན་སྲུང་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱི་ནཱ་ལས་མར་ཏེ་ནཱ་ཏེ་མི་རྗེ་བློན་པོ་དང་གཅིག་ཁར་ལུ་ཏེ་ལས་རིམ་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ད་ཆུ་ཚོད་8་དེ་གི་ཏེ་གནས་ཚུལ་གྱི་ཤུལ་ལས་ང་བཅས་ཀྱི་ལས་རིམ་འདི་ཏེ་འཕྲོ་མཐུད་དེ་ར་ཕུལ་འོང་། ཏེ་ལས་རིམ་འདི་གཟིགས་ཏེ་གིས་ར་ཏེ་བཞུགས་གནང་ཟེར་ཞུ་ནི་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སིས་ཊམ་ཨེཌ་མི་ནིས་ཊེ་ཊར་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཕྱི་གསལ་འབྲུག་མི་གི་ཐོ་དང་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོང་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་20གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་གོང་ཟུར་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་མ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེལ་ཨི་ཌི་བི་ཌིའོ་ཝཱལ་ཨེག་སེ་ས་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་ཞུ་ནི་ཨིན། གཅིག་གཅིག་གཉིས་ཀྱི། ཟ་རན་ཅི་ཅི་ཉལ་རན་ཅི་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉལ་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉལ་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ཟེར་ཞུ་ནི། ཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་འཁོད་ཀྱི་ས་ཕག་ཆུ་བཟོ་མི་ལས་སྡེ་ཚུ་གིས་གཞུང་ལུ་བཟོ་སྐྲུན་གྱི་ལས་འགུལ་ག་ར་གི་ནང་ལུ་ཨིན་ཅི་མིན་ཅི་འབྲུག་གི་གནས་ཚད་ལས་ཁང་གིས་ཆ་འཇོག་འབད་དེ་ཡོད་པའི་ས་ཕག་ཆུ་ཚུ་ལག་ལེན་འཐབ་དགོཔ་སྦེ་བཟོ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། དར་དཀར་ན་རྫོང་ཁག་དཀར་ནག་རྒེད་འོག་གི་དཀར་ནག་ཁ་གཡུས་ཁ་ལུ་ཞིང་ཆུའི་གཡུར་བ་ཅིག་སེལ་འཕྲོ་སྦེ་ལུས་ཡོདཔ་ལས་མི་སེར་ཚུ་ཡང་ས་གཞི་ཨེ་ཀར་100 ལྷགཔ་ཅིག་ནང་ལུ་ལྕང་ལཱ་རྐྱབ་མ་ཚུགསཔ་ཨིན་མས། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ཆུང་རིམ་གནས་ཚད་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་སྐྱེས་ལོ་15 དང་17 མན་ཆད་འབད་མི་འབྲུག་པའི་སྡེ་ཚན་གྱིས་གླེ་གི་རྟགས་མ་ཚུ་ཐོབ་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཀོན་ཇང་ཊི་བའི་ཊིས་ཟེར་མི་མིག་ནད་འདི་མགྱོགས་སུ་ཅིག་སྦེ་མཆེད་འགྱོ་དོ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་རྒྱལ་ཡོངས་མིག་ཏོ་ལྟེ་བ་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པ་ལས་ད་ལྟོ་ཚུན་ཚོད་མིག་ནད་ཐོབ་མི་གི་གནད་དོན་སྟོང་ཕྲག་དགུ་མ་ལངམ་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། ཨིན་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ནད་གཞི་འདི་འཇམ་ཏོང་ཏོ་སྦེ་བཀག་ཚུགས་ནི་ཨིནམ་ལས་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱལ་ཡོངས་མིག་ཏོ་ལྟེ་བ་ནང་ལས་དྲུང་འཚོ་ཚུ་གིས་སླབ་མིའི་ནང་ད་རེས་མིག་ནད་ཐོབ་མི་འདི་ཨ་རྟག་དང་ཕྱདཔ་ད་ཚར་10 དེ་ཅིག་གིས་ར་ཡར་སེང་སོང་ནུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གསར་སྤང་རྫོང་ཁག་ནང་མིག་ནད་ཐོབ་མི་2400 ལྷགཔ་ཅིག་སྙན་ཞུ་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་བསམ་གྲུབ་ལྗོངས་མཁར་དང་བསམ་རྩེ་རྫོང་ཁག་ནང་ལས་སྙན་ཞུ་འབད་དེ་འདུག། དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་འགོ་དང་པ་ར་ལྷོ་ཕྱོགས་རྫོང་ཁག་ཚུ་ནང་ཐོན་ཡོད་རུང་ད་རེས་མི་རློབས་ཉུང་སུ་སྦེ་ཡོད་པའི་རྫོང་ཁག་ཚུ་ནང་ཡང་མཆེད་འགྱོ་ནུག་ཟེར་བཤད་ཅི། ཏེ་ནད་གཞི་འདི་གི་ནད་རྟགས་ཚུ་ཡང་མིག་ཏོ་གཡའ་ནི་དང་དམརཔོ་འགྱོ་ནི་དེ་ལས་མིག་ཆུ་ཐོན་ནི་དང་ཚ་ནི་དེ་བཟུམ་སྦེ་མིག་ཏོ་ནང་ལས་རྣག་ཚུ་ཐོན་དོ་ཡོདཔ་ཨིན་མས། ཨ་ནི་མིག་ཏོ་དང་པ་ར་ང་བཅས་མིག་ཏོ་བདུན་པ་བཟོ་དོ་བཟུམ་སྦེ་དེ་ལས་མིག་ཏོ་གཡའ། དེ་ལས་ཨ་ནི་ཡུདཔ་ཅིག་ལས་ཨ་ནི་ང་བཅས་ཀྱི་མིག་ཏོ་ཡུདཔ་ཅིག་ལས་ཕུ་ཡི་ཕུ་སྦེ་མིག་ཏོ་དམརཔོ་འགྱོ། ཡུདཔ་ཅིག་ལས་ཨ་ནི་ཨ་ཝ་ཐོན་དོ་བཟུམ། ཡུདཔ་ཅིག་ལས་ཆུ་ཐོན་དོ་བཟུམ་སྦེ་འོང་སྨོ་ལགས། ད་ཨ་ནི་འབད་ནི་ད་རེས་ང་ར་སྨན་ཁང་ནང་ཚར་གཅིག་འོང་། དེ་ལས་ཕར་ཚུར་འོང་ཟེར་མནོ་སྦེ་མིག་ཤེལ་ལག་ལེན་ཅིག་འཐབ་སྦེ་ཨ་ནི་སྦེ་འབད་དོ་འོང་ཟེར། གཙོ་བོ་ར་ང་བཅས་ར་གི་ནད་གཞི་ན་ཚ་འདི་མིག་ཏོ་འབད་རུང་ནད་གཞི་ན་ཚ་ག་ཅི་འབད་རུང་ཏེ་གཙང་སྦྲ་འཕྲོད་བསྟེན་འདི་མས་པ་ལགས། ཏེ་གཙང་སྦྲ་འཕྲོད་བསྟེན་འདི་ང་བཅས་ར་གིས་ཏེ་བཟའ་འཐུང་འབད་ཞིནམ་ལས་དེ་ལས་ཏེ་མི་འཛོམས་ས་འགྱོ་རུང་ལགཔ་འཁྱུ་འཁྱུ་དེ་ལས་ཁ་ཆུ་བཤལ་ཏེ་ཨ་ནི་སྦེ་ཏེ་དེ་ལས་ནད་གཞི་ཅེཀ་རྐྱབ་ཨ་ནི་སྦེ་འབད་བ་ཅིན་ཏེ་འདྲོག་དགོཔ་ག་ནི་མིན་ནུག་ལགས། མིག་ཏོ་དམརཔོ་འགྱོ་ནི་གི་ནད་གཞི་འདི་ཚད་རིམས་བཟུམ་ཅིག་ཨིན་མས། ཏེ་ནད་གཞི་འདི་ཐོབ་པའི་སྐབས་ན་ཟུག་དུམ་གྲ་རེ་རྐྱབ་དོ་ཡོདཔ་མ་ཚད་འགྲེལ་པ་ཡང་རྐྱབ་མས། དེ་གིས་སྦེ་ནད་གཞི་འདི་ཐོབ་པའི་སྐབས་མིག་ཏོ་ནང་ལུ་མ་གཟིར་མ་བཅུག་པར་ཆུ་དམ་དམ་གྱིས་འཁྱུ་བ་ཅིན་དྲག་ནི་མས། ང་གིས་འབད་བ་ཅིན་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། གཅིག་འདི་སི་ཀུལ་ནང་མས་ལགས། ད་སི་ཀུལ་ནང་ལས་ཏེ་ཨ་ལུ་ཚུ་གིས་ཏེ་ཁྱིམ་ནང་འབག་འོང་བའི་སྒོ་ལས་ཏེ་ནཱ་ད་རང་དང་རོགས་ཟེར་མིན་ནུག་ལགས། ད་ཁྱིམ་སོ་ཏེ་ག་ར་ད་ཏེ་ཨ་ནི་སྦེ་གང་སྟེ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་རྒྱའི་སྒང་ལུ་ཡང་ཏེ་དེ་བཟུམ་སྦེ་ར་ཏེ་གི་ཏེམ་ཏེ་ར་གང་སྟེ་འདུག་ཟེར་ཞུ་དོ་ལགས། ཚ་གྱང་འདི་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཡང་ད་ང་བཅས་འདི་ག་ཅི་སྨོ་ཟེར་བ་ཅིན་ག་རི་བཏང་སྦེ་བཟའ་མི་ཅིག་འབད་ནི་འདི་གིས་ལགས། ཏེ་ཡར་དང་མར་འགྱོཝ་ད་མིག་ཏོ་དམརཔོ་རེ་ཐོབ་འབད་བ་ཅིན་ད་རུང་ཏེ་ཨ་ནི་ནད་གཞི་འདི་ཐོབ་པ་ཅིན་ག་རི་བཏང་སྦེ་བཟའ་མི་ཚུགས་ནི་མས་ལགས། ཏེ་གཡུས་ཁ་ལུ་ཡང་ལཱ་འབད་སྦེ་བཟའ་མི་ཅིག་འབད་ནི་འདི་གིས་ལགས། ཏེ་ཨ་ནི་ཐོབ་པ་ཅིན་འདི་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་ཡང་ས་མཚམས་ཁྲོམ་ཚུ་ནང་ལས་ཐོབ་ཐོབ་བཟུམ་ཅིག་འདུག་ཟེར་ཨིན་མས། དོ་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་བཀག་ཚུགསཔ་མ་ཚད་མི་མང་ཤོས་ཅིག་ར་བདུན་ཕྲག་གཉིས་ཀྱི་ནང་འཁོད་དྲག་དོ་ཡོདཔ་སྦེ་བཤད་ཅི། ཨིན་རུང་མིག་ཏོ་ནང་ལས་རྣག་ལེ་ཤ་སྦེ་ཐོན་ནི་དང་མིག་ཏོ་གསལ་ཏོག་ཏོ་སྦེ་མི་མཐོང་ནི། དེ་ལས་ན་ཟུག་རེ་རྐྱབ་པ་ཅིན་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་ཟེར་ཨིན་མས། ཨ་ནི་ནད་གཞི་འདི་ཕར་དང་ཚུར་མི་སྤེལ་ནི་གི་དོན་ལས་གཙོ་བོ་ར་ང་བཅས་ལགཔ་འཁྱུ་ནི་འདི་གནམ་མེད་ས་མེད་ཁག་ཆེ་ལགས། ཆུ་ཁྱོམ་གྱི་ཨིན་ཏེ་འབད་རུང་འབད་ཆུ་ཚན་གྱི་ཨིན་ཏེ་འབད་རུང་འབད་གླང་ལེབ་ད་སྤུས་ཚད་སྦེ་འཁྱུ་དགོ་ལགས། ཏེ་ལགཔ་འཁྱུ་ནི་གི་གླང་ལེབ་ད་ཨ་ནི་ཚུ་མེད་ས་ས་གོ་ནང་འབད་བ་ཅིན་ང་བཅས་སྨན་ཡོད་མེན་ན་ལགས། སེ་ནི་ཊའི་ཛར་ཨ་ནི་ཅིག་སྐར་མ་ཕྱེད་ཀ་དེ་ཅིག་གི་ལགཔ་འཁྱུ་སྦེ་ཟེར་ཏེ་རུང་བཏུབ། ཏེ་གཙོ་བོ་ར་ང་བཅས་ར་ཚར་གཅིག་མིག་ནད་ཐོབ་ཞིནམ་ལས་མིག་ནད་ཐོབ་མི་ཨ་ལུ་འདི་ཨིན་རུང་ཨིན་མི་རྒན་ཤོས་ཨིན་རུང་ཨིན་གླང་ལེབ་འདི་ཚུ་ཨ་རྟག་ར་བཞག། དེ་ལས་རང་གི་ཨ་ཅུ་ཏོ་ར་གདོང་ཕྱག་ནི་གི་རས་འདི་ཚུ་སོ་སོ་སྦེ་བཞག་དགོ། ཏེ་དྲུང་འཚོ་ཚུ་གིས་སླབ་མི་ནང་བར་ན་ས་སྟོང་བཞག་ནི་དང་རང་གིས་བཟོ་བཟོ་ནི་ཅ་ཆས་ཚུ་ལག་ལེན་འཐབ་ནི། དེ་ལས་གློ་འཁོན་ནི་དང་ཨ་ཚི་རྐྱབ་པའི་སྐབས་ཁ་དང་ལྷ་པ་ཚུ་བསུབ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་ས་པ་ཅུ་བཟོ་མི་ལས་སྡེ་ཚུ་གིས་གཞུང་ལུ་བཟོ་སྐྲུན་གྱི་ལས་འགུལ་ག་ར་གི་ནང་ལུ་ཨིན་ཅི་མིན་ཅི་འབྲུག་གི་གནས་ཚད་ལས་ཁང་གིས་ཆ་འཇོག་འབད་དེ་ཡོད་པའི་ས་པ་ཅུ་ཚུ་ལག་ལེན་འཐབ་དགོ་པའི་བཟོ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། ཏེ་དེ་ཡང་ཁོང་གིས་འབད་བ་ཅིན་ནང་འཁོད་ཀྱི་ས་པ་ཅུ་བཟོ་མི་ལས་སྡེ་ཚུ་ཡར་དྲག་བཏང་ནི་དང་རྒྱལ་ཁབ་ནང་ལུ་སྤུས་ཚད་དང་ལྡན་པའི་གི་བཟོ་སྐྲུན་གྱི་ལཱ་ཚུ་ཡར་རྒྱས་བཏང་ཐབས་ལུ་ཨིན་པས་བཤད་ཅི། ཏེ་ད་རེས་མི་ཚུ་གིས་ནང་འཁོད་ལས་ཐོན་མི་གི་ས་པ་ཅུ་ཚུ་བ་ཕྱི་ལས་ནང་འདྲེན་འབད་དེ་ཡོད་པའི་གི་ས་པ་ཅུ་ཚུ་གདམ་ཁ་རྐྱབ་དོ་ཡོདཔ་ལས་ནང་འཁོད་ཀྱི་ས་པ་ཅུ་བཟོ་མི་ལས་སྡེ་ཚུ་ཡུན་བརྟན་སྦེ་གནས་མི་ཚུགས་ནི་མས་ཟེར་ཚ་གྱང་ལངས་ཏེ་ཡོདཔ་ཨིན་མས། པདྨ་དགའ་ཚལ་ལུ་ཤུ་མར་རྒེད་འོག་ནང་ལས་ཨམ་སྲུ་19གིས་ཆུ་ཤོག་གི་ཕྱགས་སྙིགས་ཚུ་ཕད་ཅུང་སྦེ་བཟོ་ནི་གི་རིག་རྩལ་ཚུ་ལྷབ་སྟེ་ཡོདཔ་ཨིན་མས། ཏེ་སྦྱོང་བརྡར་དེ་གི་སྐབས་ལུ་ཁོང་ཆ་ཁྱབ་ལུ་རིག་རྩལ་གསརཔ་བྱིན་ཏེ་ཡོདཔ་མ་ཚད་མ་དངུལ་གྱི་ཐད་ལུ་ཡང་གཞན་ལུ་རེ་མ་དགོཔ་སྦེ་བཟོ་ཚུགས་ནི་ཨིན་རུང་ཁོང་གིས་འབད་བ་ཅིན་སྦྱོང་བརྡར་གྱི་དུས་ཡུན་དེ་བདུན་ཕྲག་གཉིས་རྐྱངམ་ཅིག་འབདཝ་ལས་ཨ་ཙི་ཐུང་མས་ཟེར་བཤད་ཅི། ཏེ་མི་ཚུ་གིས་སླབ་མི་ནང་དེ་བཟུམ་མའི་གི་སྦྱོང་བརྡར་ཚུ་གིས་མི་ཚུ་ལུ་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་དོ་ཡོདཔ་མ་ཚད་ཕྱགས་སྙིགས་ཚུ་ལག་ལེན་འཐབ་ནི་གི་སྐོར་ལས་ཡང་སྟོན་ཚུགས་པས་ཟེར་ཨིན་མས། ཏེ་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་བཀོད་མི་ནང་རྫོང་ཁག་ནང་གི་ཨམ་སྲུ་ཚུ་གི་དོན་ལས་དེ་བཟུམ་མའི་གི་སྦྱོང་བརྡར་ཚུ་མང་སུ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། ཁྲོམ་སྡེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་འདི་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ད་འཕྲལ་འཕྲལ་མ་པ་ལས་ར་འོང་ནི་མེདཔ་ཨིན་མས། དེ་འབདཝ་ལས་ཁྲོམ་སྡེ་ཁར་འགྱོ་བལྟ་བ་ཅིན་ཚོང་ཁང་དང་ཁྱིམ་ཚུ་གི་རྩ་བ་ལས་ཕར་ཕྱགས་སྙིགས་སྤུངས་བཞག་བཞགཔ་ཚུ་མཐོང་ཚུགསཔ་ཨིན་མས། དེ་གུ་རོ་ཁྱི་ཚུ་གིས་ཕྱགས་སྙིགས་ཚུ་ཁྲོམ་ཁ་ལས་ཕར་གཏོར་བཏང་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་བཟོ་དོ་ཡོདཔ་ཨིན་མས། གནས་སྟངས་འདི་ལུ་མི་ལ་ལུ་ཅིག་བུ་གམ་འདི་ཕྱགས་སྙིགས་ཚུ་ས་གནས་ཐེམ་ཐེ་ཁ་ལས་ཕར་མེ་བཏང་ནི་འགོ་བཙུགས་ནུག། हप्तामा एक खेप आउँछ गाडी। ཕྱགས་སྙིགས་ལེན་མི་སྣུམ་འཁོར་འདི་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ལས་ང་བཅས་ཀྱི་ཁྱིམ་དང་ཚོང་ཁང་ཚུ་ནང་ཕྱགས་སྙིགས་ལེ་ཤ་བསགསཔ་མས། རོ་ཁྱི་ཚུ་གིས་ཕྱགས་སྙིགས་ཚུ་ག་མནོ་ས་ལས་ཕར་གཏོར་བཏངམ་མས། དེ་འབདཝ་ལས་འཕྲལ་འཕྲལ་སྐབས་ཁྱིམ་ཚང་ཚུ་དང་གཅིག་ཁར་ཕྱགས་སྙིགས་བདག་འཛིན་འབད་དགོ་པའི་སྐོར་ལས་མ་འགྲིགཔ་ཐོནམ་མས། मैलाले गर्दा हुन्छ। དེ་བཟུམ་སྦེ་བསྟན་འབྲུག་ཁྲོམ་ཁ་ལུ་གཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ལས་ཆར་པའི་ཆུ་ཚུ་འཁྱིལ་དོ་ཡོདཔ་ཨིན་མས། ཏེ་གཡུར་བ་མེདཔ་ལས་ཁྲོམ་ལམ་གྱི་འོག་ལུ་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། ड्रेनको पनि हामीलाई प्रब्लम। ངེ་གི་ཚོང་ཁང་འདི་ལམ་གྱི་འོག་ལུ་ར་ཨིནམ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་ཆར་པའི་ཆུ་དང་ཕྱགས་སྙིགས་ཚུ་ག་ར་ང་བཅས་ཀྱི་ཁྱིམ་ནང་འཛུལ་འོངམ་མས། ལམ་བདའ་སྟེ་གཡུར་བ་ལེགས་ཤོམ་ཅིག་ཡོད་པ་ཅིན་སྟབས་མ་བདེཝ་ཚུ་སེལ་ཚུགས་ནི་མས། सुबिस्ता हुन्थ्यो होला। བསྟན་འབྲུག་ཁྲོམ་གྱི་ཚོགས་པ་གིས་སླབ་མི་ནང་ཁྲོམ་སྡེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་བརྟན་ཏོག་ཏོ་ཅིག་དང་གཡུར་བ་ལེགས་ཤོམ་ཅིག་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། ཏེ་ལས་བྱེད་མི་འོང་མས་ལགས། ཏེ་ཕྱགས་སྙིགས་གནམ་མེད་ས་མེད་ཏེ་སི་ཀུལ་ལུ་ཕྱགས་སྙིགས་ཨར་མི་ཕྱགས་སྙིགས་ཏེ་ང་བཅས་ནཱ་ཨའུཊ་ཀཱན་ཊི་ང་བཅས་ནཱ་བསྟན་འབྲུག་གི་ཕྱི་ཁ་གི་ཕྱགས་སྙིགས་འབདཝ་ད་གནམ་མེད་ས་མེད་གང་ཏེ་ཚར་གཅིག་ལྷག་མི་འོང་མས་ལགས། ཏེ་ང་བཅས་འབད་བ་ཅིན་ཚར་གཉིས་དེ་ཅིག་གནང་ད་པ་ཅིན་ཧབ་ཏ་ལུ་ཚར་གཉིས་དེ་གནང་ད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨིན་རུང་བསྟན་འབྲུག་རྒེད་འོག་བདག་སྐྱོང་གིས་བཀོད་མི་ནང་གཡུར་བ་སེལ་ནི་དང་མི་ལམ་བཟོ་ནིའི་ལཱ་ཚུ་ལོ་ལྔ་འཆར་གཞི་13པའི་ནང་འབད་ནི་གི་ལཱ་འགོ་བཙུགས་ཡོད་ཟེར་ཨིན་མས། དེ་ལས་ཕྱགས་སྙིགས་བསྡུ་ནི་གི་ཐད་ཁར་ལུ་རྒེད་འོག་གི་ཡིག་ཚང་གིས་འབད་བ་ཅིན་ཁྲོམ་འདི་ཡན་ལག་ཁྲོམ་སྦེ་ངོས་འཛིན་འབད་དེ་མེདཔ་ལས་དེ་བཟུམ་མའི་ཞབས་ཏོག་གི་དོན་ལུ་འོས་འབབ་མིན་འདུག་ཟེར་ཨིན་མས། ཕྱགས་སྙིགས་བསྡུ་མི་གི་ཞབས་ཏོག་དེ་ཡང་རྒེད་འོག་གི་ཡིག་ཚང་གིས་ཞུ་བ་འབདཝ་བཞིན་དུ་འབད་ཐབས་བྲིས་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མི་ནང་བསྟན་འབྲུག་ཁྲོམ་འདི་ཡན་ལག་ཁྲོམ་ཅིག་སྦེ་བཟོ་ནིའི་འཆར་གཞི་ཡོདཔ་ལས་དེ་དང་བསྟུན་ཞབས་ཏོག་ཚུ་ཡང་ཡར་དྲག་འགྱོ་དོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་གོང་ཐུང་མ་གཡུས་ཚན་ནང་ལུ་སྤྱི་ཟླ་འདི་གི་སྤྱི་ཚེས་16གི་ཕྱི་རུ་བྱང་ཆུབ་མཆོད་རྟེན་ཅིག་སློང་ཡོདཔ་ཨིན་མས། ཏེ་བྱ་ངན་འདི་གི་སྐོར་ལས་གཟའ་ཉིམ་གི་ཚེ་སྤྱི་འོག་ཚོགས་པ་གིས་ཤེས་མི་དང་བསྟུན་ཏེ་རྒེད་འོག་བདག་སྐྱོང་ཡིག་ཚང་ལུ་སྙན་ཞུ་འབད་ཡོདཔ་ད་ཁ་ཙ་ཁྲིམས་སྲུང་འགག་པ་དང་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཞིབ་དཔྱད་འབད་ནུག། ཏེ་མི་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ས་གནས་དེ་ནང་གི་མི་ག་ལུ་ཡང་བྱ་ངན་འབད་ཡོད་པའི་གི་དོགས་པ་མེདཔ་ལས་བྱ་ངན་འབད་མི་དེ་ས་གནས་གཞན་ཁ་ལས་འོང་ནི་མས་ཟེར་བཤད་ཅི། ཏེ་མཆོད་རྟེན་དེ་ཡང་པདྨ་དགའ་ཚལ་དང་ངང་ལམ་གྱི་གཞུང་ལམ་ཁ་ལས་རྐང་སྟོང་སྦེ་དུས་ཡུན་སྐར་མ་10དེ་ཅིག་འགྱོ་དགོ་པའི་ས་ཁར་ལུ་བཞེངས་ཏེ་ཡོདཔ་ཨིན་མས། ཏེ་ད་རེས་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། བསམ་རྩེ་ལུ་བསྟན་འབྲུག་གི་ཁྲོམ་ཁ་ལུ་ཚོང་ཁང་དང་པ་དེ་སྤྱི་ལོ་1990ལུ་སྒོ་ཕྱེ་སྟེ་ཡོདཔ་ད་ད་རེས་ལོ་30ལྷགཔ་ཅིག་གི་རྒྱབ་ལས་ཡང་ཁྲོམ་དེ་ཁ་ལུ་མཐུན་རྐྱེན་དང་ཞབས་ཏོག་ཚུ་དེ་ཨིན་ཟེརཝ་ཅིག་མེདཔ་ཨིན་མས། ཏེ་ད་རེས་ཁྲོམ་དེ་ཁ་ལུ་ཚོང་ཁང་50དེ་ཅིག་ཡོདཔ་ད་ཁྲོམ་ཁ་ལུ་ཕྱགས་སྙིགས་དང་ཡུར་བ་དང་འབྲེལ་བའི་གི་སྟབས་མ་བདེཝ་ཚུ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཕྱགས་སྙིགས་བསྡུ་མི་སྣུམ་འཁོར་ཚུ་ཕྱེམ་ཅིག་ར་འོང་ནི་མེདཔ་མ་ཚད་ཡུར་བ་ཚུ་ལེགས་ཤོམ་སྦེ་མེདཔ་ལས་ཆུ་འཁྱིལ་དོ་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆུ་ལུད་དོ་ཡོདཔ་སྦེ་བཤད་ཅི། ཁྲོམ་སྡེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་འདི་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ད་འཕྲལ་འཕྲལ་མ་པ་ལས་ར་འོང་ནི་མེདཔ་ཨིན་མས། དེ་འབདཝ་ལས་ཁྲོམ་སྡེ་ཁར་འགྱོ་བལྟ་བ་ཅིན་ཚོང་ཁང་དང་ཁྱིམ་ཚུ་གི་རྩ་བ་ལས་ཕར་ཕྱགས་སྙིགས་སྤུངས་བཞག་བཞགཔ་ཚུ་མཐོང་ཚུགསཔ་ཨིན་མས། དེ་གུ་རོ་ཁྱི་ཚུ་གིས་ཕྱགས་སྙིགས་ཚུ་ཁྲོམ་ཁ་ལས་ཕར་གཏོར་བཏང་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་བཟོ་དོ་ཡོདཔ་ཨིན་མས། གནས་སྟངས་འདི་ལུ་མི་ལ་ལུ་ཅིག་འབུ་སྐམ་སྟེ་ཕྱགས་སྙིགས་ཚུ་ས་གནས་ཐེམ་ཐད་ཁ་ལས་ཕར་མེ་བཏང་ནི་འགོ་བཙུགས་ནུག། हप्तामा एक खेप आउँछ गाडी। ཕྱགས་སྙིགས་ལེན་མི་སྣུམ་འཁོར་འདི་བདུན་ཕྲག་གཅིག་ནང་ཚར་རེ་ལས་བརྒལ་མི་འོང་དོ་ཡོདཔ་ལས་ང་བཅས་ཀྱི་ཁྱིམ་དང་ཚོང་ཁང་ཚུ་ནང་ཕྱགས་སྙིགས་ལེ་ཤ་བསགསཔ་མས། རོ་ཁྱི་ཚུ་གིས་ཕྱགས་སྙིགས་ཚུ་ག་མནོ་ས་ལས་ཕར་གཏོར་བཏངམ་མས། དེ་འབདཝ་ལས་འཕྲལ་འཕྲལ་སྐབས་ཁྱིམ་ཚང་ཚུ་དང་གཅིག་ཁར་ཕྱགས་སྙིགས་བདག་འཛིན་འབད་དགོ་པའི་སྐོར་ལས་མ་འགྲིགཔ་ཐོནམ་མས། सबै मैलाले गर्दा हुन्छ। དེ་བཟུམ་སྦེ་བསྟན་འབྲུག་ཁྲོམ་ཁ་ལུ་ཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ལས་ཆར་པའི་ཆུ་ཚུ་འཁྱིལ་དོ་ཡོདཔ་ཨིན་མས། ཏེ་ཡུར་བ་མེདཔ་ལས་ཁྲོམ་ལམ་གྱི་འོག་ལུ་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། ड्रेनको पनि हामीलाई प्रब्लम। ངེ་གི་ཚོང་ཁང་འདི་ལམ་གྱི་འོག་ལུ་ར་ཨིནམ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་ཆར་པའི་ཆུ་དང་ཕྱགས་སྙིགས་ཚུ་ག་ར་ང་བཅས་ཀྱི་ཁྱིམ་ནང་འཛུལ་འོངམ་མས། ལམ་བདའ་སྟེ་ཡུར་བ་ལེགས་ཤོམ་ཅིག་ཡོད་པ་ཅིན་སྟབས་མ་བདེཝ་ཚུ་སེལ་ཚུགས་ནི་མས། सुबिस्ता हुन्थ्यो होला। བསྟན་འབྲུག་ཁྲོམ་གྱི་ཚོགས་པ་གིས་སླབ་མི་ནང་ཁྲོམ་སྡེ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་བརྟན་ཏོག་ཏོ་ཅིག་དང་ཡུར་བ་ལེགས་ཤོམ་ཅིག་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། ཏེ་ལས་བྱེད་མི་འོང་མས་ལགས། ཏེ་ཕྱགས་སྙིགས་གནམ་མེད་ས་མེད་ཏེ་སི་ཀུལ་ལུ་ཕྱགས་སྙིགས་ཨར་མི་ཕྱགས་སྙིགས་ཏེ་ང་བཅས་ནཱ་ཨའུཊ་ཀཱན་ཊི་ང་བཅས་ནཱ་བསྟན་འབྲུག་གི་ཕྱི་ཁ་གི་ཕྱགས་སྙིགས་འབདཝ་ད་གནམ་མེད་ས་མེད་གང་ཏེ་ཚར་གཅིག་སླབ་མི་འོང་མས་ལགས། ཏེ་ང་བཅས་འབད་བ་ཅིན་ཚར་གཉིས་དེ་ཅིག་གནང་ད་པ་ཅིན་ཧབ་ཏ་ལུ་ཚར་གཉིས་དེ་གནང་ད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨིན་རུང་བསྟན་འབྲུག་རྒེད་འོག་བདག་སྐྱོང་གིས་བཀོད་མི་ནང་ཡུར་བ་སེལ་ནི་དང་མེ་ལམ་བཟོ་ནིའི་ལཱ་ཚུ་ལོ་ལྔ་འཆར་གཞི་13པའི་ནང་འབད་ནི་གི་ལཱ་འགོ་ཚུ་ཡོད་ཟེར་ཨིན་མས། དེ་ལས་ཕྱགས་སྙིགས་བསྡུ་ནི་གི་ཐད་ཁར་ལུ་རྒེད་འོག་གི་ཡིག་ཚང་གིས་འབད་བ་ཅིན་ཁྲོམ་འདི་ཡན་ལག་ཁྲོམ་སྦེ་ངོས་འཛིན་འབད་དེ་མེདཔ་ལས་དེ་བཟུམ་མའི་ཞབས་ཏོག་གི་དོན་ལུ་འོས་འབབ་མིན་འདུག་ཟེར་ཨིན་མས། ཕྱགས་སྙིགས་བསྡུ་མི་གི་ཞབས་ཏོག་དེ་ཡང་རྒེད་འོག་གི་ཡིག་ཚང་གིས་ཞུ་བ་འབདཝ་བཞིན་དུ་འབད་ཐབས་བྲིས་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མི་ནང་བསྟན་འབྲུག་ཁྲོམ་འདི་ཡན་ལག་ཁྲོམ་ཅིག་སྦེ་བཟོ་ནིའི་འཆར་གཞི་ཡོདཔ་ལས་དེ་དང་བསྟུན་ཞབས་ཏོག་ཚུ་ཡང་ཡར་དྲག་འགྱོ་དོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལགས་སོ་ལགས། ལས་རིམ་གཟིགས་མི་ཡོངས་ལུ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་དགོ་པས། ཏེ་དེ་ད་ཅི་ད་ལྟོ་གི་བསྟན་འབྲུག་གི་སྙན་ཞུ་འདི་ཏེ་ད་ཅི་ང་བཅས་ཚར་གཅིག་ཕུལ་ད་ནུག་ཟེར་ཞུ་ནི། ཏེ་དེ་པདྨ་དགའ་ཚལ་ལུ་ཏེ་རུང་ཨམ་སྲུ་ཚུ་གིས་ཏེ་ཆུ་ཤོག་གི་ཕྱགས་སྙིགས་ཚུ་ལས་ཏེ་ཕད་ཅུང་བཟོ་ནི་གི་སྦྱོང་བརྡར་འབད་བའི་གི་སྐོར་ལས་ཀྱི་དེ་ནང་ལུ་ཨིན་མས་ཟེར་ཞུ་ནི། ད་དེ་དང་གཅིག་ཁར་ལུ་ད་རུང་ད་ཅི་ང་བཅས་ཀྱི་ས་ཕད་ཅུང་བཟོ་མི་ལས་སྡེ་ཚུ་གིས་གཞུང་ལུ་བཟོ་སྐྲུན་གྱི་ལས་འགུལ་ག་ར་གི་ནང་ལུ་ཨིན་ཅི་མིན་ཅི་འབྲུག་གི་གནས་ཚད་ལས་ཁང་གིས་ཆ་འཇོག་འབད་དེ་ཡོད་པའི་ས་ཕད་ཅུང་ཚུ་ལག་ལེན་འཐབ་དགོཔ་སྦེ་བཟོ་གནང་ཟེར་གསོལཝ་བཏབ་མི་གི་སྐོར་ལས་སྙན་ཞུ་འདི་ཕུལ་མ་ཚུགས། ཏེ་དེ་འབདཝ་ལས་ནཱ་ལས་མར་དེ་གཟིགས་གནང་ཟེར་ཞུ་ནི། ད་རེས་རྒྱལ་ཁབ་ནང་ས་ཕད་ཅུང་བཟོ་མི་ལས་སྡེ་109ཡོད་ས་ལས་11འདི་འབྲུག་གི་གནས་ཚད་ལས་ཁང་གིས་ལག་ཁྱེར་བྱིན་ཏེ་ཡོདཔ་ཨིན་མས། ཏེ་འབྲུག་གི་གནས་ཚད་ལས་ཁང་དང་འཁྲིལཝ་ད་ད་རེས་AACཟེར་མི་ས་ཕད་ཅུང་ཁག་ལྔ་ལས་བརྒལ་གཞན་མི་ས་ཕད་ཅུང་དམརཔོ་ཚུ་འབྲུག་གི་གནས་ཚད་ལས་ཁང་གིས་ཆ་གནས་འབད་དེ་མེད་ཟེར་ཨིན་མས། ས་ཕད་ཅུང་བཟོ་མི་མི་ལི་ས་སྐལ་བཟང་བཟུམ་ཚུ་གི་དོན་ལུ་འབྲུག་གི་གནས་ཚད་ལས་ཁང་གིས་ཆ་གནས་འབད་འབདཝ་མེད་པའི་ས་ཕད་ཅུང་ཚུ་ནང་འདྲེན་འབད་མི་དེ་གིས་མོ་གི་ཚོང་འབྲེལ་ལུ་ཐོ་ཕོག་དོ་ཟེར་ཨིན་མས། མོ་གིས་འབད་བ་ཅིན་གཞུང་གི་བཟོ་སྐྲུན་གྱི་ལཱ་ཚུ་ནང་ས་ཕད་ཅུང་ཚུ་ག་ར་ཨིན་ཅི་མིན་ཅི་འབྲུག་གི་གནས་ཚད་ལས་ཁང་གིས་ཆ་གནས་འབད་འབདཝ་ཚུ་ལག་ལེན་འཐབ་དགོཔ་སྦེ་བཟོ་དགོ་ཟེར་ཨིན་མས། We're hoping that our government will be able to brand certify more. ང་བཅས་ཀྱིས་འབད་བ་ཅིན་གཞུང་གིས་ནང་འཁོད་ཀྱི་ས་ཕད་ཅུང་བཟོ་མི་ལས་སྡེ་མང་སུ་སྦེ་ལག་ཁྱེར་བྱིན་ཚུགས་པའི་རེ་བ་ཨིན། ཨ་ནི་འབད་བ་ཅིན་མི་ཚུ་ལུ་རྒྱལ་ཁབ་ནང་འཁོད་ལས་སྤུས་ཚད་དང་ལྡན་པའི་ཐོན་སྐྱེད་མ་ལང་ལངམ་སྦེ་བཀྲམ་ཚུགས་མི་ཚུ་འདུག་ཟེར་བློ་སྟོབས་བྱིན་ཚུགས་ནི་མས། ད་རེས་ཁག་འབག་དང་བཟོ་རིགཔ་ཚུ་ཐོན་སྐྱེད་ཀྱི་སྤུས་ཚད་དང་མང་ཉུང་གི་ཐད་ལུ་ཚ་གྱང་འདུག། དེ་གུ་གཞུང་གིས་རྒྱལ་ཁབ་ནང་བཟོ་སྐྲུན་གྱི་ཅ་ཆས་ལག་ཁྱེར་ཡོད་མི་ཚུ་རྐྱངམ་ཅིག་ནང་འདྲེན་འབད་དགོཔ་སྦེ་བཟོ་གནང་བའི་རེ་བ་ཨིན། དེ་སྦེ་བཟོ་ད་པ་ཅིན་བཟོ་སྐྲུན་གྱི་ལཱ་ཚུ་ག་ར་སྤུས་ཚད་དང་ལྡནམ་སྦེ་འོང་། This will help ensure that all of our constructions are quality constructions. ཨིན་རུང་ང་བཅས་རྒྱང་བསྒྲགས་ཀྱིས་ཁག་འབག་དག་པ་ཅིག་ལུ་དྲི་ལན་འབད་བའི་སྐབས་ཁོང་མང་ཤོས་ཅིག་གིས་སླབ་མིའི་ནང་ནང་འདྲེན་འབད་དེ་ཡོད་པའི་ས་པ་ཅུ་དམརཔོ་དེ་ཐོབ་འཇམ་པའི་ཁར་ཡུན་རིངམོ་སྦེ་ཐོབ་ལས་དེ་ར་གདམ་ཁ་རྐྱབ་དོ་ཟེར་ཨིན་མས། དེ་གུ་ཁག་འབགཔ་ལ་ལུ་ཅིག་གིས་སླབ་མིའི་ནང་གཞུང་གི་བཟོ་སྐྲུན་ལ་ལུ་ཅིག་ནང་ཨིན་ཅི་མིན་ཅི་ས་པ་ཅུ་དམརཔོ་དེ་ལག་ལེན་འཐབ་དགོཔ་སྦེ་འོང་ནི་ཡོད་ཟེར་ཨིན་མས། ཁག་འབགཔ་ལ་ལུ་ཅིག་གིས་རྒྱལ་ཁབ་ནང་འཁོད་ལུ་ཡང་ས་པ་ཅུ་དམརཔོ་དེ་བཟོ་ནི་འགོ་བཙུགས་དགོཔ་སྦེ་བཤད་ཅི། ང་ར་བཟུམ་ཅིག་འབད་བ་ཅིན་འདི་ལཱ་འབད་བའི་ནམ་དུ་འདི་ནང་ལུ་གཉིས་ཆ་ར་ལུ་སྟབས་བདེ། དུམ་གྲ་ཅིག་ཨ་ནི་མ་འོངས་པའི་གི་གནས་ཚུལ་ནང་ལུ་རང་གི་ཁྱིམ་བཟུམ་ཅིག་དེ་ལས་སྤུས་ཚད་དང་ལྡན་པའི་གི་གཟིམ་ཅུང་འདི་ཚུ་གནང་དགོཔ་འདྲཝ་ཅིག་འབད་བ་ཅིན་ཏེ་ང་གིས་འབད་བ་ཅིན་ཏེ་མར་ལས་ཐོན་མི་གི་པ་ཅུ་འདི་དྲག་པས་ཟེར་ཞུ་འབདཝ་ད་ལུ་མིན་འདུག། ཨ་ནི་གི་པ་ཅུ་གིས་བཟོ་ཚུགས་པའི་གི་ལས་རིམ་ཅིག་བརྩམས་ཞིནམ་ལས་ནང་འཁོད་ནང་ལུ་ག་ར་ས་གི་པ་ཅུ་དེ་སྦེ་བཀྲམ་ཚུགས་པ་ཅིན་འདི་ཏེ་ཡ་རབས་ཅིག་ང་གིས་འབད་བ་ཅིན་ཏེ་ལེགས་ཤོམ་ཅིག་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་མི་ལི་ས་སྐལ་བཟང་བཟུམ་སྦེ་ས་པ་ཅུ་བཟོ་མི་ཚུ་གིས་འབད་བ་ཅིན་མི་ཚུ་གིས་ནང་འཁོད་ལས་ཐོན་མི་ས་པ་ཅུ་ཚུ་བ་ཕྱི་ལས་ནང་འདྲེན་འབད་མི་ས་པ་ཅུ་དམརཔོ་གདམ་ཁ་རྐྱབ་མི་དེ་ཡང་གོ་བ་དང་ལོག་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། One of the prevailing beliefs that I've run across is ང་ར་གིས་གོ་དོ་བཟུམ་འབད་བ་ཅིན་ང་བཅས་ཀྱིས་ལོ་ལེ་ཤ་ཅིག་གི་རིང་ས་པ་ཅུ་དམརཔོ་དེ་ལག་ལེན་འཐབ་སྡོད་ཡི། དེ་འབདཝ་ལས་ག་ཅི་སྦེ་སོར་དགོཔ་སྨོ་ཟེར་སླབ་མས། ཏེ་དེ་སྒང་བཟོ་སྐྲུན་གྱི་ཅ་ཆས་ཟེར་རུང་ས་པ་ཅུ་དམརཔོ་དང་རྩིགཔ་དང་པར་འཆམ་ནི་ཚུ་ར་ཨིན་མས། ད་རེས་ནངས་པ་འཕྲུལ་རིག་གསརཔ་ཐོན་ཏེ་ཅ་ཆས་ཡང་མ་འདྲཝ་ཚུ་ཡོད། Technologies and building materials to build with, and one of them is concrete bricks. ཁ་ཙ་ཁ་ཉིནམ་བློན་ཆེན་དང་གཅིག་ཁར་ཟླ་རིམ་གྱི་ཞལ་འཛོམས་ཚོགས་པའི་སྐབས་ནང་འཁོད་ཀྱི་ས་པ་ཅུ་བཟོ་མི་ཚུ་དང་ཁག་འབགཔ་ཚུ་གིས་ད་རེས་རྒྱལ་ཁབ་ནང་ས་པ་ཅུ་གི་མཁོ་འདོད་ཡར་སེང་འགྱོ་དོ་ཡོད་མི་དེ་ནང་འཁོད་ཀྱི་ལས་སྡེ་ཚུ་གིས་ག་དེ་སྦེ་སྒྲུབ་ཚུགས་ག་ཟེར་བའི་ཚ་གྱང་ཚུ་ཞུ་ནུག། ས་པ་ཅུ་བཟོ་མི་མགོནམ་དོན་གྲུབ་ཀྱིས་འཕྲལ་ཁམས་ཅིག་ཁར་ཁོང་རའི་ལས་སྡེ་འདི་སྒོ་བསྡམས་ཡོདཔ་ད་ཁོང་གིས་སླབ་མིའི་ནང་ས་པ་ཅུ་བཟོ་མི་ཚུ་གིས་ནང་འཁོད་ཀྱི་མཁོ་འདོད་བ་ལྷགཔ་སྦེ་བཟོ་ཚུགས་པས་ཟེར་བཤད་ཅི། 2022ནང་ལུ་ལགས། ཏེ་རྒྱ་གར་གྱི་ཁ་ཐུག་ལས་ང་བཅས་ཀྱི་ཁྱིམ་ཚང་གི་ནང་ལས་ཁྱིམ་ཚང་རྒྱ་གར་གྱི་མར་ལས་ཏེ་ཨིམ་པོརཊ་འབད་ནུག་ལགས། ཨི་ཊ་དམརཔོ་འདི་ལགས། ཨ་ནི་འདི་ཏེ་ས་ཡ་40ལྷགཔ་ཅིག་འབད་ནུག་ཟེར་ཞུ་ཡི་ལགས། ཏེ་ཨ་ནི་ལགས་ད་ང་བཅས་པུ་ར་ར་བསྡོམས་བསྡོམས་པ་ཅིན་ཏེ་ད་ལོ་གཅིག་ནང་ག་ཅི་མ་བཟོ་རུང་ཏེ་ས་ཡ་100དེ་ཅིག་འདི་བཟོ་ཚུགས་པས་ཟེར་ཞུ་ནི་ལགས། གནད་དོན་འདི་གི་སྐོར་ལས་བསྟུན་གྲོས་འབད་ནིའི་དོན་ལུ་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ས་པ་ཅུ་བཟོ་མི་ལས་སྡེ་ཚུ་དང་ཁག་འབགཔ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ཡོདཔ་ཨིན། བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་ཞལ་འཛོམས་ཀྱི་སྐབས་ལས་སྡེ་ཚུ་གིས་བཀོད་མི་གྲོས་འདེབས་ཚུ་བལྟ་ཞིནམ་ལས་ཐབས་ཤེས་ཚུ་སྟོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་ཀ་ན་རྒེད་འོག་གི་ཀ་ན་ཁ་གཡུས་ཁ་ལུ་ཞིང་ཆུའི་གཡུར་བ་ཅིག་སེལ་འཕྲོ་སྦེ་ལུས་ཡོདཔ་ལས་མི་སེར་ཚུ་ཡང་ས་གཞི་ཨེ་ཀར་100ལྷགཔ་ཅིག་ནང་ལུ་ལྕང་ལཱ་རྐྱབ་མ་ཚུགསཔ་ཨིན་མས། ཏེ་དེ་འབདཝ་ལས་མི་ལ་ལུ་ཅིག་གཡུས་ཡང་བཀོ་བཞག་སྟེ་ཡར་སོངམ་ཨིན་མས། རྫོང་ཁག་དང་རྒེད་འོག་བདག་སྐྱོང་དེ་ལས་ཁག་འབགཔ་དེ་གིས་མི་ཚུ་ལུ་དུས་ཅི་ལྕང་ལཱའི་སྐབས་ལུ་གནས་སྐབས་ཀྱི་ཞིང་ཆུ་ཅིག་བསྐྱལ་ནི་སྦེ་ཁ་བཟེད་དེ་ཡོད་རུང་འབད་མ་ཚུགསཔ་ཨིན་མས། ཀི་ལོ་མི་ཊར་ཕྱེད་དང་ལྔ་དེ་ཅིག་འབད་མི་ཞིང་ཆུའི་གཡུར་བ་འདི་གཞེས་ཧིང་སྤྱི་ཟླ་10པའི་ནང་ལས་སེལ་ནི་འགོ་བཙུགས་ཏེ་ན་ཧིང་སྤྱི་ཟླ་10པའི་ནང་སེལ་ཚར་དགོཔ་ཨིན་མས། ལས་འགུལ་འདི་ཡང་ཆུའི་གཙོ་རིམ་ལས་རིམ་བརྒྱུད་དེ་དངུལ་ཀྲམ་ས་ཡ་18ལྷགཔ་ཅིག་འགྲོ་སོང་བཏང་སྟེ་འགོ་འདྲེན་འཐབ་ཨིན་མས། ལས་འགུལ་འདི་ནང་ཞིང་ཆུའི་རྐ་རྙིངམ་འདི་རྐ་གསརཔ་ཅིག་དང་བསྡོམ་ནི་སྦེ་ཡོདཔ་ད་ད་རེས་རྐ་རྙིངམ་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་གཡུར་བ་འདི་སེལ་འཕྲོ་སྦེ་ལུས་ཡོདཔ་ལས་ཞིང་ཆུ་མེད་ནི་འདི་གིས་རྒྱ་ཞིང་ཨེ་ཀར་120ལྷགཔ་ཅིག་སྟོངམ་སྦེ་བཞག་ནུག། མི་སེར་ཚུ་གིས་ལྕང་ལཱ་རྐྱབ་ཚུགས་པའི་རེ་བ་བསྐྱེད་དེ་ལྕངམ་ཚུ་བཏབ་སྟེ་ཡོད་རུང་ད་རེས་ལྕངམ་འདི་ཚུ་ཁོང་རའི་ནོར་ལུ་བྱིན་དོ་ཡོདཔ་ཨིན་མས། ད་འདི་གི་ཤུལ་མ་ང་བཅས་གཡུས་ཁ་གི་མི་འདི་ཚུ་ལོ་ལྷག་སྦེ་འབད་ཞིན་ན་ག་ར་ལྕང་ཞིང་འདི་ཚུ་བཟུམ་དེ་ལས་ཧ་ལམ་ཨེ་ཀར་འབད་བ་ཅིན་ད་120དེ་ཅིག་ཡོད་ཟེར་ཞུ་ནི་ལགས་ཆུ་ཞིང་། ཏེ་ཨ་ནེམ་ཅིག་ལུ་ལམ་ག་ར་བཙུགས་ཡི་ཟེར་ཞུ་ནི་ལགས། བཏབ་ཅི་ཟེར་ཞུ་ནི་ལགས་ལྕངམ། ཏེ་ཨ་ནི་བཏབ་ད་ལུ་ད་ལྟོ་ཡང་མཐོང་ཚུགས་ཟེར་ཞུ་ནི་ལགས། ལོ་གཉིས་ཀྱི་ནང་ལུ་ང་བཅས་ལྕང་ལཱ་རྐྱབ་མ་ཚུགསཔ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། ཡོད་མི་འདི་རུང་ཏི་རུ་གི་སྦེ་ཡོངས་བཟའ་ད་པས་ཟེར་ཞུ་ནི། ཏེ་མེད་མི་འདི་ཚུ་ང་བཅས་ཡོངས་བཟའ་བ་ག་ཅི་གིས་བཟའ་ནི་སྨོ། ཏེ་ཏི་རུ་གི་ཡོངས་བཟའ་ཚུ་ཏི་རུ་ནི། ཏེ་ལ་ལུ་ཅིག་རུང་ཀན་ཊི་གི་ལཱ་འབད་བར་འགྱོ་ནི་ཟེར་དེ་སྦེ་སླབ་སྟེ་ཟེར་ཞུ་ནི་ལགས། མི་ཚུ་གིས་ང་བཅས་རྒྱང་བསྒྲགས་ལུ་བཟའ་ཚང་བཞི་འོང་འབབ་ཀྱི་ཐབས་ལམ་གཞན་འཚོལ་ཏེ་གཡུས་བཞག་སྟེ་ཡར་སོང་ཡི་ཟེར་ཨིནམ་ད་གཞན་མི་བཟའ་ཚང་གཅིག་ཡང་མགྱོགས་པར་འགྱོ་ནི་གི་ལཱ་འགོ་སྒྲིག་དེས་ཟེར་བཤད་ཅི། ང་ར་ལཱ་བཏང་ནི་འགོ་བཙུགས་ཏེ་ལོ་གཉིས་ཡར་སོ་ཡི། ཆུམ་འདི་ཚོང་ཁང་ནང་ལས་ཉོ་སྟེ་བཟའ་དོ། ཨིན་རུང་བཟོ་སྐྲུན་གྱི་ས་གོ་ཚུ་ནང་ལཱ་འཇམ་ཏོང་ཏོ་སྦེ་མི་ཐོབ་དོ་ཡོདཔ་ལས་ཚ་གྱང་ལང་སྟེ་ཡོད། ཁྱིམ་ནང་ཕོ་སྐྱེས་ཡོད་མི་ཚུ་ཀན་ཊི་གི་ལཱ་རེ་འབད་འབད་འབད་དེ་དེ་སྦེ་བཟའ་དོ་ཟེར་ཞུ་ནི། ཏེ་ཁྱིམ་ནང་ཨ་ནི་ཨམ་སྲུ་སྦེ་ཚུ་ཚུ་འབད་འབད་འབད་མི་ཚུ་ཕོ་སྐྱེས་མེད་འབད་འབད་ཏེ་ཨ་ལུ་ཚུ་གསོ་བ་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་ལ་ལུ་ནང་ལུ་གཡུས་ཁ་ལུ་ཨམ་སྲུ་སྦེ་ཚུ་ཁོང་ གོངམ་གཉིས་གསུམ་ཅིག་ཏེ་ད་ལཱ་འབད་མི་མེད་ཕོ་རྒྱས་མེད་སྦེ་སྦེ་ཨ་ནི་ཚུ་འདི་ཁྱིམ་སྒོ་འདི་མི་རྐྱབ་སྦེ་སྦེ་འགྱོ་སྦེ་སྦེ་ཁྱིམ་སྟོངམ་སྦེ་ཡོད་ཟེར་ཞུ་ནི། ཏེ་ནཱ་ཆུ་གི་ཀ་ཁ་ལུ་འོང་སྟེ་གིས་སྦེ་ལཱ་གི་གྲུབ་འབྲས་འདི་ཚུ་བལྟ་འབདཝ་ད་ལུ་ད་ཁོ་ར་གི་ནཱ་གཡུས་ཁ་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ལོ་གཅིག་ནང་ལུ་གྲུབ་དགོ་པའི་ཞིང་ཆུ་གི་ལས་འགུལ་འདི་ལོ་གཉིས་ལང་ནི་འབད་རུང་གྲུབ་མ་ཚུགས་པ་ཅིན་ད་ད་ལས་ཕར་འདི་ཐབས་ལམ་ལེགས་ཤོམ་ཅིག་མ་བཏོན་འགྱོ་ཞིནམ་འབད་བ་ཅིན་ད་སང་ཕོད་ལྕང་ལཱ་རྐྱབ་ནི་གི་དུས་ཚོད་ནང་ལུ་ལཱ་གི་གྲུབ་འབྲས་འདི་ཚུ་ཐོན་མ་ཚུགས་པར་དེ་སྦེ་ར་ལུས་ནི་བཟུམ་ཅིག་འདུག་ཟེར་ཁོ་ར་གིས་བསམ་འཆར་བཀོད་ནི་འདུག་ཟེར་ཞུ་ནི་ལགས། དེ་ལུ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མི་ནང་ཁག་འབགཔ་འདི་ལུ་ཞག་དུས་ཕར་འཕུལ་རྐྱབ་བྱིན་ཏེ་ར་འབད་རུང་ལས་འགུལ་འདི་དུས་ཚོད་ཁར་གྲུབ་མ་ཚུགས་ཟེར་ཨིན་མས། ཏེ་ད་རུང་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མི་ནང་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབགཔ་འདི་ལུ་ཁ་གསལ་དགོ་པའི་གསལ་བསྒྲགས་ཅིག་ཡང་བཏང་ཡི་ཟེར་བཤད་ཅི། རྫོང་ཁག་བཟོ་རིག་འགོ་དཔོན་གྱིས་སླབ་མི་ནང་ཁག་འབགཔ་འདི་གིས་ལཱ་ཚུ་གསལ་བསྒྲགས་བྱིན་པའི་ཤུལ་ཞག་15གི་ནང་འཁོད་མཇུག་བསྡུ་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་ཞག་དུས་འདི་ནང་འབད་མ་ཚུགས་པ་ཅིན་ཁག་འབགཔ་འདི་ཆ་མེད་བཏང་ནི་ཨིན་མས། ཏེ་ཞག་15གི་ཞག་དུས་འདི་གཟའ་པ་སངས་ཀྱི་ཚེ་ཚངམ་ཨིན་མས། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་གཡུས་འདི་ནང་ལུ་གནས་སྐབས་ཀྱི་ཞིང་ཆུ་ཅིག་བཀལ་ནི་དཔའ་བཅམ་ཡོད་རུང་སྟབས་མ་བདེཝ་སོ་སོ་ཐོནམ་ལས་འབད་མ་ཚུགས་ཟེར་བཤད་ཅི། ཨིན་རུང་མི་སེར་ཚུ་ལུ་སང་ཕོད་ཀྱི་དོན་ལས་རས་སོན་ཚུ་བཀྲམ་འོང་ཟེར་ཨིན་མས། ཏེ་ཁག་འབགཔ་འདི་གིས་འབད་བ་ཅིན་ནད་ཡམས་ཀྱི་བྱེཝ་ལས་བརྟེན་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། དེ་གུ་རྫོང་ཁག་རིན་བསྡུར་ཚོགས་ཆུང་དང་ཁོ་གི་བར་ན་གཡུས་བ་གི་ས་ཁྲ་དང་འབྲེལ་བའི་སྟབས་མ་བདེཝ་ཅིག་ཐོན་ནི་འདི་གིས་ཡང་ལཱ་ཆད་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ད་རུང་ཁག་འབགཔ་འདི་གིས་བཤད་མི་ནང་རྫོང་ཁག་རིན་བསྡུར་ཚོགས་ཆུང་གིས་ཁོང་ལུ་ཁ་གསལ་དགོ་པའི་གསལ་བསྒྲགས་ཅིག་བཏང་མི་འདི་གིས་ཁོང་ཆ་ཁྱབ་ལཱ་ཡང་འབད་དགོཔ་མ་མནོ་ཟེར་ཨིན་མས། ཁོ་གིས་སླབ་མི་ནང་ཧེ་མའི་འཆར་གཞི་ནང་མེད་པའི་ལཱ་ཐེབས་འབད་དེ་ཡོད་མི་ཚུ་གི་དོན་ལུ་རྫོང་ཁག་རིན་བསྡུར་ཚོགས་ཆུང་གིས་ཞག་དུས་ཐེབས་བྱིན་མ་བཏུབ་ཟེར་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་བཀོད་མི་ནང་ཁོང་གི་ཧོངས་ལས་ལས་འགུལ་ཧྲིལ་བུམ་སྦེ་ར་ཞག་དུས་ཐེབས་བྱིན་ཡི་ཟེར་ཨིན་མས། ཀ་ན་ཁ་གཡུས་ཚན་ནང་ཁྱིམ་གུང་པ་30ཡོདཔ་ད་ཁོང་ཆ་ཁྱབ་ཀྱི་འཚོ་བ་འདི་ཇ་གི་ལཱ་ལུ་བརྟེན་ཏེ་སྐྱོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བལ་པོ་གི་རྒྱལ་ས་ཀཏ་མན་ཌུ་ལུ་སྦེ་རྩེད་འགྲན་འབད་བའི་བསྒང་ཡོད་མི་སྤྱི་ལོ་2023ལོའི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ཆུང་རིམ་གནས་ཚད་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་སྐྱེས་ལོ་15དང་17མན་ཆད་འབད་མི་གི་འབྲུག་པའི་སྡེ་ཚན་གྱིས་ལིག་གི་རྟགས་མ་ཚུ་ཐོབ་ནུག། དེ་དང་གཅིག་ཁར་སྔོ་ལྗང་གི་འགྲན་བསྡུར་ཚུ་ཁ་ཙ་ལས་འགོ་བཙུགས་ཏེ་ཡོདཔ་ཨིན་མས། ཏེ་རྩེད་འགྲན་པ་བུམོ་གཉིས་སྦེ་རྩེད་མི་དང་བུ་ཚུ་དང་བུམོ་སླ་བསྲེ་སྟེ་སྦེ་རྩེད་མི་གི་དབྱེ་ཁག་ནང་ལུ་འབྲུག་པའི་རྩེད་འགྲན་པ་ཚུ་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་དེ་ཡོདཔ་ཨིན་མས། ཏེ་ཉིནམ་ལྔ་གི་འགྲན་བསྡུར་དེ་ནང་ལུ་འབྲུག་དང་བང་ལ་དེཤ་དེ་ལས་མཱལ་དིབསི་དང་བལ་པོ་དེ་བཟུམ་སྦེ་ཤྲི་ལང་ཀ་རྒྱལ་ཁབ་ཚུ་ནང་ལས་རྩེད་འགྲན་པ་46གིས་དོ་འགྲན་འབད་དོ་ཡོདཔ་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་འཁོད་ཀྱི་སོ་པ་ཆུ་བཟོ་མི་ལས་སྡེ་ཚུ་གིས་གཞུང་ལུ་བཟོ་སྐྲུན་གྱི་ལས་འགུལ་ག་ར་གི་ནང་ལུ་ཨིན་ཅི་མིན་ཅི་འབྲུག་གི་གནས་ཚད་ལས་ཁང་གིས་ཆ་འཇོག་འབད་དེ་ཡོད་པའི་སོ་པ་ཆུ་ཚུ་ལག་ལེན་འཐབ་དགོ་པའི་བཟོ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། དར་དཀར་ན་རྫོང་ཁག་ཀ་ན་རྒེད་འོག་གི་ནང་ལུ་ཞིང་ཆུའི་གཡུར་བ་ཅིག་སེལ་འཕྲོ་སྦེ་ལུས་ཡོདཔ་ལས་མི་སེར་ཚུ་ཡང་ས་གཞི་ཨེ་ཀར་100ལྷགཔ་ཅིག་ནང་ལུ་ལྕང་ལཱ་རྐྱབ་མ་ཚུགསཔ་ཨིན་མས། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ཆུང་རིམ་གནས་ཚད་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་སྐྱེས་ལོ་15དང་17མན་ཆད་འབད་མི་འབྲུག་པའི་སྡེ་ཚན་གྱིས་ལིག་གི་རྟགས་མ་ཚུ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སིསི་ཊེམ་ཨེཌ་མི་ནིས་ཊེ་ཊར་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཕྱིར་སེལ་གྲུབ་མི་གི་ཐོ་དང་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་བདུན་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོང་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་བདུན་པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ཅེ་ཅེ་ངེ་གེ། ད་རིན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ང་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅི་མེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ལགས་སོ། ཡང་བསྐྱར་དུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་ལྟོ་ལས་རིམ་ནང་ལུ་ཏེ་འཕྲོ་མཐུད་དེ་ར་ཏེ་ད་ཅི་ཏེ་དོན་ཚན་འདི་ག་ཅི་སྐོར་ལས་ཞུཝ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གི་སྦེ་ད་ལོ་ལྔ་མཇུག་བསྡུ་ཁམས་ཅིག་ཁར་ལུ་ལྷོད་པའི་གི་སྒང་ལུ་ཏེ་ད་རིས་ང་བཅས་ར་ལྷན་ཁག་སོ་སོ་གིས་ཏེ་རང་རང་སོ་སོ་གི་དེ་ནང་ལུ་ཏེ་གྲུབ་འབྲས་ཅན་གྱི་ཕྱག་ལཱ་འདི་ཚུ་ཏེ་ག་ཅི་ར་མཛད་དེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཏེ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་མི་རྗེ་བློན་པོ་ལུ་ཏེ་ད་རིས་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ལགས་ད་བཟའ་སྤྱོད་འབད་བཏུབ་པའི་གི་ས་གོ་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་བདུན་དེ་ཅིག་ཏེ་དེ་ནང་ལུ་དེ་སྦེ་འཁེལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་ག་དེམ་ཅིག་བཟའ་སྤྱོད་འབདཝ་སྨོ་ཟེར་བ་ཅིན་ཏེ་བརྒྱ་ཆ་གཉིས་དང་ཚག་དགུ་དེ་ཅིག་ལས་བརྒལ་ཏེ་ང་བཅས་ཀྱིས་ཏེ་བཟའ་སྤྱོད་འབད་མ་ཚུགས་པས་མས་ལགས། ད་ཨ་ནི་འབདཝ་ད་ལུ་ད་རིས་གནས་སྟངས་ཅིག་ད་འབདཝ་ད་ལུ་ད་དཔྱེ་བཟུམ་ཅིག་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཆུམ་ང་བཅས་ར་མང་ཤོས་ཅིག་མི་འདི་ཚུ་གིས་ཏེ་ལག་ལེན་འཐབ་སྟེ་གི་སྦེ་ཏེ་ལྟོ་དུས་ཕུད་གསུམ་གསུམ་ཟ་བའི་སྒང་ལས་ཏེ་ཆུམ་འདི་ར་དགོཔ་ཨིན་མས་ལགས། ད་ཆུམ་གྱི་ཐོན་ཁུངས་ལྟར་ར་ལོ་གཅིག་བ་ལོ་གཅིག་མར་འབབ་འགྱོ་འབདཝ་ད་ལུ་དེ་ནང་ལུ་ཆ་ལ་ཅིག་ད་ང་བཅས་ར་གི་ས་གོ་ལས་ཐད་རི་འབད་རུང་བཟའ་སྤྱོད་འདི་ཚུ་འབད་བའི་གི་ལོ་གཅིག་ལོ་གཅིག་ཉུང་སུ་ཉུང་སུ་འགྱོ་འབདཝ་ད་ལུ་མནོ་བསམ་ཅིག་ག་དེ་སྦེ་བཏང་དོ་ལགས། འདི་ང་བཅས་ར་རྒྱལ་ཁབ་ལུ་ཐོ་སྦོམ་ཅིག་ར་ཏེ་ཕོག་ནི་བཟུམ་སྦེ་མཐོངམ་མས་ལགས། བཟའ་སྤྱོད་དང་ཉེན་སྲུང་འདི་ལུ་ཡང་ཐོ་ཕོག་ནི་བཟུམ་ཅིག་ཚོརཝ་ཨིན་མས་ལགས། འདི་ཚུ་ཡང་ད་ཆུམ་གྱི་ཐད་ཁར་ལུ་འབད་བ་ཅིན་འདི་ཚུ་ག་དེ་སྦེ་ཤུགས་བཏོན་དགོཔ་ཅིག་འདུག་ག། ག་དེ་སྦེ་མཛད་ཡི་ག་ཅིག་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ས་གཞི་གི་ཚད་གཞི་མས་ལགས། སོ་ནམ་གྱི་ལཱ་འབད་ས་གི་ས་གོ་ས་གཞི་གི་ཚད་གཞི། ད་འདི་ཏེ་ད་རྒྱལ་ཁབ་ཀྱི་རང་བཞིན་གྱི་གནས་སྟངས་ཀྱི་ཉམས་དང་འཁྲིལ་ཏེ་འགྱོཝ་ད་ལུ་ཏེ་ང་བཅས་ར་བཟའ་སྤྱོད་ཀྱི་ལཱ་འབད་ས་གི་ས་གོ་འདི་ཏེ་ད་གནམ་མེད་ས་མེད་ཚད་གཞི་ཉུང་དྲགས་ཨིན་པས་ལགས། ལགས། ནཱ་གིས་གསུང་དོ་བཟུམ་སྦེ་ར་ཏེ་ད་ཡོདཔ་ཅིག་རྒྱལ་ཁབ་ཀྱི་ས་གཞི་བརྒྱ་ཆ་གི་བརྒྱ་ཆ་གསུམ་ཡང་ལང་མི་ལང་ཅིག་ལས་བརྒལ་ཏེ་མིན་འདུག་ལགས། དེ་གི་བརྒྱ་ཆ་གསུམ་འདི་གི་ནང་འཁོད་ནང་ལུ་ཡང་ད་ལྟོ་ང་བཅས་ར་ཏེ་ད་བརྒྱ་ཆ་གཉིས་དང་ཚག་དགུ་དེ་ཅིག་ལས་བརྒལ་ཏེ་ལཱ་འབད་མ་ཚུགས་ཀྱི་གནས་སྟངས་ལུ་བལྟ་བ་ཅིན་ཏེ་ང་བཅས་ཀྱི་ཏེ་ད་བཟའ་འཐུང་གི་ཉེན་སྲུང་འདི་ཏེ་ད་སྒྲུབ་མི་ཚུགས་ནི་བཟུམ་སྦེ་དེ་སྦེ་འགྱོཝ་མས་ལགས། དེ་འབདཝ་ད་ལུ་ལོགས་གཅིག་ཁ་ལས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨ་ནི་ལཱ་འབད་ས་གི་ས་གོ་ཏེ་སྔོན་མ་ཕམ་འདི་ཚུ་གི་སྐབས་ལུ་ལཱ་འབད་དེ་གི་སྦེ་སོ་ནམ་གྱི་ལཱ་འབད་དེ་གི་སྡོད་མི་གི་ས་གཞི་ཏེ་ད་ཡོདཔ་ཅིག་ང་བཅས་ར་བརྒྱ་ཆ་ཨེ་ཀར་ལས་བཅད་པ་ཅིན་ཏེ་ཨེ་ཀར་677,000ལྷགཔ་ཅིག་དེ་ཅིག་ཏེ་ད་ལྟོ་ལཱ་མ་འབད་བར་འཕྲོ་མཐུད་དེ་ལཱ་མ་འབད་བར་དེ་ལུས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ད་གཅིག་འདི་ང་བཅས་ར་ཏེ་ས་གཞི་དེ་ལུས་མི་མང་ཤོས་ཅིག་ཏེ་ང་བཅས་ར་གི་ཆུ་གི་དཀའ་ངལ་ཐོན་ཐོནམ། གཅིག་རི་དྭགས་སེམས་ཅན་གྱི་དཀའ་ངལ་ཐོན་ཐོནམ། ད་གཅིག་དཀའ་ངལ་སྦོམ་ཅིག་འདི་ད་ཨ་ནི་ས་གཞི་འདི་ཕར་གྲོང་གསེབ་ནང་ལས་ཕར་སྦེ་ས་གི་ཇོ་བདག་འདི་ཚུ་སྡོད་ས་འདི་ཁྲོམ་ཁ་ལུ་སྦེ་འབདཝ་ད་ལུ་ཏེ་ཨ་ནི་ག་ཅི་ལོ་ཏེ་ཕར་ས་གཞི་ནང་ལུ་ལཱ་འབད་མི་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་གི་ཏེ་གནོད་པ་ཐོན་ཏེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ས་གཞི་ཨེ་ཀར་677,000ལྷགཔ་ཅིག་ག་ར་ཏེ་སོ་ནམ་གྱི་ལཱ་འབད་ཚུགས་དཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་བཟའ་འཐུང་གི་མཐུན་རྐྱེན་ལས་འདི་ཏེ་ད་ང་བཅས་ཉེན་ཁ་མེདཔ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཨ་ནི་ས་གཞི་ཨེ་ཀར་677,000འདི་ག་ར་བཟའ་སྤྱོད་འབད་ནི་གི་དོན་ལུ་ཏེ་ཐབས་ལམ་འདི་ག་དེ་སྦེ་སྒྲིག་དགོཔ་ཨིན་ན་ཏེ་ཨ་ནི་འདི་ཚུ་ལུ་རག་ལས་ནི་ཨིན་པས་ཟེར་ཞུ་ནི་ལགས། ད་གཅིག་འདི་ཏེ་ལཱ་འབད་ནི་གི་ས་གོ་སྟབས་མ་བདེཝ་ཏེ་ཨ་ཙི་ཅིག་ས་གོ་གཟར་དྲགས་དོག་དྲགས་སྦེ་ཡོད་མི་འདི་ཚུ་ད་ཅི་ཞུ་དོ་བཟུམ་སྦེ་ས་གཞི་ལེགས་བཅོས་འབད་ནི་འདི་ཁག་ཆེ་ལགས། ད་གཉིས་པ་འདི་ད་ཨ་ནི་ང་བཅས་ས་གི་ཇོ་བདག་འདི་ཚུ་དང་ལཱ་འབད་ཚུགས་མི་གི་ཏེ་མི་ས་གཞི་མེད། དེ་འབདཝ་ད་ལུ་ལཱ་འབད་ཚུགས་པའི་གི་མི་ཚན་འདི་ཚུ་དང་དེ་ལས་ཏེ་ང་བཅས་ར་ས་གི་ཇོ་བདག་འདི་ཚུ་གི་བར་ན་ལུ་ཏེ་མཐུན་འགྲིག་གི་ཐོག་ལས་འབད་ཞིནམ་ལས་ཏེ་ང་བཅས་ར་ས་གཞི་གླ་སྤྱོད་ཁར་ཨིན་རུང་འདྲ་ཡང་ཅིན་ཏེ་ས་གི་ཇོ་བདག་འདི་ཚུ་གིས་ཏེ་དེ་སྦེ་སྟོང་པ་སྦེ་བཟའ་སྤྱོད་འདི་འབད་རུང་ར་ཏེ་ཨ་ནི་འདི་ཚུ་གི་ནེམ་སྒྲིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཏེ་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ཏེ་ད་ང་བཅས་ཀྱིས་ག་དེ་ཅིག་དྲག་དྲག་ཏེ་ཨ་ནི་རོགས་ལཱ་འབད་ཚུགས་པའི་གི་མི་དེ་འབདཝ་ད་ལུ་ས་གཞི་མེད། ཏེ་དེ་ལས་ས་གི་ཇོ་བདག་འདི་ཚུ་དང་གཅིག་ཁར་མཐུན་འགྲིག་འབད་དེ་གིས་སྦེ་ལེ་ཤ་ཅིག་ང་བཅས་ད་ལྟོ་ལོག་བཟའ་སྤྱོད་འབད་ནི་འགོ་བཙུགས་ཏེ་གིས་སྦེ་ས་གཞི་ལེ་ཤ་ཅིག་ནང་དེ་སྦེ་ཡོད་ཟེར་ཞུ་ནི་ལགས། གཉིས་པ་འདི་ངོ་མ་འདི་ང་བཅས་ར་མི་སེར་འདི་ཚུ་གིས་ས་གཞི་ཁར་ལུ་ལཱ་འབད་ནི་གི་སྤྲོ་བ་བསྐྱེད་དགོ་པ་ཅིན་ཨ་ནི་ཁོང་གི་མཐུན་རྐྱེན་ཐོན་མི་འདི་ཁོང་ར་ལུ་ལངམ་སྦེ་བཞག་ཞིནམ་ལས་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་གི་གོ་སྐབས་བཟོ་དགོ་པས་ལགས། ད་ཨ་ནི་གོང་ཚད་མཐུན་རྐྱེན་ག་ཅི་འདི་བཏོན་པ་ཅིན་གོང་ཚད་ལེགས་ཤོམ་སྦེ་ཐོབ་པས་གོ། ག་ཏེ་བཙོང་པ་ཅིན་འཇམ་ཏོང་ཏོ་སྦེ་བཙོང་ཚུགས་པས་གོ། ཨ་ནི་འདི་ཚུ་ང་བཅས་གཞུང་གི་ཁ་ཐུག་ལས་ད་ད་རེས་སོ་ནམ་ཚོང་འབྲེལ་དང་ཏེ་ད་ང་བཅས་ར་ Department of Agriculture and Marketing Cooperatives གི་ཏེ་ཨ་ནི་གི་གུ་གཙོ་བོ་བཏོན་དོ། ཨ་ནི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་ཨ་ནི་གུ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་བཟོ་ཐབས་འདྲཝ་ཅིག་འབད་བ་ཅིན་ཨ་ཕི་ཏི་རུ་འདི་ཐོབ་ནི་གི་ལམ་འདི་ར་བཟོ་ད་པ་ཅིན་དེ་ལས་ང་བཅས་ཨ་ནི་ས་གཞི་གི་ཇོ་བདག་འདི་ཚུ་གིས་ལཱ་འབད་ནི་མས་པ་ལགས། ད་ཨ་ནི་འདི་འདུག་ཟེར་ཞུ་ནི་ལགས། ད་དཀའ་ངལ་ཅིག་འདི་ང་བཅས་ར་ཏེ་ད་ལཱ་འབད་མི་གི་མི་སྟོབས་མེད་མི་གི་ད་ཨ་ནི་འདི་ཡང་ང་བཅས་གཞུང་གིས་ལེགས་ཤོམ་སྦེ་ཐུགས་བཞེད་གནང་ཞིནམ་ལས་ཐབས་ལམ་ཅིག་ལེགས་ཤོམ་སྦེ་སྒྲིག་ཞིནམ་ལས་ཏེ་ད་ཐ་ན་ང་བཅས་ར་བཟོ་སྐྲུན་གྱི་ནང་བཟུམ་སྦེ་ར་སོ་ནམ་གྱི་ལཱ་འབད་མི་ཡང་ཏེ་ང་བཅས་དུས་ཚོད་དུས་ཚོད་ཁར་ཏེ་ལཱ་འབད་བའི་གི་ཁར་ལུ་དུས་ཚོད་དུས་ཚོད་ཁར་གྱི་ཏེ་ལཱ་འབད་ལཱ་ནང་འདྲེན་འབད་ནི་གི་ཐབས་ལམ་ཅིག་སྒྲིག་ཚུགས་ཏེ་འབད་རུང་ཡང་འདི་གིས་ཡང་ཏེ་ང་བཅས་ཕན་ཐོགས་ནི་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི། ད་ཨ་ནི་འདི་ཚུ་ཏེ་ང་བཅས་ག་ར་ད་རེས་བཟའ་འཐུང་དང་ཟས་བཅུད་ཉེན་སྲུང་གི་སྲིད་བྱུས་ནང་ལུ་ནེམ་སྦེ་བཙུགས་ཞིནམ་ལས་ཏེ་ཨ་ནི་ཚུ་ག་ཅི་ལོ་ཐབས་ལམ་སྒྲིག་སྟེ་གིས་སྦེ་ཏེ་ང་བཅས་ར་རོགས་འབྲེལ་ཡོད་ཀྱི་ལྷན་ཁག་དང་ལས་ཁུངས་འདི་ཚུ་དང་གཅིག་ཁར་གསུང་གྲོས་གནང་ཡི་གནང་ཡི་ཏེ་ཨ་ནི་བཟུམ་ཐབས་ལམ་འདི་ཚུ་སྒྲིག་དོ་ཟེར་ཞུ་ནི། ལགས། ད་ནཱ་བློན་པོ་གིས་གསུངས་མི་ནང་ལུ་ཅིག་ད་ང་བཅས་ར་ཚོང་འབྲེལ་གྱི་སྐོར་ལས་སླབ་འབདཝ་ད་ལུ་ད་ང་བཅས་ར་སོ་ནམ་གྱི་ཐོན་ཁུངས་འདི་ཚུ་ག་ཅི་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་ལཱ་ག་ཅི་འབད་དེ་འབད་ཞུ་རུང་ཐོན་ཁུངས་ག་དེམ་ཅིག་ཐོན་ཏེ་གིས་འབད་དེ་འབད་ཞུ་རུང་ཏེ་ཚོང་ལམ་ཅིག་ལེགས་ཤོམ་མེད་པ་ཅིན་འདི་ཏེ་བར་སྟོང་འགྱོ་བའི་གི་ཏེ་གཞི་ཅིག་ཨིན་པས་ལགས། ཨ་ནི་འབདཝ་ད་ལུ་ད་རེས་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་ད་ང་བཅས་ར་ཚོང་འབྲེལ་གྱི་གོ་སྐབས་ཅིག་རྒྱལ་ཁབ་ནང་འཁོད་དང་ཏེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལས་ཕར་ཏེ་འདི་ཚུ་ག་དེ་སྦེ་ར་ཚོང་ལམ་ཅིག་ག་དེ་སྦེ་བཟོ་ཚུགས་ཅི་ག་ཟེར་མི་ཅིག་ལགས། ལགས། ད་ང་གིས་དཔེ་འདི་ང་བཅས་ར་ད་ལྟོ་ནཱ་རྒྱལ་ཁབ་ནང་ལུ་ཚོང་འབྲེལ་སྦོམ་ཤོས་ཅིག་ཏེ་ང་བཅས་ཀེ་བ་འཐབ་དོ་པ་ལགས། ལགས། ད་དཔེ་འདི་ཀེ་བ་ལུ་བཞག་སྟེ་གིས་སྦེ་དེ་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་སྔོན་མ་འབད་བ་ཅིན་ཏེ་ད་ཀེ་བ་འདི་མི་སེར་འདི་ཚུ་གིས་ཀེ་བ་འདི་ས་གཞི་ཁ་ལས་བཀོཝ་ཅིག་ཏེ་དེ་ལས་ཏེ་ཕྱགས་དར་ཡང་མ་རྐྱབ། དེ་ལས་སྦོམ་ཆུ་ཡང་མ་བསལ་བར་སྦེ་དེ་འབད་ཞིནམ་ག་ར་ཏེ་གཅིག་ཁར་བོ་ར་ནང་གཅིག་ཁར་བསྡམས་ཏེ་གིས་སྦེ་ཏེ་ག་རི་ནང་བཙུགས་མར་ས་མཚམས་ཁ་ལུ་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་འདི་ཚུ་ནང་ལས་འབག་ཞིནམ་ལས་ཏེ་མར་ལུ་ད་ཨིང་སྐད་ནང་འབདན་ཨོ་པཱན་ཨོག་ཤཱན་ཟེར་ང་བཅས་ར་གོང་ཚད་འགྲན་བསྡུར་གྱི་ཐོག་ལས་སྦེ་ཚོང་སྒྱུར་འཐབ་པའི་གི་ཐབས་ལམ་ཨ་ནི་ཅིག་ཏེ་ལོ་ངོ་མང་རབས་ཅིག་གི་དོན་ལུ་ཨ་ནི་སྦེ་ལུས་སོ་ནུག་པ་ལགས། ལགས། ཏེ་ཨ་ནི་འབདཝ་ད་ར་ཏེ་ད་རོགས་ཕར་ལས་ཉོ་མི་འདི་ཚུ་གིས་ད་ང་བཅས་ར་ཀེ་བ་འདི་ས་མ་ཁྱབ་འདྲཝ་ཅིག་འབད་བ་ཅིན་རུལ་ནི་གི་ཉེན་ཁ་མང་སུ་ཅིག། ལགས། དེ་ལས་ཏེ་ད་སྒམ་ལེགས་ཤོམ་སྦེ་མ་རྐྱབ་འདྲཝ་ཅིག་འབད་བ་ཅིན་རུལ་ནི་གི་ཉེན་ཁ་མང་སུ་ཅིག་ཡོད། ཏེ་ཨ་ནི་འདི་རོགས་ཕར་ཉོ་མི་འདི་ཚུ་གིས་ཤེས་པའི་སྒང་ལས་ཏེ་ད་ཨ་ནི་གོང་ཚད་འགྲན་བསྡུར་ནང་མགྱོགས་པ་མགྱོགས་པ་བཅའ་མར་མ་གཏོགས་པར་ཡུན་རིང་སུམ་ཅིག་འགྱོ། ཨ་ནི་རུལ་ནི་གི་ཉེན་ཁ་ཐོན་པའི་སྒང་ལས་ཏེ་ང་བཅས་ར་ནཱ་མི་སེར་འདི་ཚུ་ཏེ་རྣམ་རྟོག་ལངས་སྦེ་སྦེ་ཏེ་དེ་ལས་ཏེ་གོང་འཇམ་ཏོང་ཏོ་གོང་ཁེ་ཏོག་ཏོ་སྦེ་ཚོང་སྒྱུར་འཐབ། ཨ་ནི་བཟུམ་འབད་ཞིནམ་ལས་ཏེ་མི་སེར་འདི་ཚུ་ལཱ་འབད་བའི་གི་འོང་འབབ་ཡང་ཐོན་མ་ཚུགས་པར་ཨ་ནི་བཟུམ་མའི་གི་དཀའ་ངལ་འདུག་པ་ལགས། ད་ཨ་ནི་བཟུམ་འདི་ཚུ་ང་བཅས་ར་ཚོང་འབྲེལ་གྱི་ཐབས་ལམ་ལེགས་བཅོས་འབད་དགོ་པས་ཟེར་མི་འདི་དང་པ་ར་ཡར་ས་གོ་ཐོན་ས་གི་ས་གོ་ནང་ལུ་ཏེ་གཞུང་གི་ཁ་ཐུག་ལས་ཏེ་འཕྲུལ་ཆས་བཙུགས་ཞིནམ་ལས་ཕྱགས་དར་རྐྱབ་ནི་གི་འཕྲུལ་ཆས་དེ་ལས་འདི་བཟུམ་སྦེ་ཏེ་སྦོམ་ཆུ་བསལ་ནི་གི་འཕྲུལ་ཆས་ད་པེག་ཧའུསི་ཟེར་སླབ་ཨིན་པས་ལགས་ཨིང་སྐད་ནང་འབད་བ་ཅིན། ལགས། ཨ་ནི་འདི་ཚུ་ནེམ་སྦེ་འབད་ནི་གི་ག་ཅི་ལོ་བཙུགས་ཞིནམ་ལས་ཏེ་ལེགས་ཤོམ་སྦེ་སྐམ་ཕྱི་སེལ་ནང་སེལ་རྐྱབ་ཕྱགས་དར་རྐྱབ་ཧིང་སངས་ས་སྦེ་སྒམ་འདི་ཚུ་ལེགས་ཤོམ་སྦེ་རྐྱབ་སྦེ་སྦེ་ཏེ་གསོག་འཇོག་འབད་ས་གི་ཏེ་ཁྱེད་ཀྱི་ཁང་མིག་འདི་ཚུ་ནང་ནེམ་སྦེ་བཞག་སྦེ་ཕར་ལས་རོགས་དགོ་མི་འདི་ཚུ་གིས་ཁོང་མ་འབད་ཚུན་ཚོད་བཞག་དཔ་འདྲཝ་ཅིག་འབད་བ་ཅིན་ཁོང་ངག་འབད་བའི་སྒང་ལས་དེ་ལས་གོང་ཚད་འདི་ནང་ལས་རང་གིས་རྐྱབ་ནི་གི་དབང་ཚད་འདུག་པ་ལགས། ལགས། ད་ཨ་ནི་བཟུམ་གྱི་དོན་ལུ་སྦེ་ད་དཔེར་ན་ཀེ་བ་ཐོན་ས་གི་ས་གོ་སྦོམ་ཤོས་འདི་ཅིག་ང་བཅས་ར་ཕོབ་ཅི་ཁ་ཨིན་པས། ལགས། ཅིག་ཕར་ཤར་ཕྱོགས་ཁ་ཐུག་ལུ་འབད་བ་ཅིན་ཁ་གླིང་ལས་ཕར་ཨིན་པས། ཏེ་གཉིས་པ་ཟེརཝ་ད་ལུ་ཏེ་བུམ་ཐང་ལུ་ཨིན་པས་ལགས། ད་ཨ་ནི་འབད་ནི་གིས་ང་བཅས་ཀྱིས་ཡར་ས་གོ་ནང་ལུ་ཐོན་ས་གི་ས་གོ་ནང་ལུ་པེག་ཧའུསི་ཨ་ནི་ཕྱགས་དར་རྐྱབ་སྦོམ་ཆུ་བསལ་སྒམ་རྐྱབ་འབད་ནི་གི་དེ་ལས་མར་ང་བཅས་ར་གི་རྫོང་ཁག་རྫོང་ཁག་གི་བར་ན་ལུ་ག་ཏེ་ལུ་ཨ་ནི་ཚོང་འབྲེལ་གྱི་ལམ་འདི་ག་ར་བརྒྱུད་ལམ་ཅིག་སྦེ་འགྱོཝ་མས། ཨ་ནི་ནང་ལུ་ཕར་ཁྱེད་ཀྱི་ཁང་མིག་རྐྱབ་ཁ་གླིང་ལུ་ཅིག་རྐྱབ་སྟེ་ཡོད། དབང་འདུས་ཕོ་བྲང་ཅིག་རྐྱབ་སྟེ་ཡོད། གསར་སྤང་ལུ་ཅིག་རྐྱབ་སྟེ་ཡོད། ཏེ་ཕུན་ཚོགས་གླིང་དགེ་ལེགས་ཕུག་འདི་ཚུ་སྔོན་མ་ལས་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་བསམ་རྫོང་ཁག་ལུ་འབྲུག་བཟའ་སྤྱོད་ལས་འཛིན་གྱི་འདི་ཚུ་སྔོན་མ་ལས་འདུག། ཨ་ནི་བཟུམ་སྦེ་ས་གོ་བལྟ་ཡི་བལྟ་ཡི་ཁྱེད་ཀྱི་ཁང་མིག་འདི་ཚུ་རྐྱབ་སྟེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ར་ཏེ་ཨ་ནི་ཚུ་གསོག་འཇོག་འབད་ཞིནམ་ལས་ཏེ་རོགས་ཉོ་མི་གི་མཁོ་འདོད་དང་བསྟུན་ཏེ་གིས་སྦེ་བཙོང་པ་ཅིན་གོང་ལས་ད་ཨ་ནི་བཟུམ་སྦེ་ར་མཐུན་རྐྱེན་གཞན་མི་འདི་ཚུ་ཡང་ད་གླ་ཕོགས་དམརཔོ་ཨིན་པས། ཚལ་ལུ་ཨིན་པས། ཨེ་པཱལ་ཨིན་པས། དེ་ལས་ང་བཅས་ར་གི་ཉ་ཁ་ཅུ་ཨིན་པས། ཨ་ནི་བཟུམ་གྱི་ཚོང་འབྲེལ་འཐབ་མི་འདི་ཚུ་ག་ར་རང་རང་སོ་གི་མཐུན་རྐྱེན་དང་བསྟུན་པའི་གི་མཐུན་རྐྱེན་ཨ་ནི་བཟུམ་འདི་ཚུ་ད་དེ་ལས་ལ་ལུ་ཅིག་ད་ཨེ་མ་བཟུམ་ཅིག་འབད་བ་ཅིན་འབད་རུང་ང་བཅས་ར་ཡུངས་ཀར་དེ་ལས་འདི་བཟུམ་སྦེ་ག་ཅི་ལོ་ས་ག་འདི་ཚུ་འབད་བ་ཅིན་ཕྱི་འབྲེལ་ཏེ་གིས་སྦེ་སྒམ་རྐྱབ་ད་གཟོད་འབད་བ་ཅིན་ཏེ་ཡུན་རིངམོ་སྦེ་བཞག་བཏུབ་པས་པ་ལགས། ད་ཨ་ནི་བཟུམ་འདི་ཚུ་གི་ད་ཝེ་ལུ་ཅེན་པོརོ་སེསི་ཟེར་སླབ་ཨིན་པས། ད་ཨ་ནི་སྤུས་ཚད་ལེགས་བཅོས་ཀྱི་མཐུན་རྐྱེན་འདི་ཚུ་གཞི་བཙུགས་འབད་དེ་གིས་སྦེ་ཨ་ནི་སྦེ་བཟོ་ད་པ་ཅིན་དེ་ལས་ང་བཅས་ར་བཙོང་པའི་གི་དུས་ཚོད་ཁར་ལུ་གོང་ཚད་ལེགས་ཤོམ་སྦེ་ཐོབ་སྦེ་བཙོང་ནི་གི་ཐབས་ལམ་འདི་སྒྲིག་བཞག་ད་པ་ཅིན་ཏེ་མི་སེར་འདི་ཚུ་གིས་སྤྲོ་བ་མང་སུ་མང་སུ་བསྐྱེད་ནི་གི་མས། ཏེ་སྤྲོ་བ་མང་སུ་བསྐྱེདཔ་ད་ར་ཏེ་ས་གཞི་འདི་མང་སུ་མང་སུ་སྤྱོད་དེ་གིས་སྦེ་ཐོན་ཤུགས་འདི་མང་སུ་མང་སུ་འགྱོ་བ་ཅིན་དེ་ལས་རྒྱལ་ཁབ་ཀྱི་བཟའ་འཐུང་གི་མཐུན་རྐྱེན་དང་ཟས་བཅུད་ཀྱི་ཉེན་སྲུང་འདི་ད་ཨ་ནཱ་ལས་གྲུབ་འབྲས་ཅིག་ཐོན་ནི་མས་ཟེར་མནོཝ་མས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཏེ་འབྲུག་ཚོང་འབྲེལ་གྱི་སྙན་ཞུ་ད་ང་བཅས་ར་གནམ་ལོ་2022 མས་ལགས། Bhutan Trade Statistic དང་ཅིག་འཁྲིལ་ཏེ་གིས་འབད་བ་ཅིན་དེ་མ་པ་ང་བཅས་ར་ཕྱིར་ཚོང་དང་ཏེ་ནང་འདྲེན་འཐབ་མི་གི་ཏེ་སྙན་ཞུ་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ང་བཅས་ར་གི་ལེ་ཤ་ཅིག་ང་བཅས་ར་གི་ད་རྒྱལ་ཁབ་ནང་ལུ་ཏེ་ནང་འདྲེན་འབད་མི་འདི་ཅ་ཆས་ལེ་ཤ་ཅིག་འདུག། ཨིན་རུང་འདི་ནང་དོན་ནི་ལས་ང་གིས་ནཱ་ལུ་ཅིག་ག་ཅི་ནང་བཞག་ཡི་ཟེར་བ་ཅིན་ཏེ་ང་བཅས་ར་འབྲུ་སྣ་གི་རིགས་འདི་ཚུ་ར་བཞག་ཡི་ཟེར་ཞུ་ནི་ལགས། འདི་བཞག་དགོ་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་གིས་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཆུམ་འདི་ཚུ་མང་ཤོས་ཅིག་བཅད་པ་ལས་བརྟེན་ཏེ་གིས་སྦེ་འབྲུ་སྣ་གི་རིགས་ནང་ལུ་བཟུམ་ཅིག་བཞག་པ་ཅིན་ཏེ་གནམ་ལོ་2021 ནང་ལུ་ག་དེམ་ཅིག་ང་བཅས་ར་གི་འབྲུ་སྣ་གི་རིགས་ད་འདི་ནང་ལུ་ནང་འདྲེན་འབད་ནུག་ཟེར་བ་ཅིན་ཏེ་ང་བཅས་ར་མ་དངུལ་ལས་བཅད་དེ་གིས་འབད་བ་ཅིན་ཏེ་ཐེར་འབུམ་གསུམ་དང་ས་ཡ་ཏེ་156 དེ་ཅིག་གནས་པའི་གི་ཏེ་ང་བཅས་ར་གི་མ་དངུལ་དེམ་ཅིག་གནས་པའི་གི་གནམ་ལོ་2021 ནང་ལུ་ཏེ་ཨ་ནེམ་ཅིག་ནང་འདྲེན་འབད་ནུག་ལགས། ཏེ་གནམ་ལོ་2022 ནང་ལུ་བཟུམ་ཅིག་འབད་བ་ཅིན་ཏེ་ཐེར་འབུམ་གསུམ་དང་ཏེ་ས་ཡ་528 དེ་ཅིག་ཏེ་གནས་པའི་གི་ནང་འདྲེན་འབད་ནུག་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ར་གི་ནང་འདྲེན་འདི་གནམ་ལོ་2021 དང་ཕྱད་པ་ཅིན་གནམ་ལོ་2022 ནང་ལུ་ཏེ་ང་བཅས་ར་གི་ཏེ་ནང་འདྲེན་ས་ཡ་300 དང་དེ་ལས་72 དེ་ཅིག་གནས་པའི་གི་ཏེ་ཡར་སེང་འགྱོ་སྟེ་གིས་སྦེ་ནང་འདྲེན་འདི་ཨ་ནེམ་ཅིག་ཡར་སེང་ཡར་སོང་ནུག་ལགས། ད་ཨ་ནི་འབདཝ་ད་ལུ་ལོ་གཅིག་བ་ལོ་གཅིག་ནང་འདྲེན་འདི་ཡར་སེང་འགྱོ། ང་བཅས་ར་གི་ནང་ན་ལས་ཐོན་མི་གི་ཐོན་ཁུངས་འདི་འབབ་ཁུངས་འདི་ཏེ་མར་དང་མར་དུ་འགྱོ་བའི་སྒང་ལས་དེ་གིས་ང་བཅས་ར་མ་འོངས་པ་ལུ་ཏེ་གནོད་པ་སྦོམ་སྦེ་འོང་ནི་བཟུམ་ཚོར་ཡི་མས་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ལྟོ་ས་ཅིག་ཏེ་ག་དེ་སྦེ་བཏང་ཡི་ག་ཕྱག་ལཱ་ཅིག་ག་དེ་སྦེ་མཛད་ཡི་ག་ཟེར་བའི་གི་ཅིག་ལགས། ལགས། ད་མ་པ་ད་ཅི་ནཱ་གི་ད་ཅི་སྔོན་མ་གི་དྲི་བ་ཅིག་ནང་ལུ་ཏེ་ང་བཅས་ར་གི་ལཱ་འབད་བའི་གི་ས་གཞི་གི་རྒྱ་ཚད་འདི་ཏེ་ལོ་གཅིག་བ་ལོ་གཅིག་ཨ་ནི་ཉུང་སུ་ཉུང་སུ་དེ་སྦེ་འགྱོ་དེས་ཟེར་མི་འདི་དང་ད་ལྟོ་ནང་འདྲེན་འདི་མང་སུ་མང་སུ་འགྱོ་མི་འདི་ཅིག་དོན་དག་ཅིག་ཨིན་ཟེར་ཞུ་ནི་ལགས། ད་ནང་འཁོད་ནང་ལས་ཐོན་ཤུགས་འདི་མར་མར་མར་འབབ་འགྱོ་བ་ཅིན་ཏེ་ང་བཅས་ར་བཟའ་འཐུང་གི་སྤྱོད་ལམ་འདི་ཅོག་འཐདཔ་སྦེ་ར་སྡོད་འོང་ལགས། ག་གིས་འབད་རུང་ཏེ་བཟའ་འཐུང་གི་སྤྱོད་ལམ་འདི་ཅོག་འཐདཔ་སྦེ་སྡོད་པའི་སྒང་ལས་རང་གི་ནང་ལས་ཐོན་མི་འདི་མར་འབབ་འགྱོ་བ་ཅིན་ནང་འདྲེན་འདི་རང་བཞིན་གྱིས་ར་ཡར་སེང་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ད་ཅི་ཞུ་མི་འདི་གཅིག་འདི་ང་བཅས་ར་སྔོན་མ་མཐུན་རྐྱེན་ཡོད་ཚད་ཅིག་རང་གི་ནང་ལས་བཏོན་ནི་གི་ཐབས་ལམ་སྒྲིག་སྟེ་གིས་སྦེ་ད་subsistence farming ཏེ་རང་རང་སོ་གི་ཁྱིམ་གུང་པ་རེ་རེ་གིས་རང་གི་ས་གཞི་ཆུང་ཀུ་རེ་ཡོད་མི་འདི་ནང་ལས་ཏེ་དགོཔ་ཡོད་ཚད་ལ་ཕུག་སྐྱེ་བ་ག་ཅི་ཡོད་རུང་འདི་ནང་བཙུགས་ཏེ་གིས་སྦེ་ཨ་ནེམ་སྦེ་འབད་བའི་སྒང་ལས་ཐོན་ཤུགས་ཐོནམ་ད་ལུ་ད་གྱངས་ཁ་ལས་བཅད་པ་ཅིན་ལྷམ་པ་གི་གྱངས་ཁ་ལས་བཅད་པ་ཅིན་ལྷམ་པ་ལེ་ཤ་སྦེ་འབོར་ཚད་ལས་བཅད་པ་ཅིན་ག་ར་འབོར་ཚད་ཆུང་ཀུ་འབད་བའི་སྒང་ལས་གཞུང་གི་ཁ་ཐུག་ལས་སྤུས་ཚད་ལེགས་བཅོས་འབད་ནི་གི་འཕྲུལ་རིག་འདི་ཚུ་བཙུགས་ནི་གི་ཏེ་ཐབས་ལམ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་གིས་ད་ཅི་ཞུ་མི་འདི་ར་ད་ང་བཅས་ར་ནཱ་ལས་ཕར་ནང་འདྲེན་འདི་མ་པ་ལས་ར་ནང་འདྲེན་མེད་པ་འདི་ང་བཅས་ཀྱིས་སྡོད་ར་མི་ཚུགས་ལགས། ནང་འདྲེན་འདི་འབད་ར་འབད་དགོ། དེ་འབདཝ་ད་ནང་འདྲེན་འབད་དགོཔ་ག་ཅི་འབད་དགོ། རང་གི་ནང་ལས་བཏོན་ཚུགསཔ་ག་ཅི་འབད་དགོ། ཨ་ནི་གཉིས་དབྱེ་བ་དཔྱད་ཞིནམ་ལས་རང་གི་ནང་ལས་བཏོན་མི་འདི་འབོར་ཚད་ཆེ་ཏོག་ཏོ་སྦེ་བཏོན་ནི་གི་ཐབས་ལམ་སྒྲིག། དེ་གིས་ཕྱིར་ཚོང་རྐྱབ་ཞིནམ་ལས་འོང་འབབ་འདི་གིས་ནང་འདྲེན་འབད་མི་འདི་གི་ཟད་འགྲོ་འདི་བཏང་ཚུགས་ད་པ་ཅིན་དེ་ལས་ང་བཅས་བཟའ་འཐུང་གི་ཉེན་སྲུང་འདི་ཨ་ནི་གིས་ད་ག་ཅི་ལོ་འགྲིག་པས་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་ཡོད་རིགས་ཡོད་ཚད་ཅིག་རང་གི་ནང་ལས་བཏོན་ཏེ་གིས་སྦེ་ཐབས་ལམ་སྒྲིག་དགོ་པས་ཟེར་བ་ཅིན་དེ་གིས་ཏེ་བཟའ་འཐུང་གི་ཉེན་སྲུང་རྩ་ལས་ར་ཏེ་ག་ཅི་ལོ་ཡང་ཉེན་སྲུང་འབད་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ག་ཅི་བཏོན་ཚུགས་པ་གོ་འདི་འབོར་ཚད་ཆེ་ཏོག་ཏོ་སྦེ་བཏོན་ཏེ་གིས་གོང་ཚད་ཐོབ་མི་འདི་གིས་སྦེ་ནང་འདྲེན་འབད་དགོ་མི་འདི་ཚུ་ཏེ་ཟད་འགྲོ་བཏང་ཚུགས་ད་པ་ཅིན་ཏེ་བཟའ་འཐུང་གི་ཉེན་སྲུང་ད་food security འདི་ཨ་ནཱ་ལས་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ནང་འདྲེན་འདི་ད་ལྟོ་ང་བཅས་ར་ཐོན་ཤུགས་འདི་མར་ཕབ་འགྱོཝ་ལས་བརྟེན་ཏེ་གིས་སྦེ་ནང་འདྲེན་འདི་ཡར་སེང་འགྱོ་དོ། ད་འདི་གི་ཐབས་ལམ་འདི་ཏེ་རང་གི་ནང་ལས་ག་དེ་ཅིག་བཏོན་ཚུགས་ཚུགས་ཏེ་ས་གཞི་འདི་ཚུ་ག་ར་སྤྱོད་དེ་གིས་སྦེ་ག་དེ་ཅིག་བཏོན་ཚུགས་ཚུགས་ཡར་སེང་བཏང་ནི་དང་གཅིག་འདི་ཨ་ནི་ནང་འདྲེན་འབད་དགོཔ་ག་ཅི་མས་གོ་ཨ་ནི་གདམ་ཁ་རྐྱབ་ཞིནམ་ལས་ཏེ་གཞན་མི་ཏེ་ནང་འདྲེན་འབད་མ་དགོ་མི་འདི་ཚུ་འདི་ཏེ་ང་བཅས་ཀྱིས་ཏེ་ད་ག་ཅི་ལོ་ཐབས་ལམ་སྒྲིག་སྟེ་གིས་སྦེ་ཏེ་ད་ཁྲལ་གྱི་ཐོག་ལས་ཨིན་རུང་འདྲ་དེ་ལས་ཡང་ཅིན་རང་གི་ནང་ལས་ར་འབོར་ཚད་ཆེ་ཏོག་ཏོ་སྦེ་བཏོན་ཏེ་གིས་སྦེ་གོང་ཚད་འགྲན་བསྡུར་གྱི་ཐོག་ལུ་ཨིན་རུང་འདྲ་ཨ་ནི་འདི་བཀག་དམ་རྐྱབ་དགོ་ཟེར་ཞུ་ནི་ལགས། ད་ཨ་ནི་འདི་ཚུ་གི་ཐབས་ལམ་མ་འགྲིགཔ་འདྲཝ་ཅིག་འབད་བ་ཅིན་ཏེ་རང་གི་ནང་ལཱ་འབད་ནི་འདི་ཉུང་སུ་ཉུང་སུ་འགྱོ་བ་ཅིན་རང་བཞིན་གྱིས་ར་ནང་འདྲེན་འདི་ལོ་གཅིག་བ་ལོ་གཅིག་མང་སུ་མང་སུ་ར་ཡར་འགྱོ་ལགས། ད་རང་གི་ནང་ལས་ལཱ་འབད་ནི་འདི་གནས་སྐབས་དང་བསྟུན་ཏེ་གིས་སྦེ་ག་ཅི་གུ་འབད་ནི་ཨིན་ན་འདི་ག་དེ་སྦེ་འབད་ནི་ཨིན་ན་གི་ཐབས་ལམ་སྒྲིག་སྟེ་གིས་སྦེ་ཏེ་དེ་སྦེ་འབད་དགོ་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་བློན་པོ་གིས་གསུངས་དོ་བཟུམ་སྦེ་ཏེ་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་ཏེ་ད་རིས་ང་བཅས་ར་སོ་ནམ་གྱི་ཏེ་ལཱ་འབད་མི་འདི་མང་ཤོས་ཅིག་རྫོང་ཁག་ནང་ལུ་གཡུས་སྒོ་ནང་ལུ་འབད་འབདཝ་ད་ལུ་ད་ང་བཅས་ར་གི་འདི་ནང་ལུ་ཏེ་མ་དངུལ་གྱི་ཐད་ལུ་འབད་རུང་སྦྱོང་བརྡར་ཐད་ལུ་འབད་རུང་ཏེ་གཡུས་སྒོ་ནང་ལས་ཕར་ཏེ་ང་བཅས་ར་གི་སོ་ནམ་པ་འདི་ཚུ་སེམས་ཤུགས་བསྐྱེད་ནི་གི་དོན་ལས་གཡུས་སྒོ་ནང་ལས་ཕར་ཏེ་ང་བཅས་ར་གི་ཏེ་ལཱ་འདི་ཚུ་ཏེ་ལེགས་ཤོམ་སྦེ་ར་འབད་བཅུག་ནི་གི་དོན་ལས་ཏེ་ད་རིས་ལྷན་ཁག་གི་ཁ་ཐུག་ལས་འདི་ནང་ལུ་སྦྱོང་བརྡར་འདྲཝ་དེ་ལས་ང་བཅས་ར་ན་གཞོན་འདི་ཚུ་ལཱ་གཡོག་མེད་མི་འདི་ཚུ་ད་རིས་ནཱ་ཐིམ་ཕུག་འདི་ནང་ལུ་འོང་སྟེ་ང་བཅས་ར་གི་ཞི་གཡོགཔ་ནང་ལུ་གཟིགས་ཏེ་གིས་སྦེ་ར་ཏེ་ཕྱག་ལཱ་མཛད་དགོཔ་ཟེར་མི་ཅིག་མིན་ནུག་པ་ལགས། ཐོན་ཁུངས་འདི་ང་བཅས་ར་གི་འདི་ནང་ལུ་མཐུན་རྐྱེན་འདི་ཚུ་ར་ལེགས་ཤོམ་སྦེ་སྤྲོད་དེ་གིས་འབད་བ་ཅིན་འདི་ཚུ་ཡང་ང་བཅས་ན་གཞོན་འདི་ཚུ་གིས་འབད་མ་བཏུབ་ཅིག་མི་འོང་ཟེར་མནོ་བསམ་བཏང་མི་མས་ལགས། ད་ཨ་ནི་འབདཝ་ད་ལུ་གཡུས་སྒོ་ནང་ལས་ཕར་འདི་ནང་ལུ་ད་དེང་སང་གི་ཏེ་ད་འཕྲུལ་བའི་གི་ཅ་ཆས་འདི་ཚུ་སོ་ནམ་དང་འབྲེལ་བའི་གི་ཏེ་ཕྱག་ལཱ་མཛད་ནི་གི་འདི་ཚུ་ཏེ་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ག་དེ་སྦེ་ག་དེ་སྦེ་བཙུགས་གནང་ཡི་ག་གཡུས་སྒོ་ནང་ལས་ཕར་ཨ་ནི་ཅིག་ལགས། ད་ང་བཅས་དང་པ་ར་མཐུན་རྐྱེན་འདི་ཚུ་ཨ་ནི་མ་བཙུགས་པའི་སྔོན་མ་ལུ་ཏེ་ད་ཨ་ནི་མཐུན་རྐྱེན་ག་ཅི་ག་ཅི་བཙུགས་དགོཔ་ཨིན་ན་འདི་ཤེས་དགོ་པས་ལགས། ད་ཨ་ནི་འབད་ནི་གིས་ང་ད་ཅི་དཔེ་བཀོད་པ་གུ་ད་གཅིག་འདི་ད་ཡར་ཐོན་ས་ལུ་ཏེ་པེག་ཧའུསི་ཨིན་པས། གཉིས་པ་བར་ན་ཀོ་ལུ་ཏེ་ང་བཅས་ར་ཀེ་བ་འདི་ཨིན་ཅི་མིན་ཅི་ཀེ་བ་སྦེ་ར་བཙོང་དགོཔ་འདུག་ག་ཟེར། ཏེ་ཨ་ནི་ནང་ལུ་མཐུན་རྐྱེན་གཞན་ལུ་བཟོ་སྐྲུན་འབད་ཞིནམ་ལས་ཏེ་བཏོན་སྒམ་རྐྱབ་ཏེ་གསོག་འཇོག་འབད་དེ་གིས་སྦེ་བཙོང་ནི་གི་ཐབས་ལམ་ཡང་སྒྲིག་དགོཔ་འདུག། ཏེ་དེ་ལས་ཏེ་མཇུག་ལུ་ཏེ་ང་བཅས་ར་ཨ་ནི་རོགས་ཕར་ལས་དགོས་མཁོ་མ་ལྷོད་ཚུན་ཚོད་ཀྱི་བར་ན་ལུ་ཏེ་ཨ་ནི་གསོག་འཇོག་འབད་ནི་གི་མཐུན་རྐྱེན་འདི་ཚུ་མས་ལགས། ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ར་ན་གཞོན་འདི་ཚུ་འབད་དེ་འབད་རུང་ར་ཏེ་ད་ནཱ་གིས་གསུངས་དོ་བཟུམ་སྦེ་ཨ་ནི་འདི་ཚུ་གི་ནང་ལུ་ཚོང་འབྲེལ་གྱི་ལམ་ནང་ར་ན་གཞོན་ལེ་ཤ་ཅིག་ཨིན་ཅི་མིན་ཅི་ཕར་ས་གཞི་ཁར་འགྱོ་སྟེ་གིས་སྦེ་ཏེ་ལཱ་འབད་དགོཔ་མིན་འདུག་པ་ལགས། ཨ་ནི་སྤུས་ཚད་ལེགས་བཅོས་དང་དེ་ལས་སྐྱེལ་འདྲེན་དེ་ལས་ཚོང་འབྲེལ་གྱི་ཨ་ནི་འདི་ཚུ་ནང་ར་ཏེ་ཁོང་གིས་ལཱ་གཡོག་མ་ལེ་ཤ་ནེམ་འབད་ཚུགས་པས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཨ་ནི་ནང་ལུ་ཏེ་སྤྲོ་བ་བསྐྱེད་དེ་གིས་སྦེ་འོང་མི་གི་ན་གཞོན་འདི་ཚུ་འབད་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ད་འདི་ག་ཅི་ལོ་སྦྱོང་བརྡར་འབད་དགོཔ་ཡོད་དེ་འབད་རུང་ག་ཅི་འབད་དེ་འབད་རུང་ད་ཨིང་སྐད་ནང་འབདན་ཨེན་ཊར་པརའི་ཛིང་ཨིན་ཊ་རེསཊ་ཡོད་མི་ད་ཚོང་འབྲེལ་གྱི་ཨིན་རུང་ཨ་ནི་བཟུམ་ནང་ལཱ་སྤྲོ་བ་བསྐྱེད་འོང་མི་ཡོད་པ་ཅིན་ཏེ་ང་བཅས་ཀྱི་ཁ་ཐུག་ལས་དེ་སྦེ་ག་ཅི་ལོ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ཏེ་ད་རོགས་སྤྲོ་བ་ར་མེད་མི་འབད་བ་ཅིན་ཏེ་ང་བཅས་ཀྱིས་ཨིན་ཅི་མིན་ཅི་བང་བཙོང་འདི་འདི་ནང་ར་སོ་ནམ་གྱི་ནང་ལུ་ལཱ་ཨ་ནི་སྦེ་ཡོད། ཚོང་འབྲེལ་གྱི་ནང་ལུ་ལཱ་ཨ་ནི་སྦེ་ཡོད་ཟེར་བང་བཙོང་འདི་བཙུགས་པའི་གི་ལཱ་མིན་འདུག་ལགས། སྤྲོ་བ་བསྐྱེད་དེ་འོང་མི་འདི་ག་དེ་དྲག་དྲག་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཞུ་དོ་བཟུམ་སྦེ་ར་ཏེ་ད་ཅི་ཏེ་ང་བཅས་ར་སོ་ནམ་གྱི་ནང་ལུ་འབད་བ་ཅིན་ཏེ་ད་རོགས་བྱེ་མའི་གི་གླིང་ནང་ལས་ཏེ་སོ་ནམ་གྱི་ཐོན་ཤུགས་གནམ་མེད་ས་མེད་ཡར་དྲག་བཏང་སྟེ་གིས་སྦེ་ཚོང་འབྲེལ་འཐབ་ཚུགས་པའི་གི་རྒྱལ་ཁབ་དཔེ་ཅིག་རོགས་ཨིས་ར་ཨེལ་མས་ལགས། ཏེ་ང་བཅས་ར་ད་རེས་གཞུང་གི་གནས་ཡུན་ནང་ལུ་ཨིས་ར་ཨེལ་གཞུང་དང་གཅིག་ཁར་ཏེ་ད་ང་བཅས་ར་ག་ཅི་ལོ་རྒྱལ་ཁབ་གཉིས་ཀྱི་མཐུན་ལམ་གྱི་ཏེ་ད་ཆིངས་ཡིག་འདི་ཚུ་ཡང་ཨ་ནེ་སྦེ་གྲུབ། ཏེ་ང་བཅས་ར་མཐུན་ལམ་འགྱོ་ཞིནམ་ལས་སྔོན་མ་ཏེ་ད་མི་30་རེ་ལེན་ནི་ཡོད་ས་ལུ་ད་རེས་ཏེ་ན་གཞོན་ཡར་ཡར་སེང་རྐྱབ་སྟེ་གིས་སྦེ་ད་ད་རེས་ང་བཅས་རྫོང་ཁག་ནང་ལས་ཕར་ལས་ང་བཅས་གཡུས་སྒོ་ནང་ལས་ཕར་སྡོད་མི་ན་གཞོན་འདི་ཚུ་ཏེ་ཐོ་བཀོད་འབད་ཨ་ནེ་སྦེ་འབད་ཞིནམ་ལས་ཏེ་ད་རེས་ཏེ་ཕར་སྦྱོང་བརྡར་ནང་འགྱོ་མི་ཡར་སེང་རྐྱབ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་རྒྱལ་ཁབ་ནང་འཁོད་ནང་འབད་དེ་འབད་རུང་ར་ང་བཅས་སོ་ནམ་ཞིབ་འཚོལ་ལྟེ་བ་འདི་ཚུ་གིས་ཅིག་ཁོང་གིས་ཞིབ་འཚོལ་འབད་བའི་གི་ཁར་ལུ་ཨ་ནི་ང་བཅས་ར་མི་སེར་དང་ན་གཞོན་འདི་ཚུ་ལུ་ཏེ་དུས་དང་དུས་སུ་གི་སྦྱོང་བརྡར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ག་ར་གཅིག་ཁར་སྤྱི་འདོམས་སྦེ་འགྱོ། ངོ་མ་འདི་ར་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ན་གཞོན་འདི་ཚུ་གི་ཁ་ཐུག་ལས་སྤྲོ་བ་བསྐྱེད་ནི་འདི་ཁག་ཆེ་ལགས། སྤྲོ་བ་བསྐྱེད་དེ་གིས་སྦེ་འོང་པ་ཅིན་ཏེ་གཞུང་གིས་རྒྱབ་སྐྱོར་ཕུལ་སྦེ་འབད་ཞིནམ་ལས་ཏེ་ང་བཅས་ར་ལཱ་གཅིག་ཁར་སྦེ་འབད་ནི་གི་གོ་སྐབས་འདི་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། ལགས་སོ། ད་ཅི་ད་དྲི་བ་འཕྲོ་མཐུད་དེ་ཨ་ནི་ད་ང་བཅས་ར་སྒོ་ནོར་གྱི་ཐོན་ཁུངས་ཀྱི་འདི་ཚུ་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་ཚོང་འབྲེལ་འཐབ་ནི་གི་ས་གོ་དང་དེ་ལས་དེ་གཞན་ང་བཅས་ར་གི་འབྲུ་སྣ་གི་རིགས་འདི་ཚུ་གི་སྐོར་ལས་འདི་མ་བཏུབ་བཏུབ་སྦེ་ར་ཏེ་ནཱ་བློན་པོ་གི་ཁ་ཐུག་ལས་གསུང་གནང་ཡི་ལགས། ཏེ་ད་རིས་ང་བཅས་ར་སྒོ་ནོར་གྱི་ཐོན་ཁུངས་འདི་ཚུ་བཟུམ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་ལངམ་མ་ལངམ་གྱི་ཏེ་ཐོན་ཁུངས་འདི་ཚུ་ག་དེ་སྦེ་ཐོན་དོ་ག། ད་རིས་ནངས་པ་ཏེ་ང་བཅས་ར་སྐབས་སུ་བབ་པའི་གི་ད་ནད་གཞི་ཅིག་ཐོན་ཏེ་གིས་སྦེ་ད་རིས་ནངས་པ་ད་ཨ་ནི་བཟུམ་སྦེ་ང་བཅས་ར་ལམ་པི་ད་སི་ཀིན་ཌི་ཟིས་ལོ་ཨ་ནི་བཟུམ་སྦེ་གི་ནད་གཞི་འདི་ཚུ་ཡང་ཐོན། དེ་ལས་རོ་ཁྱི་གི་ཡང་འདི་ནང་ལུ་འཆོལ་ནི་གི་འདི་ཚུ་ཡང་ལེ་ཤ་ཅིག་ཐོན་སྦེ་འབདཝ་ད་ལུ་འདི་ཚུ་གུ་ཡང་ནཱ་བུ་གི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་རོ་ཁྱི་གི་འདི་གིས་འབད་བ་ཅིན་འདི་ཏེ་ད་རོ་ཁྱི་འཆོལ་ནི་གི་ཨ་ནི་ཉེན་ཁ་འདི་ཏེ་ད་སྔོན་མ་ལས་ར་ཡོད་པའི་ཁར་ལུ་ཏེ་ང་བཅས་ལོ་ངོ་འདས་པའི་གི་ལོ་ངོ་དག་ཅིག་གི་རིང་ལུ་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་རོ་ཁྱི་གི་རློབས་འདི་རོ་ཁྱི་གི་གྱངས་ཁ་འདི་གནམ་མེད་ས་མེད་ཡར་སེང་འགྱོ་སྟེ་གིས་སྦེ་ཏེ་འདི་གིས་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡང་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འགོ་ཁྲིད་འཐབ་སྟེ་གིས་སྦེ་ཏེ་བདེ་སྲུངཔ་དང་ཏེ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་མི་སེར་འདི་ཚུ་དེ་ལས་ཏེ་ང་བཅས་སྒོ་ནོར་ལས་ཁུངས་ཀྱི་ཁྱད་ཆོས་འདི་ཚུ་ག་ར་སྤྱི་འདོམས་འབད་ཞིནམ་ལས་ཏེ་འདས་པའི་གི་ལོ་གཅིག་གི་རིང་ལུ་ཏེ་ང་བཅས་རོ་ཁྱི་གི་གྱངས་ཁ་མར་ཕབ་འགྱོ་ནི་གི་ཐབས་ལམ་ད་ཨ་ནི་གཤག་བཅོས་འབད་ནི་འདི་གུ་གཙོ་བོ་བཏོན་ཡི་ཟེར་ཞུ་ནི་ལགས། ད་འདི་གི་གྲུབ་འབྲས་ཡོདཔ་ཅིག་ཧ་ལམ་ཏེ་ད་བརྒྱ་ཆ་95ལྷགཔ་ཅིག་ཏེ་ད་སྦེ་ཐོན་ཏེ་གིས་སྦེ་ཏེ་མགྱོགས་པ་ར་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་གསལ་སྟོན་འབད་འོང་ཟེར་ཞུ་ནི་ལགས། ཏེ་ད་འདི་དང་འདྲཝ་སྦེ་ང་བཅས་ར་སྒོ་ནོར་གྱི་གཞན་གྱི་མཐུན་རྐྱེན་འདི་ཚུ་ཡང་ཏེ་ད་ཅི་ང་བཅས་ར་སྔོན་མ་གི་ལུགས་སྲོལ་འབད་བ་ཅིན་ཏེ་ནོར་ལས་འབད་ནོར་དང་གཡག་ལས་འབད་བ་ཅིན་མར་དར་ཚད་ཅིག་བཏོན། ཏེ་ད་ཆུ་སྒོ་ཅིག་གཡག་ལས་འབད་བ་ཅིན་ཆུ་སྒོ་ཅིག་ཨ་ནེ་སྦེ་བཟོ་བའི་གི་གནས་མེན་པས། འདི་ཚུ་ཡང་འཕྲུལ་རིག་མ་འདྲཝ་བཙུགས་ཏེ་གིས་སྦེ་ཏེ་ད་རུང་རྒྱལ་སྤྱི་ནང་འབད་སྲོལ་ཡོད་པའི་གི་ཏེ་ཅིསི་ལོ་ཡོ་གརཊ་ལོ་ཏེ་འདི་བཟུམ་འདི་ཚུ་ཏེ་མཐུན་རྐྱེན་སོ་སོ་སོ་བཟོ་སྐྲུན་འབད་ནི་གི་འདི་ཚུ་བཙུགས་ཏེ་གིས་སྦེ་ཏེ་འདི་གི་ཐོན་ཤུགས་འདི་ཚུ་ཡང་ཏེ་ང་བཅས་ར་ཚོང་འབྲེལ་ནང་ལུ་ཏེ་ད་ད་ལྟོ་གོང་འཕེལ་འགྱོ་བའི་སྒང་ར་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་བྱ་གསོ་སྐྱོང་འཐབ་སྟེ་གིས་སྦེ་རྒྱལ་ཁབ་ཀྱི་སྒོང་རྡོག་གི་ད་བྱ་ཤ་དེ་ལས་འདི་ཉ་གསོ་སྐྱོང་འཐབ་སྟེ་གིས་སྦེ་ཉ་གི་ཉ་ཤ་འདི་ཚུ་ཡང་ཏེ་ད་ཨ་ནི་ཤ་གི་རིགས་བཏབ་ལས་འབད་བ་ཅིན་ཏེ་ལེ་ཤ་ཅིག་ང་བཅས་ནོར་ཤ་རྐྱངམ་ཅིག་མ་གཏོགས་ཕག་ཤ་ཉ་ཤ་འདི་བཟུམ་སྦེ་སྒོང་རྡོག་ཏེ་བྱ་ཤ་འདི་ཚུ་འབད་བ་ཅིན་ཏེ་ད་ལྟོ་ནང་འདྲེན་ལེ་ཤ་གིས་མར་ཕབ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ད་ཅི་ང་བཅས་ར་ མི་གི་ཡོན་ཏན་ཐོབ་དགོ་མི་འདི་ད་ཀོ་བིཌ་19་འདི་ཏེ་ད་ཉེན་ཁ་ཅན་གྱི་ནད་གཞི་ཅིག་སྦེ་འབད་དེ་འབད་རུང་ར་ཏེ་ང་བཅས་ར་ནང་འདྲེན་འདི་བཀག་དམ་འགྱོ་བའི་སྒང་ལས་རང་གི་ནང་དགོ་མི་འདི་རང་གི་ནང་ལས་ཐོན་ཤུགས་བཏོན་དགོ་ཟེར་བའི་གི་ཡོན་ཏན་ཅིག་ཐོབ་སྟེ་གི་སྦེ་ཏེ་ཨ་ནི་སྒོ་ནོར་ནང་འབད་བ་ཅིན་ང་བཅས་ཀོ་བིཌ་19་གི་སྐབས་ལུ་གཞུང་གི་ཁ་ཐུག་ལས་ཏེ་བིག་ཊི་ཀེཊ་ཨི་ནི་ཤི་ཨེ་ཊིབ་ཟེར་ཏེ་ད་ཨ་ནི་ཕཱརམ་ང་བཅས་ཚོང་འབྲེལ་གྱི་ཕཱརམ་བཙུགས་ནི་གི་ཏེ་ད་ཐབས་ལམ་ཅིག་བཏོན་ཏེ་གི་སྦེ་ཨ་ནི་འབད་ནི་འདི་གིས་ཨ་ནི་གི་ཏེ་ལེ་ཤ་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཡང་ཏེ་ད་ང་བཅས་ར་ག་ར་སྤུས་ཚད་ལེགས་བཅོས་དང་ཚོང་འབྲེལ་གྱི་ཐབས་ལམ་འདི་ར་ལེགས་ཤོམ་སྦེ་བཏོན་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་འདི་ཚུ་གིས་སྤྲོ་བ་བསྐྱེད་དེ་གི་སྦེ་འདི་ཚུ་གོང་འཕེལ་འགྱོ་ནི་གི་ནེམ་འདུག། ཏེ་ད་མཇུག་ར་ནཱ་གི་ད་དཔེར་ན་ད་རེས་ང་བཅས་ར་སྒོ་ནོར་སེམས་ཅན་གྱི་ལམ་སི་ཀིན་ཌི་ཟིས་ཟེར་གཟུགས་ཁ་ལུ་བ་ཏྲ་པོ་ཏྲོ་ཐོན་རྨ་ཐོན་ནེམ་འབད་དེ་གི་སྦེ་ན་མི་འདི་ཚུ་གི་ནེམ་འདི་བཟུམ་སྦེ་ར་ང་བཅས་ར་བྱ་གི་ནད་གཞི་ཡང་ཁྲེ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 ་ར་ཐོན་ཏེ་ཡོད། ཕག་པའི་ནད་གཞི་ཡང་ཨེཕ་རི་ཀན་སུ་ཝའིན་ཕི་བར་ཟེར་འདི་ཚུ་ཡང་ཐོན་ཏེ་ཡོད། འདི་བཟུམ་སྦེ་ར་ཏེ་ད་ང་བཅས་ར་སྒོ་ནོར་དོ་རུང་གཡག་གི་ནང་འབད་བ་ཅིན་ཨེན་ཐི་རེཀསི་ཟེར་ཏེ་གཡག་ཤི་བའི་གི་ཉེན་ཁ་ནེམ་ཡོད་ལགས། འདི་ཚུ་ཡང་ག་ར་ཅིག་ཏེ་ད་སྨན་བཅོས་ཀྱི་ཁབ་འདི་ཨིན་པས། ཏེ་ད་ལམ་སི་ཀིན་ཌི་ཟིས་ཀྱི་འབད་བ་ཅིན་ད་དུས་ཅི་ཙམ་ཅིག་ང་བཅས་ར་ནཱ་འགོ་དང་པ་ཐོན་མི་མས། མ་གཞི་འདི་སྔོན་མ་འབད་བ་ཅིན་ཕར་ང་བཅས་ར་ནོརཐ་ཨེཕ་རི་ཀ་དང་དེ་ལས་སེན་ཊྲལ་ཨེ་ཤི་ཡ་ལས་ཚུར་སྦེ་ཐོན་འོངམ་འབད་ནི་གི་རུང་ཏེ་ད་ཨ་ནི་བཀག་འཛིན་གྱི་སྨན་བཟོ་མི་འདི་རྒྱལ་ཁབ་ཊར་ཀི་ཅིག་ལས་བརྒལ་མིན་འདུག་ལགས། ཏེ་གཞན་ག་ཏེ་མིན་འདུག། ཨ་ནི་ཡང་ང་བཅས་ནང་འདྲེན་འབད་དེ་གི་སྦེ་ནཱ་ལྷོད་དེ་སྦེ་ད་རྫོང་ཁག་དང་རྒེད་འོག་ནང་ལས་ཕར་བཀྲམ་དོ་ཟེར་ཞུ་ནི་ལགས། དེ་བཟུམ་སྦེ་སྨན་བཅོས་ཀྱི་སྨན་འདི་ཚུ་ཡང་ཏེ་ད་ལྷན་ཐབས་ལེན་ཏེ་གི་སྦེ་ད་དཀའ་ངལ་ཅིག་འདི་ང་བཅས་ར་སྒོ་ནོར་གྱི་ཁྱད་ཆོས་འདི་སྒོ་ནོར་གྱི་སྨན་བཅོས་ཀྱི་ཁྱད་ཆོས་འདི་གནམ་མེད་ས་མེད་ཉུང་དྲགས་འགྱོ་སྟེ་གི་སྦེ་ཨ་ནི་གི་དཀའ་ཐུབ་ཅིག་བྱུང་དོ་ཟེར་ཞུ་ནི་ལགས། ད་ཨ་ནི་འདི་ཡང་ང་བཅས་ར་ཞིང་པའི་ལྷན་ཚོགས་ཀྱི་ཁ་ཐུག་ལས་ཏེ་མགྱོགས་པ་ར་ད་སྦྱོང་བརྡར་བྱིན་ནི་རུང་འདྲ་དེ་ལས་ཏེ་ད་ག་ཅི་ལོ་རོགས་ཁོང་ཁྱད་ཆོས་འདི་ཚུ་ལོག་སྟེ་གི་ར་ནཱ་འོང་ནི་གི་ཐབས་ལམ་ཅིག་སྒྲིག་སྟེ་འབད་རུང་འདྲ་ཨ་ནི་བཟུམ་སྦེ་མི་སེར་ལུ་ཏེ་ཞབས་ཏོག་ཅིག་ལེགས་ཤོམ་སྦེ་ར་ཕུལ་ཚུགས་ནི་ཡོད་ཀྱི་རེ་བ་ཡོད། གཞུང་གི་ཁ་ཐུག་ལས་འདི་སྨན་མཁོ་སྒྲུབ་འབད་ནི་འབད་ནི་འདི་ཨིན་པས། ཏེ་འདི་ཚུ་ག་ར་འབད་དེ་གི་སྦེ་ཏེ་བཀྲམ་སྤེལ་འབད་དོ་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ནཱ་མི་རྗེ་བློན་པོ་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་ནང་ལུ་ཏེ་ཕྱག་ལཱ་གཟིགས་ཞུ་བའི་གི་ནམ་དུས་ལུ་ཏེ་གདོང་ལེན་འདྲཝ་ག་ཅི་ར་བྱུང་ཡི་ག། དེ་ལས་ཕྱག་ལཱ་ང་བཅས་ར་སྲིད་བྱུས་ཀྱི་ཐད་ལུ་འབད་རུང་འདྲ་གོང་འཕེལ་གྱི་ཕྱག་ལཱ་འབད་དེ་འབད་རུང་འདྲ་དེ་ཚུ་མཛད་པའི་གི་ནམ་དུས་ལུ་གདོང་ལེན་སྦོམ་ཤོས་ཅིག་ག་ཅི་བྱུང་ཡི་ག། དེ་ལས་འདི་ཚུ་ནཱ་བུ་གི་ཁ་ཐུག་ལས་ཏེ་གདོང་ལེན་འདི་ང་བཅས་ར་གི་ཏེ་ཐབས་ལམ་ཚུ་བཏོན་ཏེ་གི་སྦེ་སྤྱིར་བཏང་མི་སེར་ལུ་ཕན་པའི་གི་ཕྱག་ལཱ་ག་ཅི་བཟུམ་ཅིག་མཛད་ཅི་ག་མཇུག་ཅིག་ལགས། ལགས། ད་གདོང་ལེན་ད་ཅི་ང་བཅས་ར་སོ་ནམ་བཟའ་འཐུང་གི་གནས་སྟངས་ལུ་འབད་བ་ཅིན་ཏེ་ད་སོ་ནམ་དང་སྒོ་ནོར་གྱི་ནེམ་འབད་བའི་སྒང་ལས་འདི་དང་པ་ལྷམ་པ་གི་རྒྱ་ཚད་ལས་འབད་དེ་འབད་རུང་གནམ་མེད་ས་མེད་ཁྱབ་ཆེ་དྲགས། དེ་ལས་འདི་གི་ལཱ་འབད་བའི་གི་འབྲེལ་གཏོགས་འབད་བའི་གི་ནེམ་འབད་རུང་ཡང་ཏེ་ཡོདཔ་ཅིག་མི་མང་ག་དང་གཅིག་ཁར་ཡང་འབྲེལ་བ་འཐབ་དགོ་པའི་གི་གནས་སྟངས་ཅིག་སྦེ། དེ་ལས་འདི་གུ་ལུ་ཏེ་ང་བཅས་ར་ཚན་རིག་གི་ཞིབ་འཚོལ་དང་འདི་ཚུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་འབད་དགོ་པའི་གི་གནས་སྟངས་ཅིག་སྦེ་འབདཝ་ད་ལུ་ཏེ་ད་ལཱ་འབད་ནི་གི་གདོང་ལེན་དང་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ཡང་ཏེ་ད་དང་པ་ཏེ་ད་རུང་ང་བཅས་ལུ་དང་པ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཟང་པོ་ཏེ་དེ་དང་འདྲཝ་སྦེ་ང་བཅས་ར་གཞུང་གི་དབུ་ཁྲིད་མི་རྗེ་བློན་ཆེན་གྱི་ཏེ་ལམ་སྟོན་འདི་ཚུ་ག་ར་ལེགས་ཤོམ་སྦེ་ར་གནང་། དེ་ལས་སོ་ནམ་དང་སྒོ་ནོར་ལྷན་ཁག་ནང་ཏེ་ང་བཅས་ར་རྫོང་ཁག་ནང་ལས་ཕར་རྒེད་འོག་ནང་ལས་ཕར་ཕྱག་ཞུ་མི་གི་ཏེ་རུང་ཞི་གཡོགཔ་ཁྱད་ཆོས་འདི་ཚུ་གི་ཁ་ཐུག་ལས་འབད་རུང་ཡང་ཏེ་ག་དེ་དྲག་དྲག་རྩ་འགེངས་ཏེ་ཕྱག་ཞུ་ཞབས་ཏོག་ལེགས་ཤོམ་སྦེ་ཞུ་ནེམ་སྦེ་འབད་ནི་གི་ཏེ་ད་དཀའ་ངལ་ད་ལེ་ཤ་ཅིག་འདི་སེལ་ཚུགས་པས་ལགས། ད་ཨིན་རུང་ཡང་ཏེ་དཀའ་ངལ་སེལ་མ་ཚུགསཔ་སྦོམ་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ར་མི་མང་ག་ར་དང་གཅིག་ཁར་འབྲེལ་གཏོགས་འབད་དགོ་པའི་གི་གནས་སྟངས་ནང་ལྷོད་པའི་སྒང་ལས་ཏེ་ག་ར་གིས་མི་མནོ་རིགས་མི་གཅིག་བྱ་སྤུ་རིས་མི་གཅིག་ཟེར་སླབ་དོ་བཟུམ་སྦེ་ཏེ་ད་འདི་མནོ་བསམ་བཏང་ཐངས་དང་དེ་ལས་འདི་གི་གོ་བ་ལེན་ཐངས་འདི་ཚུ་ཨ་ཙི་ཅིག་ནེམ་སྦེ་འབད་བའི་སྒང་ལས་ཏེ་དཀའ་ངལ་འདི་འདྲ་མི་འདྲ་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཏེ་ལ་ལུ་ཅིག་སེལ་ཚུགས་པས། ལ་ལུ་ཅིག་སེལ་མི་ཚུགས་པས་ཟེར་ཞུ་ནི་ལགས། ད་དཔེ་ག་ར་གི་དོན་དཔེ་ཅིག་ང་བཅས་ད་ད་ལྟོ་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་བལྟ་བ་ཅིན་ང་བཅས་ར་རི་དྭགས་སེམས་ཅན་བཀག་འཛིན་གྱི་དོན་ལུ་འདི་ཏེ་ལྕགས་ཀྱི་དྲ་མིག་གི་ར་བ་འདི་གནམ་མེད་ས་མེད་ཕན་རླབས་ཆེ་ཏོག་ཏོ་སྦེ་མཇལཝ་མས་ལགས། དེ་འབདཝ་ད་ལུ་རུང་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་མི་གི་ཏེ་ད་ཞི་གཡོགཔ་ཁྱད་ཆོས་ཚུ་གི་ཁ་ཐུག་ལས་འབད་བ་ཅིན་ད་འདི་ཚུ་འདི་ཟད་འགྲོ་ཅིག་འགྱོ་ནི་མ་གཏོགས་ལོག་སྟེ་འོང་འབབ་མིན་འདུག་ཟེར་བའི་གི་ཏེ་ཐུགས་འཆར་ཡང་ཨ་ནི་སྦེ་བྱུང་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་མ་དངུལ་ད་གཞུང་ལས་བདེ་སྒྲིག་གནང་སྤྱི་ཚོགས་ནང་ལས་ཆ་འཇོག་གནང་སྟེ་འབད་རུང་ར་ཏེ་ད་ནཱ་མ་དངུལ་ཐོབ་ནི་གུ་ལྷོད་པའི་སྒང་ལས་རུང་དངུལ་རྩིས་ལྷན་ཁག་ནང་གི་དབང་འཛིན་གྱི་ག་ཅི་ལོ་དབང་ཆ་དབང་ཚད་ཡོད་པའི་གི་དེ་ཚུ་གི་ཁ་ཐུག་ལས་ཏེ་ཐུགས་བཞེད་སོ་སོ་ཅིག་གནང་སྦེ་ཐོན་འོང་མི་སྒང་ལས་ཏེ་ལཱ་འབད་ནི་གི་དཀའ་ངལ་འདི་ལེ་ཤ་འདུག་ཟེར་ཞུ་ནི་ལགས། ད་སྤྱིར་བཏང་གི་ཏེ་སོ་ནམ་དང་སྒོ་ནོར་ལྷན་ཁག་གི་འདི་ནང་ལུ་ལཱ་འབད་བར་འགྱོ་བ་ཅིན་ཟད་འགྲོ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་དགོ་པས། ཕར་ལས་ཚུར་འོང་མི་གི་ཐོན་ཤུགས་འདི་ག་ར་ང་བཅས་ར་བཟའ་ཡི་ར་ཆབ་གསང་ནང་བཏང་ད་འབད་བའི་སྒང་ལས་དེའི་འོང་འབབ་དཔལ་འབྱོར་གྱི་འོང་འབབ་ཏི་རུ་མ་དངུལ་གྱི་ཐོག་ཁ་ལུ་སྦེ་རྩིས་རྐྱབ་ནི་གི་འབོར་ཚད་འདི་ཉུང་སུ་ཅིག་འབད་བའི་སྒང་ལས་ཏེ་ག་ར་གིས་ཨ་ནི་ཟད་འགྲོ་རྐྱངམ་ཅིག་འགྱོ་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། འབྲུག་པའི་མི་སེར་ག་ར་ད་ལྟོ་ཨ་ནི་ཅིག་སྦེ་སྒྲིང་སྒྲི་སྦེ་ཏེ་ལཱ་འབད་ཚུགས་མི་འདི་ང་བཅས་ར་གསོ་བའི་གི་ཟད་འགྲོ་འདི་མར་ཕབ་རྐྱབ་དགོ་པ་ཅིན་ སོ་ནམ་གྱི་ཟད་འགྲོ་འདི་ཨ་ཙི་ཡར་སེང་བཏང་དགོཔ་འདི་ག་ར་གིས་མཁྱེན་དགོཔ་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ཏེ་ད་རིས་ང་བཅས་ར་ཏེ་སོ་ནམ་དང་སྒོ་ནོར་ལྷན་ཁག་གི་ཏེ་ཁ་ཐུག་ལས་སྦེ་ད་རིས་ཏེ་མི་རྗེ་བློན་པོ་ནཱ་ལུ་བྱོན་ཏེ་གིས་སྦེ་སྤྱིར་བཏང་འདི་ནང་ལུ་ང་བཅས་ར་ཏེ་བཟའ་འཐུང་དང་ཏེ་ཟས་བཅུད་ཉེན་སྲུང་དང་དེ་ལས་ང་བཅས་ར་གི་ཏེ་ཕྱིར་ཚོང་དང་ནང་འདྲེན་དེ་ལས་ཏེ་ང་བཅས་ར་ནང་འཁོད་ནང་ལས་ཏེ་འབབ་ཁུངས་འདི་ཚུ་ཏེ་ཐོན་ཁུངས་འདི་ཚུ་ག་དེ་སྦེ་ར་ཐོན་དོ་ག། ཏེ་ད་རིས་ང་བཅས་ར་ཏེ་ལོ་ལྔ་ཏེ་གཞུང་གི་གནས་ཡུན་གྱི་ནང་ལུ་ཏེ་སོ་ནམ་དང་ཏེ་ང་བཅས་ར་སྒོ་ནོར་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཕྱག་ལཱ་ག་ཅི་ར་མཛད་ཅི་ག། ཏེ་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ཀྱི་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སིསི་ཊེམ་ཨེཌ་མི་ནིས་ཊེ་ཊར་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཕྱིར་སེལ་གྲུབ་མི་གི་ཐོ་དང་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོན་མཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་མཁྱེན་གསལ་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལམ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མས་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། Kuzuzangpo, you're watching the BBS News with me, Kulawati Kuragai. Our top stories tonight. Local manufacturers call for certification of imported bricks. Families leave village as irrigation channel construction remains incomplete in Dagana. And Bhutan's junior badminton teams win bronze in South Asian Regional Tournament. Bhutan's local brick manufacturers are urging the government to mandate the use of Bhutan Standards Bureau, BSB, certified bricks in all construction projects. This, they say, is to improve the domestic brick manufacturing industry and promote quality construction practices in the country. The preference for imported clay bricks over locally manufactured bricks has raised concerns over the subsistence of local brick manufacturers. Currently, out of the 109 brick manufacturers in the country, 11 are certified by the Bhutan Standards Bureau. Meanwhile, according to the Bureau, apart from the five autoclaved aerated concrete or ACC bricks that is currently imported, none of the red clay bricks brought in the country are BSB certified. And for brick manufacturers like Melissa Kezang, import of such non-BSB certified clay bricks have been affecting her business. She is adamant about the government making it mandatory for all bricks used for construction to be BSB certified. We're hoping that our government will be able to brand certify more of the local brick manufacturing units. This way, it'll give confidence to the public that there is a sufficient supply of good quality products across the country, which seems to be one of the concerns from contractors and engineers, supply and quality. Also, we are looking for the government to help out with only importing into our country brand certified building materials, so that if all the building materials are brand certified that are even imported, this will help ensure that all of our constructions are quality constructions. However, when BBS talked to some of the contractors, most of them said that they still prefer imported red clay bricks, citing their availability and durability. Moreover, some contractors say that some government constructions specify red clay bricks for construction. Some contractors even suggested promoting local production of red clay bricks to harness the country's abundant raw materials for manufacturing bricks. ང་ར་བཟུམ་ཅིག་འབད་བ་ཅིན་འདི་ལཱ་འབད་བའི་ནམ་དུས་འདི་ནང་ལུ་གཉིས་ཆ་ར་ལུ། I have not faced any issues working with either the imported or the local bricks. But if I were to build a good quality structure or building, I would prefer the red clay bricks. Moreover, I think it would be great if people here could produce red clay bricks because we have the raw materials. ཡ་རབས་ཅིག་ང་གིས་འབད་བ་ཅིན་ཏེ་ལེགས་ཤོམ་ཅིག་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། Meanwhile, manufacturers like Melissa Kezang believes that the preference for red clay bricks over the locally produced cement bricks could be because of misperception. One of the prevailing beliefs that I've run across is that we've used red clay bricks for decades, why change? While decades ago, red clay bricks, stones, and rammed earth were basically the only building materials available to build with. But now we're in the 21st century, and there are much better and new upgraded technologies and building materials to build with, and one of them is concrete bricks. During the recent monthly with the Prime Minister, local manufacturers and contractors voiced concerns regarding the capacity of local manufacturers to meet the growing domestic market. Game Dandu, another brick manufacturer who recently had to close one of his brick manufacturing factories, said that the number of manufacturers is more than capable of meeting the current demand for bricks. 2022 ནང་ལུ་ལགས། In 2022, Bhutan imported around 40 million bricks from India. I have seen that just 29 local manufacturers can produce around 29 million bricks in a year. And if all the brick manufacturers start producing bricks, we would be able to produce at least 100 million bricks in a year. བཟོ་རུང་ཏེ་ས་ཡ་100་ཅིག་དེ་ཅིག་དེ་བཟོ་ཚུགས་པས་ཟེར་ཞུ་ནི་ལགས། The Ministry of Commerce, Industry and Employment, along with relevant government stakeholders, held a meeting with the brick manufacturers and contractors to discuss on the matter today. The Department of Industry said that the suggestions put up during the meeting by the stakeholders would be looked into to come up with solutions. Karma Samten Wangda, BBS News. A Jangchub Choeten at Gongthongma in Pema Gatshel's Dongmen Gewog was vandalized last Wednesday. The village Tshogpa came to know about the incident on Saturday and alerted the Gewog office. The police, along with district and Gewog officials, visited the site and conducted investigations yesterday. Villagers say that the culprit might not be from the village, as they do not suspect any fellow villager to have committed the crime. The Choeten is located about a 10-minute walk from the Pema Gatshel Nganglam Highway. The case is currently being investigated. Conjunctivitis, commonly known as pink eye, has been fast spreading across the country. According to records maintained with the National Eye Center in Thimphu, there have been nearly 9,000 cases in the country since July this year. However, health officials emphasized that people need not panic or worry about the infection, as it can be prevented easily. Doctors from the National Eye Center said that the current outbreak of conjunctivitis is a tenfold increase compared to other months. From July till date, Sarpang recorded the highest number of conjunctivitis with more than 2,400 cases, followed by Samtse and Samdrup Jongkhar. Doctors say the infection, which was initially rampant in the southern region, has now spread to other districts. Symptoms of the infection include itchy eyes, redness, more tears, burning sensations, and discharge from the eyes. Initially, I felt like there are some dust particles in my eyes and it became itchy. After I rubbed my eyes, they turned red. Then I also experienced discharge from my eyes. Today, I visited the hospital and I came with a sunglass to refrain from spreading it to others. If all of us can follow the doctor's advice and wash our hands, I think we can easily prevent it. It is also important that we visit hospitals and eye centers. The infection causes pain in the eyes. We also suffer from fever. We believe that it is better to avoid wind and wash our eyes with warm water when you have an infection. We should not panic. Pink eye has become very rampant here. Children got infected from their school and spread it in the community. Likewise, our nearby Indian town of Jaigaon has also a lot of conjunctivitis cases. I am worried about the condition. I am a driver and I have to travel to different places, and there are possibilities of getting infected. Doctors said the infection must have been transmitted from the neighboring border towns. According to doctors, conjunctivitis is preventable and most people can recover within 2 weeks. However, people with excessive discharge, blurriness of vision and pain should visit the nearest hospital. The most important thing is hand washing with soap and water or using a sanitizer for at least 20 seconds. The other thing in the family you must do once somebody has conjunctivitis is separate towels and change your pillowcases often. And the linen that you use after the infected person has used it, it must be washed with warm water and soap. The doctor recommended practicing social distancing, using personal makeup materials and contact lenses, and covering nose and mouth while sneezing and coughing to prevent the spread. With additional report from bureaus, Namgay Dem, BBS News. The first shop in Samtse's Tendu town opened in 1990. It now has about 50 businesses. However, even after 30 years, the town's progress has been slow. Today, Tendu town is facing problems with waste and drainage. People are saying that garbage trucks do not come often and the drainage system is not good enough, forming puddles and causing flooding in some parts. The garbage truck comes to the town only once a week, and there are times when even that does not happen. Anyone visiting the town can notice a growing pile of waste near shops and homes. In addition, stray dogs often rip open the garbage bags, scattering trash throughout the town, which has made the situation quite serious. Frustrated by this, a few residents have started burning waste in open spaces. हप्तामा एकखेप आउँछ गाडी। Because the garbage truck rarely shows up more than once a week, our waste accumulates outside our shops. Dogs end up tearing it apart and spreading it around. This situation leads to a frequent arguments and conflicts with our neighbors about how to handle waste in our vicinity. सबै मैलाले गर्दा हुन्छ। At the same time, the absence of a suitable drainage system in Tendu town has resulted in rainwater forming puddles. Residents, especially those residing below the main road, are badly affected by the poor drainage system. ड्रेनको पनि हामीलाई प्रब्लम छ हौ sir. Since my shop is situated right below the road, during heavy rainfall, all the rainwater, along with additional waste, flows into our home, causing a lot of hardship. Having proper drains alongside the road could have made a significant difference in our situation. उँधो उँधो चाहिँ अलिकति सुविस्ता हुन्थ्यो होला। The Tendu town Tshogpa said there is an urgent requirement of a dependable waste collection vehicle and a functional drainage system, particularly extending towards the Gewog office. At times, the waste collection vehicle fails to arrive. Given our sizable population, which includes an army camp, a central school, and a small town, it would greatly improve the situation if the waste collection occurred twice a week. On the other hand, the Tendu Gewog office said there are plans to construct a drainage system and footpath as part of the 13th five-year plan. Regarding waste collection, the Gewog office has clarified that the town does not qualify for such services as it is not designated as a satellite town. Furthermore, the current waste pickup service is arranged based on request made by the Gewog office. The Gewog administration said there are plans to upgrade Tendu into a satellite town, which would subsequently lead to improved services. For Pasang Dorji in Samtse, this is Sherab Dorji, BBS News. In Pemagatshel, 19 women from Shumar Gewog learned how to turn plastic waste into colorful baskets. Though the training helped these women learn new skills and empowered them to strive for financial independence, they say the training duration of 2 weeks was short. Participants say such training not only serves as an alternative source of income, but also teaches the community about recycling. Meanwhile, the Pemagatshel District Administration say more of such training will be explored for women in the district. These busy women from Shumar Gewog are weaving baskets from discarded plastics. In the 2-week-long training, they learned to weave two types of baskets. However, these women are not done yet and want to learn more patterns of basket weaving if given the opportunity. ཏེ་གཞན་ལྷབ་དགོཔ་ལེ་ཤ་ཅིག་ར་འདུག་ལགས། ཨིན་རུང་དུས་ཚོད་དང་ཨ་ཙི་There are many interesting designs, but due to the shortage of time, we could not learn all of them. ལྷབ་དགོ་མནོ་རུང་ཡང་དུས་ཚོད་ཀྱིས་སྦེ་འདང་མ་ཟུན་པར་དེ་སྦེ་ལུས་སོ་ཡི་ལགས། It is difficult to get plastic bags. We brought it from Nganglam for use during the training. As time is limited, we could not collect plastic waste. With the women insisting on longer and similar training, the Pema Gatshel Dzongda said the district administration is exploring more training options. If you all still want more training such as weaving foot mats, carpets and all, we will provide full support. We can invite the trainer again. Participants say the impact of this training goes beyond just providing an alternative source of income for women. They said it educates their community about the importance of recycling and other sustainable practices. If we can weave baskets from trash, it will also help reduce waste. As farmers, we are happy to have gained such skills. We can even contribute to keeping our environment clean, and there is also an opportunity to earn from it. Now, after this training, we will collect plastic waste, weave baskets, and sell it. Some villagers are saying it looks good and are asking us to weave one. So I'm thinking about it. These women will weave three baskets in a week and supply them to the cottage and small industries sales counter at Tselingor in Zobel Gewog. The training was funded by Helvetas Bhutan under its decentralization and local governance project. For Thinley Dorji in Pema Gatshel, Kinzang Lhadon, BBS News. An incomplete irrigation water project at Kanakha village in Dagana's Kana Gewog has left the farmers unable to transplant paddy on more than 100 acres of land for two consecutive years. As a result, a few villagers have even left the village. Despite assurances to arrange temporary irrigation water for this year's paddy cultivation, the district and Gewog administrations and the contractor failed to deliver. The construction of the irrigation channel, which is around 4.5 kilometers long, began in October 2021. It was supposed to be completed by October last year. The project is funded through the Water Flagship Program, costing over 18 million ngultrum. Through this project, the old irrigation water source will be combined with the new source. Because of this, the old water source is inaccessible for now. With the construction of the channel incomplete, farmers have left more than 120 acres of paddy fields fallow due to the absence of irrigation water. Despite growing paddy saplings in hope of cultivation, villagers now have to feed them to their cattle. The Gewog and district administrations and the contractor have agreed to help us if we cannot grow paddy this year, but nothing has been done so far. They have planned to distribute seeds, but in every village, whether we can cultivate paddy or not, we get the seeds. It is not a problem for those families who can afford to buy rice, but it is a problem for low-income families like us who cannot afford it. BBS learned that four families left the village in the last few months looking for other sources of income. Villagers said another family is also planning to leave the village soon. It has been 2 years now since I started working as a wage worker. I buy rice from shops, but I am worried because I am not able to get work at construction sites easily now. For those families with men, they manage their living by working at construction sites. But those families without men are having a difficult time raising their children. Some families have left the village. To this, the district engineer said the contractor failed to complete the project despite giving contract extensions. The district engineer added that the district tender committee has issued a show cause notice to the contractor, which is a reminder to terminate the contract. The district engineer said that the contractor should complete the work within 15 days after the notice was issued, or else the contract will be terminated. The 15-day period ends on Thursday. The district engineer said they tried to connect a temporary irrigation water to the village, but it failed due to some inconveniences. However, he said they will distribute paddy seeds to farmers next season. Meanwhile, the contractor said the work could not be completed on time due to the COVID-19 pandemic. The contractor said he faced difficulty in procuring construction materials, and officials from ARDC Bajo in Wangdue Phodrang, who are providing technical expertise, did not visit on time. He also said he was asked to redo some portion of the work after the district administration said that the works were not in accordance with the drawing. The contractor also said his firm was discouraged to carry out the work after the district tender committee issued the show cause notice. The contractor added that the district tender committee did not give time extension for the additional work executed, which was not in the initial plan. However, the district administration said that they have given enough time extensions for the project. While it may take some time to complete the project, the farmers want the remaining works to complete before the start of next paddy transplantation season. The village currently has over 30 households who depend on paddy for their livelihood. For Pema Tshewang in Dagana, Kinzang Lhaden, BBS News. The Bhutan Tendrel Party, BTP, has declared another candidate for the upcoming National Assembly elections. 57-year-old Sangay Thinley was announced as the party's candidate for Pema Gatshel's Khar Yurung constituency today. He has a master's degree in human resource management from Queensland University of Technology in Australia. Before joining the party, he served as the Chief Human Resource Officer for the Ministry of Health. BTP has declared 45 candidates so far. In sports, Transport United are leading the chasing pack as game week 4 of the ongoing BOB Bhutan Premier League ended today. Paro FC sits second on goal difference as they defeated RTC FC on their home turf earlier today. Paro FC opened a 3-goal lead at half-time against RTC FC. Despite a resolute performance in the second half, scoring two goals, RTC FC could not mount a comeback. The match ended 2-3 in favor of Paro FC, who are in touching distance of the league leaders. The two undefeated teams, Transport United and Paro FC, sit first and second, while Thimphu City FC occupies the third spot. Meanwhile, Ugyen Academy FC, Thimphu Raven FC, and Namlha FC are yet to win so far this season. Prospects are looking bleak for Namlha FC, who sits bottom, having conceded 22 goals in four matches so far. The league season will see a total of 90 matches, with each team playing 18 games. Tomorrow, Namlha FC will go head-to-head against championship hopefuls Druk Lhayul FC at the Changlimithang Stadium. This is Ugyen Dorji for BBS News. Bhutan's under-15 and under-17 mixed badminton teams have secured bronze medals at the South Asian Regional Junior Badminton Championship 2023 held at Kathmandu in Nepal. The mixed team matches for the tournament ended yesterday. 46 participants from Bhutan, Bangladesh, Maldives, Nepal, and Sri Lanka are taking part in the 5-day championship. We received medals and trophies, and we are very proud and glad. And our individual match just started, and under-17, two of the categories, women's doubles and mixed doubles, reached the semi-finals, and then we are trying our best. We are gonna try our best to go to finals. A reminder of the headlines. Local manufacturers call for certification of imported bricks. Families leave village as irrigation channel construction remains incomplete in Dagana. And Bhutan's junior badminton teams win bronze in South Asian Regional Tournament. In weather forecast from the National Center for Hydrology and Meteorology, cloudy weather with light to moderate rain is expected over the country, with heavy rainfall likely over southern and eastern parts of the country during the next 3 days. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Bar Council of Bhutan announces that the common exam for the law graduates 2023 will be conducted on 5th till 7th of October 2023. All eligible candidates intending to sit for the examination are required to register with the Jabmi Tshogde Secretariat within 20th of September 2023. To obtain further information, the candidates are advised to check at www.barcouncilofbhutan.gov.bt. The Bhutan Development Bank Limited announces the shortlisted candidates for system administrator. The shortlisted candidates are advised to report to BDBL Training Hall, Thimphu, for the written test on 28th of August 2023, Monday at 9:30 a.m. For detailed information on name list, please visit www.bdb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Letsho Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The State Trading Corporation of Bhutan Limited regret to inform their valuable customers that those who have fueled diesel from FRO Ramtoto from 13th of August 2023 from 7 p.m. till 14th of August 2023, 3:30 p.m., and having problem to kindly visit their head office or call 17913731. They inform their valuable customers that the quality of fuel has been verified by the Department of Trade and relevant agencies and have been reinstated as per the mandated standard on 16th of August 2023. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02-322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Ngalu Sunchita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གིརིན་ཨེ་པཱལ། གིརིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་འདི་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་ཐོབ་འོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth, so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, foods of all kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Bar Council of Bhutan announces that the common exam for the law graduates 2023 will be conducted on 5th till 7th of October 2023. All eligible candidates intending to sit for the examination are required to register with the Jabmi Tshogde Secretariat within 20th of September 2023. To obtain further information, the candidates are advised to check at www.barcouncilofbhutan.gov.bt. The Bhutan Development Bank Limited announces the shortlisted candidates for system administrator. The shortlisted candidates are advised to report to BDBL Training Hall, Thimphu, for the written test on 28th of August 2023, Monday at 9:30 a.m. For detailed information on name list, please visit www.bdb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The State Trading Corporation of Bhutan Limited regret to inform their valuable customers that those who have fueled diesel from FRO Ramtoto from 13th of August 2023 from 7 p.m. till 14th of August 2023, 3:30 p.m. and having problem to kindly visit their head office or call 17913731. They inform their valuable customers that the quality of fuel has been verified by the Department of Trade and relevant agencies and have been reinstated as per the mandated standard on 16th of August 2023. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 32 2600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the BBS News with me, Kulawati Guragai. Our top stories tonight. Local manufacturers call for certification of imported bricks. Families leave village as irrigation channel construction remains incomplete in Dagana. And Bhutan's junior badminton teams win bronze in South Asian Regional Tournament. Bhutan's local brick manufacturers are urging the government to mandate the use of Bhutan Standards Bureau, BSB, certified bricks in all construction projects. This, they say, is to improve the domestic brick manufacturing industry and promote quality construction practices in the country. The preference for imported clay bricks over locally manufactured bricks has raised concerns over the subsistence of local brick manufacturers. Currently, out of the 109 brick manufacturers in the country, 11 are certified by the Bhutan Standards Bureau. Meanwhile, according to the Bureau, apart from the five autoclaved aerated concrete or ACC bricks that is currently imported, none of the red clay bricks brought in the country are BSB certified. And for brick manufacturers like Melissa Kezang, import of such non-BSB certified clay bricks have been affecting her business. She is adamant about the government making it mandatory for all bricks used for construction to be BSB certified. We're hoping that our government will be able to brand certify more of the local brick manufacturing units. This way, it'll give confidence to the public that there is a sufficient supply of good quality products across the country, which seems to be one of the concerns from contractors and engineers, supply and quality. Also, we are looking for the government to help out with only importing into our country brand certified building materials, so that if all the building materials are brand certified that are even imported, this will help ensure that all of our constructions are quality constructions. However, when BBS talked to some of the contractors, most of them said that they still prefer imported red clay bricks, citing their availability and durability. Moreover, some contractors say that some government constructions specify red clay bricks for construction. Some contractors even suggested promoting local production of red clay bricks to harness the country's abundant raw materials for manufacturing bricks. I have not faced any issues working with either the imported or the local bricks. But if I were to build a good quality structure or building, I would prefer the red clay bricks. Moreover, I think it would be great if people here could produce red clay bricks because we have the raw materials. Meanwhile, manufacturers like Melissa Kezang believes that the preference for red clay bricks over the locally produced cement bricks could be because of misperception. One of the prevailing beliefs that I've run across is that we've used red clay bricks for decades. Why change? While decades ago, red clay bricks, stones, and rammed earth were basically the only building materials available to build with. But now we're in the 21st century, and there are much better and new upgraded technologies and building materials to build with, and one of them is concrete bricks. During the recent monthly with the Prime Minister, local manufacturers and contractors voiced concerns regarding the capacity of local manufacturers to meet the growing domestic market. Game Dandu, another brick manufacturer who recently had to close one of his brick manufacturing factories, said that the number of manufacturers is more than capable of meeting the current demand for bricks. 2022 ནང་ལུ་ལགས། In 2022, Bhutan imported around 40 million bricks from India. I have seen that just 29 local manufacturers can produce around 29 million bricks in a year. And if all the brick manufacturers start producing bricks, we would be able to produce at least 100 million bricks in a year. བཟོ་རུང་ཏེ་ས་ཡ་100་དེ་ཅིག་འདི་བཟོ་ཚུགས་པས་ཟེར་ཞུ་ནི་ལགས། The Ministry of Commerce, Industry and Employment, along with relevant government stakeholders, held a meeting with the brick manufacturers and contractors to discuss on the matter today. The Department of Industry said that the suggestions put up during the meeting by the stakeholders would be looked into to come up with solutions. Karma Samten Wangda, BBS News. A Jangchup Choeten at Gongthongma in Pema Gatsel's Dongmen Gewog was vandalized last Wednesday. The village Tshogpa came to know about the incident on Saturday and alerted the Gewog office. The police, along with district and Gewog officials, visited the site and conducted investigations yesterday. Villagers say that the culprit might not be from the village, as they do not suspect any fellow villager to have committed the crime. The Choeten is located about a 10-minute walk from the Pema Gatsal Nganglam Highway. The case is currently being investigated. Conjunctivitis, commonly known as pink eye, has been fast spreading across the country. According to records maintained with the National Eye Centre in Thimphu, there have been nearly 9,000 cases in the country since July this year. However, health officials emphasized that people need not panic or worry about the infection, as it can be prevented easily. Doctors from the National Eye Centre said that the current outbreak of conjunctivitis is a tenfold increase compared to other months. From July till date, Sarpang recorded the highest number of conjunctivitis with more than 2,400 cases, followed by Samtse and Samdrup Jongkhar. Doctors say the infection, which was initially rampant in the southern region, has now spread to other districts. Symptoms of the infection include itchy eyes, redness, more tears, burning sensations, and discharge from the eyes. Initially, I felt like there are some dust particles in my eyes and it became itchy. After I rubbed my eyes, they turned red. Then I also experienced discharge from my eyes. Today, I visited the hospital and I came with a sunglass to refrain from spreading it to others. If all of us can follow the doctor's advice and wash our hands, I think we can easily prevent it. It is also important that we visit hospitals and eye centers. The infection causes pain in the eyes. We also suffer from fever. We believe that it is better to avoid wind and wash our eyes with warm water when you have an infection. We should not panic. Pink eye has become very rampant here. Children got infected from their school and spread it in the community. Likewise, our nearby Indian town of Jaigaon has also a lot of conjunctivitis cases. I am worried about the condition. I am a driver and I have to travel to different places and there are possibilities of getting infected. Doctors said the infection must have been transmitted from the neighboring border towns. According to doctors, conjunctivitis is preventable and most people can recover within 2 weeks. However, people with excessive discharge, blurriness of vision, and pain should visit the nearest hospital. The most important thing is hand washing with soap and water or using a sanitizer for at least 20 seconds. The other thing in the family you must do once somebody has conjunctivitis is separate towels and change your pillowcases often. And the linen that you use after the infected person has used it, it must be washed with warm water and soap. The doctor recommended practicing social distancing, using personal makeup materials and contact lenses, and covering nose and mouth while sneezing and coughing to prevent the spread. With additional report from bureaus, Namgay Dem, BBS News. The first shop in Samtse's Tendu town opened in 1990. It now has about 50 businesses. However, even after 30 years, the town's progress has been slow. Today, Tendu town is facing problems with waste and drainage. People are saying that garbage trucks do not come often and the drainage system is not good enough, forming puddles and causing flooding in some parts. The garbage truck comes to the town only once a week, and there are times when even that does not happen. Anyone visiting the town can notice a growing pile of waste near shops and homes. In addition, stray dogs often rip open the garbage bags, scattering trash throughout the town, which has made the situation quite serious. Frustrated by this, a few residents have started burning waste in open spaces. हप्तामा एकखेप आउँछ गाडी। Because the garbage truck rarely shows up more than once a week, our waste accumulates outside our shops. Dogs end up tearing it apart and spreading it around. This situation leads to a frequent arguments and conflicts with our neighbors about how to handle waste in our vicinity. सबै मैलाले गर्दा हुन्छ। At the same time, the absence of a suitable drainage system in Tendu town has resulted in rainwater forming puddles. Residents, especially those residing below the main road, are badly affected by the poor drainage system. ड्रेनको पनि हामीलाई प्रब्लम छ हौ sir. Since my shop is situated right below the road, during heavy rainfall, all the rainwater, along with additional waste, flows into our home, causing a lot of hardship. Having proper drains alongside the road could have made a significant difference in our situation. उँधो उँधो चाहिँ अलिकति सुबिस्ता हुन्थ्यो होला। The Tendu Town Tshogpa said there is an urgent requirement of a dependable waste collection vehicle and a functional drainage system, particularly extending towards the Gewog office. At times, the waste collection vehicle fails to arrive. Given our sizable population, which includes an army camp, a central school, and a small town, it would greatly improve the situation if the waste collection occurred twice a week. On the other hand, the Tendu Gewog office said there are plans to construct a drainage system and footpath as part of the 13th five-year plan. Regarding waste collection, the Gewog office has clarified that the town does not qualify for such services as it is not designated as a satellite town. Furthermore, the current waste pickup service is arranged based on request made by the Gewog office. The Gewog administration said there are plans to upgrade Tendu into a satellite town, which would subsequently lead to improved services. For Pasang Dorji in Samtse, this is Sherab Dorji, BBS News. In Pemagatshel, 19 women from Shumar Gewog learned how to turn plastic waste into colorful baskets. Though the training helped these women learn new skills and empowered them to strive for financial independence, they say the training duration of 2 weeks was short. Participants say such training not only serves as an alternative source of income, but also teaches the community about recycling. Meanwhile, the Pemagatshel District Administration say more of such training will be explored for women in the district. These busy women from Shumar Gewog are weaving baskets from discarded plastics. In the 2-week-long training, they learned to weave two types of baskets. However, these women are not done yet and want to learn more patterns of basket weaving if given the opportunity. There are many interesting designs, but due to the shortage of time, we could not learn all of them. It is difficult to get plastic bags. We brought it from Nganglam for use during the training. As time is limited, we could not collect plastic waste. With the women insisting on longer and similar training, the Pemagatshel Dzongda said the district administration is exploring more training options. If you all still want more training such as weaving foot mats, carpets and all, we will provide full support. We can invite the trainer again. Participants say the impact of this training goes beyond just providing an alternative source of income for women. They said it educates their community about the importance of recycling and other sustainable practices. If we can weave baskets from trash, it will also help reduce waste. As farmers, we are happy to have gained such skills. We can even contribute to keeping our environment clean, and there is also an opportunity to earn from it. Now, after this training, we will collect plastic waste, weave baskets, and sell it. Some villagers are saying it looks good and are asking us to weave one. So I'm thinking about it. These women will weave three baskets in a week and supply them to the cottage and small industries sales counter at Tselingor in Zobel Gewog. The training was funded by Helvetas Bhutan under its decentralization and local governance project. For Thinley Dorji in Pema Gatshel, Kinzang Lhaden, BBS News. An incomplete irrigation water project at Kanakha village in Dagana's Kana Gewog has left the farmers unable to transplant paddy on more than 100 acres of land for two consecutive years. As a result, a few villagers have even left the village. Despite assurances to arrange temporary irrigation water for this year's paddy cultivation, the district and Gewog administrations and the contractor failed to deliver. The construction of the irrigation channel, which is around 4.5 kilometers long, began in October 2021. It was supposed to be completed by October last year. The project is funded through the Water Flagship Program, costing over 18 million ngultrum. Through this project, the old irrigation water source will be combined with the new source. Because of this, the old water source is inaccessible for now. With the construction of the channel incomplete, farmers have left more than 120 acres of paddy fields fallow due to the absence of irrigation water. Despite growing paddy saplings in hope of cultivation, villagers now have to feed them to their cattle. The Gewog and district administrations and the contractor have agreed to help us if we cannot grow paddy this year, but nothing has been done so far. They have planned to distribute seeds, but in every village, whether we can cultivate paddy or not, we get the seeds. It is not a problem for those families who can afford to buy rice, but it is a problem for low-income families like us who cannot afford it. BBS learned that four families left the village in the last few months looking for other sources of income. Villagers said another family is also planning to leave the village soon. It has been 2 years now since I started working as a wage worker. I buy rice from shops, but I am worried because I am not able to get work at construction sites easily now. For those families with men, they manage their living by working at construction sites. But those families without men are having a difficult time raising their children. Some families have left the village. To this, the district engineer said the contractor failed to complete the project despite giving contract extensions. The district engineer added that the district tender committee has issued a show cause notice to the contractor, which is a reminder to terminate the contract. The district engineer said that the contractor should complete the work within 15 days after the notice was issued, or else the contract will be terminated. The 15-day period ends on Thursday. The district engineer said they tried to connect a temporary irrigation water to the village, but it failed due to some inconveniences. However, he said they will distribute paddy seeds to farmers next season. Meanwhile, the contractor said the work could not be completed on time due to the COVID-19 pandemic. The contractor said he faced difficulty in procuring construction materials and officials from ARDC Bajo in Wangdue Phodrang, who are providing technical expertise, did not visit on time. He also said he was asked to redo some portion of the work after the district administration said that the works were not in accordance with the drawing. The contractor also said his firm was discouraged to carry out the work after the district tender committee issued the show cause notice. The contractor added that the district tender committee did not give time extension for the additional work executed, which was not in the initial plan. However, the district administration said that they have given enough time extensions for the project. While it may take some time to complete the project, the farmers want the remaining works to complete before the start of next paddy transplantation season. The village currently has over 30 households who depend on paddy for their livelihood. For Pema Tshewang in Dagana, Kinzang Lhaden, BBS News. The Bhutan Tendrel Party, BTP, has declared another candidate for the upcoming National Assembly elections. 57-year-old Sangay Thinley was announced as the party's candidate for Pema Gatshel's Khar Yurung constituency today. He has a master's degree in human resource management from Queensland University of Technology in Australia. Before joining the party, he served as the Chief Human Resource Officer for the Ministry of Health. BTP has declared 45 candidates so far. In sports, Transport United are leading the chasing pack as game week 4 of the ongoing BOB Bhutan Premier League ended today. Paro FC sits second on goal difference as they defeated RTC FC on their home turf earlier today. Paro FC opened a 3-goal lead at halftime against RTC FC. Despite a resolute performance in the second half, scoring two goals, RTC FC could not mount a comeback. The match ended 2-3 in favor of Paro FC, who are in touching distance of the league leaders. The two undefeated teams, Transport United and Paro FC, sit first and second, while Thimphu City FC occupies the third spot. Meanwhile, Ugyen Academy FC, Thimphu Raven FC, and Namla FC are yet to win so far this season. Prospects are looking bleak for Namla FC, who sits bottom, having conceded 22 goals in four matches so far. The league season will see a total of 90 matches, with each team playing 18 games. Tomorrow, Namla FC will go head-to-head against championship hopefuls Druk Lhayul FC at the Changlimithang Stadium. This is Ugyen Dorji for BBS News. Bhutan's under-15 and under-17 mixed badminton teams have secured bronze medals at the South Asian Regional Junior Badminton Championship 2023 held at Kathmandu in Nepal. The mixed team matches for the tournament ended yesterday. 46 participants from Bhutan, Bangladesh, Maldives, Nepal, and Sri Lanka are taking part in the 5-day championship. We received medals and trophies, and we are very proud and glad. And our individual match just started, and under-17, two of the categories, women's doubles and mixed doubles, reached the semi-finals, and then we are trying our best. We are gonna try our best to go to finals. A reminder of the headlines. Local manufacturers call for certification of imported bricks. Families leave village as irrigation channel construction remains incomplete in Dagana. And Bhutan's junior badminton teams win bronze in South Asian Regional Tournament. In weather forecast from the National Center for Hydrology and Meteorology, cloudy weather with light to moderate rain is expected over the country, with heavy rainfall likely over southern and eastern parts of the country during the next 3 days. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Bar Council of Bhutan announces that the common exam for the law graduates 2023 will be conducted on 5th till 7th of October 2023. All eligible candidates intending to sit for the examination are required to register with the Jabmi Tshogde Secretariat within 20th of September 2023. To obtain further information, the candidates are advised to check at www.barcouncilofbhutan.gov.bt. The Bhutan Development Bank Limited announces the shortlisted candidates for system administrator. The shortlisted candidates are advised to report to BDBL Training Hall, Thimphu, for the written test on 28th of August 2023, Monday at 9:30 a.m. For detailed information on name list, please visit www.bdb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The State Trading Corporation of Bhutan Limited regret to inform their valuable customers that those who have fueled diesel from FRO Ramtoto from 13th of August 2023 from 7 p.m. till 14th of August 2023, 3:30 p.m., and having problem to kindly visit their head office or call 17913731. They inform their valuable customers that the quality of fuel has been verified by the Department of Trade and relevant agencies and have been reinstated as per the mandated standard on 16th of August 2023. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Go to Bulk Heinz for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy, smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་འདི་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Bar Council of Bhutan announces that the common exam for the law graduates 2023 will be conducted on 5th till 7th of October 2023. All eligible candidates intending to sit for the examination are required to register with the Jabmi Tshogde Secretariat within 20th of September 2023. To obtain further information, the candidates are advised to check at www.barcouncilofbhutan.gov.bt. The Bhutan Development Bank Limited announces the shortlisted candidates for system administrator. The shortlisted candidates are advised to report to BDBL Training Hall, Thimphu, for the written test on 28th of August 2023, Monday at 9:30 a.m. For detailed information on name list, please visit www.bdb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. and the religious event will be presided over by His Eminence Lithok Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshok. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The State Trading Corporation of Bhutan Limited regret to inform their valuable customers that those who have fueled diesel from FRO Ramtoto from 13th of August 2023 from 7 p.m. till 14th of August 2023, 3:30 p.m., and having problem to kindly visit their head office or call 17913731. They inform their valuable customers that the quality of fuel has been verified by the Department of Trade and relevant agencies and have been reinstated as per the mandated standard on 16th of August 2023. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something.